པའི་རྒྱལ་ཁ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རེས་གཟའ་ལྷགཔ་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་དང་པ་ར་ལས་རིམ་འདི་ཚུ་གི་གྲལ་ཁ་ལས་ཆུ་ཚོད་དྲུག་གི་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་ཞུ་གེ། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་འཛམ་གླིང་ཞིབ་འཚོལ་དང་གོང་འཕེལ་གྱི་དུས་སྟོན་འདི་ཐིམ་ཕུག་ལུ་སྦེ་འགོ་འདྲེན་འཐབ་པའི་བསྒང་ར་འདུག། ཏེ་ཉིནམ་བཞི་གི་དུས་སྟོན་འདི་ནང་ལུ་གྲལ་ཁར་གཏོགས་མི་འདི་ཚུ་གིས་འཛམ་གླིང་ནང་ལུ་གོང་འཕེལ་དང་འབྲེལ་བའི་གི་ལས་དོན་འདི་ཚུ་ནང་ལུ་སྟབས་མ་བདེཝ་ཐོན་ཡོད་མི་འདི་ཚུ་སེལ་ནི་གི་དོན་ལས་གནས་སྐབས་དང་ཡུན་བརྟན་དེ་ལས་ཐབས་ལམ་དང་ཉམས་མྱོང་འདི་ཚུ་བརྗེ་སོར་འབད་ནི་ཨིན་མས། ཏེ་དུས་སྟོན་འདི་ནང་ལུ་རྒྱལ་ཁབ་53ནང་ལས་གསར་གཏོད་དང་ཞིབ་འཚོལ་འབད་མི་60དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་དུས་སྟོན་ལས་རིམ་འདི་ནང་ལུ་སྒེར་སྡེ་མཉམ་འབྲེལ་འདི་ཚུ་གི་ཐད་ཁར་ལུ་གྲུབ་པའི་གི་གསར་གཏོད་ཀྱི་ལམ་ལུགས་འདི་ཚུ་བརྩིས་ཏེ་སྦེ་གནད་དོན་ཁག་འདི་ཚུ་གུ་ལུ་གྲོས་བསྡུར་འབད་ནི་གི་ལས་རིམ་འདུག། We have teams here from 53 countries. These are people who have been leading དུས་སྟོན་ནང་གྲལ་ཁར་གཏོགས་མི་ཚུ་དཔལ་འབྱོར་དང་འཕྲུལ་རིག་གཞི་བསྒྱུར་དེ་ལས་ཕོ་མོའི་དབྱེ་བ་ཚུ་བརྩོན་ཤུགས་བསྐྱེད་མི་ཚུ་ཨིན། དེ་གིས་སྦེ་ཡུན་བརྟན་གོང་འཕེལ་གྱི་དམིགས་ཡུལ་སྒྲུབ་ནི་ནང་ང་བཅས་ཀྱི་ཧོངས་ལས་འབད་དགོཔ་ཡོད་མི་ཚུ་གྲོས་བསྡུར་འབད་ནི་གི་དོན་ལས་ད་རེས་འབྲུག་ལུ་འཛོམས་ཏེ་ཡོད། Experimentation in sustainable development. འབྲུག་རྒྱལ་ཉེན་སྲུང་ལས་འཛིན་གྱིས་ནདཔ་འདི་ཚུ་རྒྱ་གར་ལུ་སྨན་བཅོས་འབད་བར་བྱོན་ནི་གི་དོན་ལུ་ཁ་ཙ་གསོ་བའི་གི་ཉེན་བཅོལ་གྱི་ལས་རིམ་གསརཔ་ཅིག་སྒོ་འབྱེད་འབད་ནུག། ཏེ་ཉེན་བཅོལ་གྱི་ལས་རིམ་འདི་ནང་ལུ་རྒྱལ་ཁབ་ནང་ལུ་ཕྱི་ཁར་སྨན་བཅོས་འབད་བར་བཏང་མི་གི་འགྲོ་ས་འདི་མར་ཕབ་འབད་ནི་ནང་ལུ་དམིགས་གཏད་བསྐྱེདཔ་ཨིན་མས། ཏེ་ཉེན་བཅོལ་གྱི་ལས་རིམ་འདི་ནང་ལུ་རྒྱ་གར་གྱི་མངའ་སྡེ་28ནང་ལུ་གཤག་བཅོས་ཁང་150དེ་ཅིག་གི་ཞབས་ཏོག་འདི་ཚུ་ཐོབ་ཚུགས་ནི་ཨིན་མས། ཉེན་བཅོལ་གྱི་ལས་རིམ་འདི་ཡང་འབྲུག་མི་དང་ཕྱི་རྒྱལ་གྱི་མི་འབྲུག་ལུ་སྡོད་དེ་ཉུང་ཤོས་ར་ཟླཝ་དྲུག་འགྱོ་མི་སྐྱེས་ལོ་18ལས་70གི་བར་ན་འབད་མི་ཚུ་གི་དོན་ལུ་བཟོ་ཡོདཔ་ཨིན་མས། ད་རུང་ཉེན་བཅོལ་འདི་བཟའ་ཚང་གི་དོན་ལུ་ཡང་ཡོདཔ་ད་འདི་ཡང་ཉེན་བཅོལ་འདི་ནང་མི་སྦོམ་གཉིས་དང་ཨ་ལུ་གསུམ་གྱི་གསོ་བའི་སྨན་བཅོས་ཀྱི་འགྲོ་སོང་ཚུ་ཐོབ་ཚུགས་ནི་ཨིན་མས། ཏེ་འབྲུག་རྒྱལ་ཉེན་སྲུང་ལས་འཛིན་དང་འཁྲིལ་བ་ཅིན་ཉེན་བཅོལ་ནང་ཚུད་མི་སྨན་བཅོས་ཚུ་ཏི་རུ་དང་འབྲེལ་བའི་དཀའ་ངལ་ག་ནི་ཡང་མེད་པར་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཉེན་བཅོལ་གྱི་འཐུས་ཡང་ཉེན་བཅོལ་འབད་མི་གི་ལོ་ཚད་དང་བསྟུན་དངུལ་ཀྲམ་འབུམ་གསུམ་ལས་ས་ཡ་གཅིག་གི་བར་ན་འབད་ཚུགས་ནི་ཨིན་མས། པི་རི་མི་ཡམ་འདི་ལགས། པི་རི་མི་ཡམ་འདི་གི་ཐད་ཁར་ཡོདཔ་ད་ལགས། ད་ཧེ་མ་ང་བཅས་ཀྱི་གསོ་བའི་ཉེན་བཅོལ་ལྔ་དེམ་ཅིག་ཡོད་པས་ལགས། འདི་པི་རི་མི་ཡམ་གྱི་ཐད་ཁར་འབད་རུང་སྦོམ་སུ་ཅིག་སྦེ་ཡོད་པས་ལགས། ཏེ་ད་ལྟོ་གི་ཐད་ཁར་ཡོདཔ་ད་དེ་བ་ཉུང་སུ་ཅིག་སྦེ་ཡོད་པས་ཟེར་ཞུ་ནི་ཨིན་ལགས། དེ་ཡང་ཏེ་ང་བཅས་ཟླ་རིམ་བཞིན་དུ་སྦེ་གནང་བཏུབ་ཟེར་ཞུ་ནི་ཨིན་ལགས། ཏེ་རང་གིས་འབད་ཚུགསཔ་མ་ཚུགསཔ་བལྟ་སྦེ་ལགས། ད་རུང་ཉེན་བཅོལ་ཆ་ཚང་འདི་ཡང་སྨན་ཁང་གི་ཁག་མེད་ཀྱི་འཐུས་དང་ཉིན་ལྟར་གྱི་འགྲོ་སོང་དེ་ལས་སྨན་བཅོས་ཀྱི་རིན་ཚུ་ཡང་ཚུད་དེ་ཡོདཔ་ཨིན་མས། དེ་བཟུམ་སྦེ་ཉེན་བཅོལ་འདི་ནང་ནདཔ་འབག་མི་གི་སྣུམ་འཁོར་གྱི་གླ་ཆ་དང་ཁྱིམ་ནང་ལུ་ནདཔ་གི་འགྲོ་སོང་བཏང་མི་ཚུ་ཡང་ཚུད་དེ་ཡོད་ཟེར་ཨིན་མས། ལོ་གསུམ་གྱི་རིང་ལུ་ལགས་ང་བཅས་གཞུང་གིས་ད་འབུམ་500དེམ་ཅིག་ ཟླ་རིམ་བཞིན་དུ་གནངམ་མས་ཟེར་ཞུ་ནི་སྦེ་ཨིན་ལགས། ད་རེ་ཕར་ལ་ཀེ་སེསི་ནང་ལགས། ཏེ་ད་ལྟོ་ཨིན་ཤུ་རེནསི་འདི་ང་བཅས་ཀྱིས་ཨིན་ཤུ་རེནསི་འདི་ད་མི་སེར་འདི་ཚུ་གིས་ཉོ་ཆི་བ་ཅིན་ལགས། ཏེ་གཞུང་ལུ་སྐུ་གྱོང་ཡང་ཉུང་སུ་ཅིག་སྦེ་ཕོག་ནི་མས་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མིའི་ནང་ད་རེས་སྨན་བཅོས་ཀྱི་ཞབས་ཏོག་ཚུ་རྒྱ་གར་གྱི་སྨན་ཁང་500་ནང་ལས་ཐོབ་ཚུགསཔ་སྦེ་བཟོ་ནི་དང་མཇུག་ལས་མཇུག་སུ་ཞབས་ཏོག་འདི་བལ་པོ་དང་ཐའི་ལེནཌ་ལས་ཐོབ་ཚུགསཔ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ཉེན་བཅོལ་འདི་གི་ཞབས་ཏོག་ཡོངས་འབྲེལ་དང་ཡང་ཅིན་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡིག་ཚང་ཚུ་ནང་ལས་ཐོབ་ཚུགས་ནི་ཨིནམ་མ་ཚད་ད་རུང་ཉེན་བཅོལ་འབད་མི་ཚུ་ལུ་ལོ་གཉིས་ཀྱི་བར་ན་གསོ་བའི་བརྟག་དཔྱད་ཚར་རེ་རིན་སྤྲོད་མ་དགོ་པར་འབད་ཚུགས་པའི་ཁེ་ཕན་འདུག། ལས་འཛིན་དང་འཁྲིལ་བ་ཅིན་གཞུང་གིས་སྤྱི་ལོ་2022་ལས་ན་ཧིང་ཚུན་ཚོད་ནདཔ་སྨན་བཅོས་འབད་བར་ཕྱི་ཁར་བཏང་མི་ཚུ་གི་དོན་ལས་དངུལ་ཀྲམ་ས་ཡ་500་ལྷགཔ་ཅིག་འགྲོ་སོང་བཏང་དགོཔ་ཐོན་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གཟའ་ཟླཝ་གི་དྲོ་པ་ཁམས་ཅིག་ཁར་ལུ་ཐིམ་ཕུག་ཀ་བ་བྱང་ས་ལུ་སྣུམ་འཁོར་དཀར་ཅིག་གློག་མེ་གི་ཀཝ་གུ་དོང་པའི་གི་ཤུལ་ལུ་སྐྱེས་ལོ་21་ལང་མི་ཕོ་རྒས་ཅིག་གྱོངས་སོཔ་ཨིན་མས། ཏེ་ད་རེས་སྣུམ་འཁོར་ཐུག་རྐྱེན་འདི་ནང་ལུ་སྐྱེས་ལོ་22་ལང་མི་ཚེ་འདས་འདི་གི་ཨམ་སྲུ་དེ་འཚུབ་དྲགས་སྦེ་ཡོདཔ་ལས་ཏེ་ད་ས་དྲོ་པ་སྨན་བཅོས་འབད་བར་རྒྱ་གར་ལྡི་ལི་ལུ་བཏང་ནུག། ཏེ་ཁྲིམས་སྲུང་འགག་པ་དང་འཁྲིལ་བ་ཅིན་སྣུམ་འཁོར་ཐུག་རྐྱེན་བྱུང་ས་གི་ས་གོ་ནང་ཕོ་རྒས་འདི་ཏེ་སྣུམ་འཁོར་ནང་དྲན་པ་ར་མེད་པར་ཡོདཔ་ལས་ཆང་གི་བརྟག་དཔྱད་འདི་ཚུ་འབད་མ་ཚུགས་ཟེར་ཨིན་མས། ཏེ་དེ་གིས་སྦེ་སྣུམ་འཁོར་འདི་ད་ལྟོ་ག་ཅི་ལས་བརྟེན་ཐུག་རྐྱེན་བྱུང་ཡོདཔ་ཨིན་ན་གི་ཐད་ཁར་ལུ་ཧ་གོ་མ་ཚུགསཔ་ཨིན་མས། རྫོང་ཁག་ལ་ལུ་ཅིག་ནང་ལུ་ཧ་ཟེ་གི་ལཱ་འབད་མི་འདི་ཚུ་ལུ་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་གནམ་དགུན་གྱི་དུས་ཚོད་ཁར་བསིལ་དྲོད་དང་ལྡན་པའི་བཞག་ནི་ནང་ལུ་སྟབས་མ་བདེཝ་ཐོན་དོ་ཡོདཔ་ལས་ཐོན་ཤུགས་ལུ་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན་མས། ཨིན་རུང་ཏེ་གངས་རིའི་ཧ་ཟེ་ལས་འགུལ་གྱིས་དཀའ་ངལ་འདི་ཚུ་སེལ་ནི་གི་དོན་ལས་གནམ་གཤིས་དང་མཐུན་པའི་གི་ཧ་ཟེ་ཤིང་འཐུ་ནི་གི་མ་བཏབ་ཀྱི་ལས་འགུལ་ཅིག་འགོ་འདྲེན་འཐབ་པའི་སྒང་ར་ཡོདཔ་ཨིན་མས། མོང་སྒར་ཡག་པོ་སྒང་ལུ་ཆོས་ཉིད་དབང་མོ་གིས་ཧ་ཟེ་ཤིང་ཚུ་གངས་རིའི་ཧ་ཟེ་ལས་འགུལ་གྱི་ལྕངམ་ཚུ་འགོ་དང་པ་བཀྲམ་པའི་སྒང་ལས་ར་བཙུགས་ཡོདཔ་ཨིན་མས། ཏེ་སྐྱེས་ལོ་54་ལང་མི་ཆོས་ཉིད་ཀྱིས་ཧ་ཟེ་གི་ལཱ་ཚུ་ཧེ་མ་བཟའ་སྤྱོད་མ་འབད་བར་བཞག་མི་མོ་གི་ཚའོ་གི་ས་གཞི་ཨེ་ཀར་3་མ་ལངམ་ཅིག་ནང་འབད་དོ་ཡོདཔ་ཨིན་མས། ད་རེས་ཧ་ཟེ་གི་ལཱ་འདི་མོ་རའི་འོང་འབབ་ཀྱི་གཞི་གཙོ་བོ་ཅིག་ཨིནམ་ད་མོ་གིས་སླབ་མི་ནང་ལས་འགུལ་འདི་གིས་མོ་ལུ་ཕན་སྦོམ་སྦེ་ར་ཐོགས་ཡི་ཟེར་ཨིན་མས། လီရုပ်တေနင်နေဘူးလေရှုပ်ခဲပူအရှိအနီဖိနီနေ။ ལས་སྡེ་འདི་གིས་ང་བཅས་ལུ་ལྕངམ་ཚུ་བཀྲམ་མི་དང་བསྟུན་ལཱ་ཚུ་བརྩོན་ཤུགས་བསྐྱེད་དེ་འབད་ཡི། འདི་གིས་སྦེ་ད་རེས་ཧ་ཟེ་གི་ཐོན་ཤུགས་ཡང་ཡར་སེང་འབད་ཚུགས་ཏེ་ཡོདཔ་མ་ཚད་འོང་འབབ་ཡང་བཟོ་ཚུགས་པས། ག་དེམ་ཅིག་སྦེ་ལས་སྡེ་འདི་གིས་ལྕངམ་ཚུ་མ་བཀྲམ་པ་ཅིན་ས་གཞི་ཚུ་སྟོངམ་སྦེ་ར་ལུས་ལུསཔ་འོང་། ལས་ལྗང་བུ་ཤིང་ཨུན་ད་བུ་ས་སྟོང་པ་ཐ་བ་གའི་ཆེ་ལ་ཀ་མི་ནམ་ས་མི་རང་ཤོ་ནང་ཕེ་བ་ཨ་ནི་ཞུ་ལི་གི་ལ་ལ། ད་རུང་མོ་གིས་སླབ་མི་ནང་ཧེ་མ་ཧ་ཟེ་རྡོག་མ་ཀེ་ཇི་རེ་ལུ་དངུལ་ཀྲམ་33་དེ་ཅིག་མི་ཐོབ་དོ་ཡོད་རུང་ད་རེས་དངུལ་ཀྲམ་100་དེ་རེ་ཐོབ་པས་ཟེར་ཨིན་མས། ཏེ་གངས་རིའི་ཧ་ཟེ་ལས་འགུལ་གྱི་འགོ་འཛིན་པ་དང་འཁྲིལཝ་ད་ཆོས་ཉིད་ཀྱི་ཧ་ཟེ་ལས་འགུལ་འདི་ད་རེས་ལེགས་ཤོམ་སྦེ་འགྱོ་མི་འདི་ཡང་ཧ་ཟེ་ཤིང་ཕོ་དང་མོ་གཉིས་ཆ་ར་འདྲན་འདྲ་སྦེ་བཙུགས་ཏེ་ཡོད་མི་འདི་ལས་བརྟེན་ཏེ་ཨིན་ཟེར་ཨིན་མས། ཏེ་ནཱ་གི་ཨོར་ཅརཌ་ནང་ལས་ཕར་འབད་བ་ཅིན་ང་བཅས་ཧེ་མ་ལས་བཙུགས་བཙུགསཔ་གི་ཤིང་ཨིན་ཟེར་ཞུ་ནི་ལགས། ཏེ་ད་མོ་གི་ཧེ་མ་གི་ཤིང་ཨིན་རུང་ཨིན་དེ་སྦེ་ཟེར་ཅི་རུང་ཏེ་རྡོག་མ་གནམ་མེད་ས་མེད་རྒྱ་ཆེ་བ་སྦེ་བཏགས་ཏེ་ཡོད་པས་ཟེར་ལགས། ད་དེ་སྦེ་བཏགས་དགོ་མི་འདི་ངོ་མ་ར་ད་ཧེ་མ་གི་ཤིང་དང་ཕོ་དང་མོ་ཟེར་ཡོད་མི་ནང་ལས་མོ་གི་ཤིང་ནང་འདི་ད་རིགས་མངམ་ར་ཚང་སྟེ་ཡོད་ནི་འདི་གིས་ཏེ་རྡོག་མ་ལེགས་ཤོམ་སྦེ་བཏགས་ཏེ་ཡོད་ཟེར། ད་གཞན་གྱི་ཤིང་ནང་ལས་ཕར་ལ་ལུ་ཅིག་གི་ས་གོ་ནང་ལས་ཕར་རྡོག་མ་མ་བཏགས་མི་འདི་ད་ང་བཅས་ཀྱི་ཕོ་དང་མོ་ཟེར་ག་ར་རིགས་མ་ཚང་ནི་འདི་གིས་མ་བཏགས་པ་ཨིན་ནི་འདི་གིས། ཏེ་ལས་སྡེ་འདི་གིས་ཤིང་འཐུ་ནི་གི་ལས་འགུལ་འདི་ཡང་སྤྱི་ལོ་2022་ལུ་རྫོང་ཁག་བདུན་ནང་འགོ་བཙུགས་ཡོདཔ་ད་ལས་འགུལ་འདི་དུས་ཅི་རྫོང་ཁག་18་ནང་ལུ་ཡང་འགོ་བཙུགས་ཏེ་འདུག། འདི་གི་དོན་ལུ་ལས་སྡེ་འདི་གིས་རྫོང་ཁག་18་ཀྱི་ས་གོ་ལྟ་རྟོག་འབད་མི་ཚུ་ལུ་སྦྱོང་བརྡར་ཡང་འབད་ནུག། ད་རུང་མོང་སྒར་ལུ་ཧ་ཟེ་གི་ལཱ་འབད་མི་ཅིག་གིས་བཤད་མི་ནང་ཤིང་འཐུ་ནི་གི་ལས་རིམ་འདི་འགོ་འདྲེན་འཐབ་ཚར་བའི་ཤུལ་མ་ཧ་ཟེ་རྡོག་མ་གི་སྤུས་ཚད་ཚུ་ཡར་དྲག་སོང་སྟེ་ཡོདཔ་མ་ཚད་ཧེ་མ་རྡོག་མ་བཏགས་མ་བཏུབ་པའི་ཤིང་ཚུ་གུ་ལུ་ཡང་རྡོག་མ་ཚུ་བཏགས་ནི་འགོ་བཙུགས་ཡི་ཟེར་ཨིན་མས། སུ་ངུ་བག་གི་ཨའི་ག་པེ་ཏིན་ག་གོ། ཤིང་འཐུ་ནི་གི་ལས་འགུལ་འདི་ལེགས་ཤོམ་སྦེ་འགྱོ་མི་དང་བསྟུན་གཞན་མི་ཚུ་གིས་ང་བཅས་ལུ་དཔེ་བལྟཝ་མས། ད་རེས་ཤིང་ཚུ་མེ་ཏོག་ལེགས་ཤོམ་སྦེ་ཤར་མི་དང་བསྟུན་རྡོག་མ་ཚུ་ཡང་ལེགས་ཤོམ་སྦེ་ར་བཏགསཔ་མས། ཏེ་རྡོག་མ་ཚུ་ཡང་ཤིང་འཐུ་སྟེ་ལོ་གཅིག་གི་རྒྱབ་ལས་ར་བཏགས་ནི་འགོ་བཙུགས་ཅི། ཁོང་གིས་རང་བི་ལི་འགོ་བཙུགས་པ། དེ་བཟུམ་སྦེ་མོང་སྒར་ན་རང་རྒེད་འོག་ཁ་ལོང་སྤྱི་འོག་ནང་ཡོད་པའི་སོ་ནམ་པའི་མཉམ་ལས་ཚོགས་པ་གིས་ཡང་ཧ་ཟེ་གི་ལཱ་ཚུ་ས་གཞི་ཨེ་ཀར་20་ནང་འབད་དེ་ཡོད་མི་དང་བསྟུན་ད་རེས་འོང་འབབ་ཚུ་བཟོ་ཚུགས་དོ་ཡོདཔ་ཨིན་མས། ཨིན་རུང་ད་རེས་ཚོགས་པ་འདི་གིས་ཤིང་འཐུ་ནི་གི་ལས་རིམ་འདི་ནང་བཅའ་མར་མ་གཏོགས་པར་འདུག། དེ་ཡང་འཐུས་མི་ཚུ་གིས་སླབ་མི་ནང་ལས་འགུལ་འདི་འགོ་འདྲེན་མ་འཐབ་པའི་ཧེ་མ་གཞན་མི་ས་གོ་ཚུ་ནང་གྲུབ་འབྲས་ཚུ་ག་དེ་སྦེ་ར་ཐོན་དོ་ཡོདཔ་ཨིན་ན་བལྟ་ནི་སྦེ་ཡོད་ཟེར་ཨིན་མས། ལས་འགུལ་འདི་གིས་མི་སྡེ་ལུ་ཕན་ཐོགས་པའི་རེ་བ་ཡོད། ཏེ་ཤིང་ཚུ་ལེགས་ཤོམ་སྦེ་ར་ཕོཝ་རྒྱག་སྟེ་རྡོག་མ་གི་སྤུས་ཚད་ཡང་ཡར་དྲག་འགྱོ་དོ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། འདི་དང་གཅིག་ཁར་གངས་རི་ཧ་ཛའི་ལས་འགུལ་དང་འཁྲིལཝ་ད་ཤིང་ཚུ་འཐུ་ཚར་བའི་ཤུལ་མ་བདག་འཛིན་ལེགས་ཤོམ་སྦེ་འབད་དགོཔ་འདི་ཁག་ཆེ་ཟེར་ཨིན་མས། ཏེ་ལོ་གཉིས་འགྱོ་ཡི་ལགས། ཨ་ནི་མཐུན་འགྱུར་གྱི་ལས་རིམ་འདི་འགོ་འདྲེན་འཐབ་སྟེ་གིས་སྦེ། ཨ་ནི་འབདཝ་ད་གནམ་ལོ་2022ཀྱི་ནང་ལུ་མཐུན་འགྱུར་འབད་མི་འདི་ཚུ་གིས་ད་ལྟོ་ཏེ་རུང་རྡོག་མ་ཡང་ལེགས་ཤོམ་སྦེ་བཏགས་ཏེ་གིས་སྦེ་ཏེ་དེ་སྦེ་ལྷོད་དེ་འདུག། ཨ་ནི་འབདཝ་ད་ལུ་ད་ད་ལས་ཕར་ཏེ་ང་བཅས་ར་མཐུན་འགྱུར་འབད་དེ་ཡོད་མི་གི་ཤིང་འདི་ཚུ་ནང་ལས་ཕར་ཏེ་མཐུན་འགྱུར་འབད་ད་མི་འདི་ལེགས་ཤོམ་སྦེ་བདག་འཛིན་འཐབ་དགོཔ་ཁག་ཆེ། རྡོག་མ་བཏགས་མ་བཏུབ་པའི་གི་ཐབས་ལམ་འདི་འབད་ས་ང་བཅས་ལས་སྡེ་གིས་སྟོནམ་མས། བལྟ་བཅུག་ནི་གི་འགན་ཁུར་འདི་ང་བཅས་ར་མི་སེར་ལུ་ར་ཕོགཔ་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་བདག་འཛིན་འབད་དགོཔ་འདི་ཁག་ཆེ། ད་རེས་ཧ་ཛ་གི་རྡོག་མ་མང་ཤོས་ཅིག་ར་གངས་རི་ཧ་ཛའི་ལས་འགུལ་ལུ་བཙོང་དོ་ཡོདཔ་ད་ལས་སྡེ་འདི་གིས་ཧེ་མའི་ལོ་གཉིས་ནང་ཨོསི་ཊེ་ལི་ཡ་ལུ་ཧ་ཛའི་རྡོག་མ་ཀེ་ཇི་8000ལྷགཔ་ཅིག་ཕྱིར་ཚོང་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཕྱི་རུ་ཆུ་ཚོད་6གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་དང་ཤར་ལྷོ་ཁ་ཐུག་གི་ས་གནས་འདི་ཚུ་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། གནམ་བཟང་ངན་འདི་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་ནངས་པ་དང་གནངས་ཚེ་གི་གཟའ་སྐར་ཞུ་གེ། ནངས་པ་རང་ཟླ་5པའི་གི་27གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པ་ནང་འཛུལ་ནི་བང་མཛོད་བཙུགས་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅད་ནི་འདི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་ཏེ་གནངས་ཚེ་རང་ཟླ་5པའི་གི་28ཆད་པའི་གི་29གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་སྔོན་ཆད་དྲག་ལས་ཀྱི་དོ་རིམ་འབད་ནི་དང་དེ་བཟུམ་སྦེ་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་དེ་ལས་སྐྱེ་ཤི་མེ་ཏོག་བཙུགས་ནི་འདི་ཚུ་ལེགས་ཤོམ་འདུག། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་ཀུ་རི་གུང་རི་ཟམ་འདི་ལུ་རྡོ་འབུད་དེ་འོང་མི་ལུ་བརྟེན་དུམ་གྲ་ཅིག་ཉམས་བཅོས་འབད་དོ་ཡོདཔ་ལས་མིའི་ཚེ་སྲོག་ལུ་གཙོ་རིམ་བཟུང་སྟེ་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་གི་ལྗིད་ཚད་མེ་ཊིག་ཊོན་24ལུ་མར་ཕབ་འབད་དེ་ཡོད་ཟེར་མས། ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལུ་བྱོན་པ་ལེགས་སོ། ང་བཅས་ཀྱི་ཚོང་ཁང་འདི་ནོར་འཛིན་ལམ་འབྲུག་པན་ཇབ་དངུལ་ཁང་གི་རྩ་བ་ལུ་ཆགས་ཏེ་ཡོདཔ་ཨིན། དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལས་སྤུས་ཚད་ཅན་དེ་ཡང་འབྲུག་རྒྱལ་ཁབ་ནང་འཁོད་ལས་ཐོན་པའི་དབྱར་རྩྭ་དགུན་འབུབ་ཙང་ཙ་ར་ཡོདཔ་ཨིན། ཏེ་འདི་ནང་ལུ་བྱོན་མི་ལྟ་བཤལཔ་ཚུ་གིས་དབྱར་རྩྭ་དགུན་འབུབ་ཀྱི་ཇ་རིན་མེད་སྟོང་པ་སྦེ་བཞེས་ཚུགས། དེ་མ་ཚད་ཉིནམ་རིན་ཆད་མེད་པར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7:30ཚུན་ནངས་པ་གི་དོན་ལུ་སྒོ་ཕྱེ་སྟེ་ར་ཡོད། མཁོ་མངགས་འབད་ནི་གི་དོན་ལུ་གཤམ་འཁོད་ཀྱི་ཨང་གྲངས་ནང་འབྲེལ་བ་འཐབ་ནི་དང་ཡང་ན་ང་བཅས་ཀྱི་ཚོང་ཁང་ནང་ལུ་བྱོན་གནང་། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་19དྲོ་པ་ཆུ་ཚོད་10:30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལུ་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཆད་ལུས་མེད་པ་བྱོན་གནང་ཟེར་ཨིནམ་ད་དེ་གི་ཁ་གསལ་ཚུ་སྤྱི་ཟླ་དྲུག་པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། རིན་བསྡུར་གྱི་སྐབས་ལུ་འབྲུག་རྒྱལ་ཡོངས་དངུལ་ཁང་གི་མིང་ཐོག་ཁར་ཡོད་པའི་བུམ་ཐང་རྫོང་ཁག་བདེ་སྐྱིད་གླིང་ཁྲོམ་འོག་གི་ཁྲ་མང་1100DK1769ཅན་མ་ས་ཆ་སི་ཀོ་ཡར་ཕིཊ་4714ཅན་མ་ཁྱིམ་ཐོག་ཚད་གཅིག་འབད་མི་དང་ཁྲ་མང་110145DK1770ས་ཆ་སི་ཀོ་ཡར་ཕིཊ་4714ཅན་མ་ཟ་ཁང་གི་སྒྲིང་ཁྱིམ་ཐོག་ཚད་གསུམ་འབད་མི་འདི་ཡང་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་བདུན་པའི་གི་སྤྱི་ཚེས་5གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་རང་ཟླ་ལྔ་པའི་གནམ་གང་ལུ་ཕུརཔ་གི་མཇལ་ཁ་གནང་སྲོལ་ཡོད་མི་དེ་གཞུང་གྲྭ་ཚང་ལྷན་ཚོགས་ཀྱིས་དད་ཅན་གྱི་མི་མང་ལུ་ཉེན་སྲུང་དང་ལྡན་པའི་ཉིན་གྲངས་གསུམ་གྱི་རིང་ཡར་སེང་འབད་དེ་རང་ཟླ་ལྔ་པའི་གནམ་གང་ལས་རང་ཟླ་དྲུག་པའི་ཚེས་2ཚུན་མཇལ་ཁ་གནང་ནི་ཟེར་མས། ཕུརཔ་གི་མཇལ་ཁ་འདི་ཡང་རང་ཟླ་ལྔ་པའི་གནམ་གང་ལུ་འབད་བ་ཅིན་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་དང་རང་ཟླ་དྲུག་པའི་ཚེས་1དང་2ལུ་ཨིན་པ་ཅིན་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་གནང་འོང་ཟེར་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཀྱིས་ཕུརཔ་འདི་མཇལ་བའི་སྐབས་སྒབ་ཏོ་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་གཞན་ཡང་པར་ཆས་དང་འགྲུལ་འཕྲིན་ཚུ་སྒོ་ཁ་ལས་ནང་ན་ལུ་རྩ་ལས་ར་འབག་མི་བཅུག་ནི་ཨིནམ་མ་ཚད་མཐའ་འཁོར་གྱི་ས་ཁོངས་ཚུ་ནང་ལུ་པར་རེ་བཏབ་པ་ཅིན་ཐུགས་རིག་སྒྲིམ་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དབང་འདུས་རྫོང་ཁག་ཨ་ཐང་རྒེད་འོག་ཟ་བ་ཁ་ལུ་དང་སྤུ་ན་ཁ་རྫོང་ཁག་ཀ་པི་ས་རྒེད་འོག་ནང་ལུ་ཨེ་ཕི་རི་ཀན་སུའིན་ཕི་བར་ཟེར་མི་ཐོན་ཏེ་ཡོདཔ་ཨིན་མས། དེ་ཡང་སྤྱི་ཟླ་དྲུག་པའི་སྤྱི་ཚེས་29ལུ་གསར་སྦིས་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལུ་RT-PCRགི་ཐོག་ལས་ཤེས་རྟོགས་བྱུང་སྟེ་ཡོདཔ་ཨིན་མས། ཕག་ནད་དེ་བཟུམ་སྦེ་ཐོན་མི་དེ་གཙོ་བོ་ར་མི་ཚུ་གིས་ནད་གཞི་བཟུམ་སྦེ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ཚུལ་མིན་གྱི་ཐོག་ལས་ནང་འདྲེན་འབད་མི་ལུ་བརྟེན་ཏེ་ཨིནམ་ལས་ད་ལས་ཕར་དེ་བཟུམ་མའི་བྱ་སྤྱོད་འབད་ས་མཐོང་པ་ཅིན་ཐད་ཀར་ཨང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕགཔ་གསོ་སྐྱོང་འཐབ་མི་ཚུ་ལུ་དམིགས་བསལ་གྱི་གོ་བ་བརྡ་སྤྲོད་ཚུ་འབད་དེ་ར་ཡོད་རུང་ནད་གཞི་ཐོན་པའི་ས་ཁོངས་ཚུ་ནང་ལུ་གཙང་སྦྲ་མེད་མི་ལུ་བརྟེན་བྱུང་སྟེ་ཡོདཔ་ཨིནམ་ལས་སྒེར་ར་གིས་རང་གི་ཁྱིམ་ནང་དང་ཡང་ན་ཟ་ཁང་ཚུ་ནང་ལས་ཐོན་པའི་བཞེས་སྒོ་ལྷག་མ་ཚུ་བྱིན་ནི་ལས་འཛེམ་དགོཔ་དང་ག་དེ་ཅིག་སྦེ་བྱིན་པ་ཅིན་དེ་ཚུ་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་མས། དེ་བཟུམ་སྦེ་རང་གིས་གསོ་བའི་ཕགཔ་དང་རི་ཕག་ཚུ་གི་བར་ན་འབྲེལ་བ་མེདཔ་སྦེ་བཞག་དགོཔ་དང་རང་གི་ཕགཔ་གསོ་སྐྱོང་ཁང་ནང་ལུ་ཕྱི་ཁ་ལས་མི་ཚུ་འོང་བཅུག་ནི་མི་འོང་ཟེར་ཨིན་མས། ག་དེ་ཅིག་སྦེ་ཕགཔ་ཚུ་ཤི་རྐྱེན་ར་བྱུང་པ་ཅིན་དེ་འཕྲོ་ལས་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་མ་ཚད་རྩི་རང་དང་དབང་འདུས་མགར་ས་གི་གཞུང་ལམ་བདའ་སྟེ་ཤ་སྐྱེལ་འདྲེན་འབད་མི་སྣུམ་འཁོར་ཚུ་ནད་གཞི་འབུ་ནི་ལས་འཛེམ་ཐབས་ལུ་གོང་གི་ས་ཁོངས་ཚུ་ནང་ལུ་སྒུག་སྡོད་མ་གནང་ཟེར་མས། ག་དེ་ཅིག་སྦེ་གོང་གི་ཁྱབ་བསྒྲགས་དེ་ལུ་མ་གནས་པ་ཅིན་ལམ་ལུགས་ལྟར་དུ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནས་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་མས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགསཔ་ཨིན་ན་ཟེར་བ་ཅིན་དེ་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་དེ་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་དེ་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་ རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གི་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་འདི་ཡང་དེ་ལས་ཚེ་ཟད་དེ་གི་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་འཆི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུམ། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་མང་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་འཇུག་པའི་རྟེན་འབྲེལ་ཕུན་སུམ་ཚོགས་དགོ་པས། དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་གནས་ཁང་ལོངས་སྤྱོད་ཚུ་ལུ་ལོངས་སྤྱོད་སྡོད་པའི་འོག་ལུ་ར་འབད་དེ་འབད་ས་ཅིག་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་མས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅིག་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་ཏེ་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་སྔོན་བསགས་རྗེས་འབྲེལ་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་ཅིག་དང་ཕྱད་དེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། འདི་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་གྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཡིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གི་འབད་ས་ཅིག་རུང་ཏེ་ད་ཅི་གོང་ལས་བཤད་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོ། ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་ནི་འབད་ས་ཅིག་རུང་རིང་ཐག་ལོ་100་ཅིག་དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70་གི་འོག་རྒྱུ་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་སྒྲུབ་པ་ཅིན་ང་བཅས་མིའི་ལུས་འདི་ཐོབ་སྟེ་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ ང་བཅས་ར་ག་ར་གིས་མནོ་བསམ་བཏང་སྟེ་གིས་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པར་སྦེ་རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། ད་རེ་ཚེ་སྐབས་ཚོང་ཁང་ནང་ལས་ཕར་འགྱོ་རོགས་ཀྱི་ཅ་ལ་རེ་བརྐུ། ཏེ་འདི་མེན་ཏེ་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་མཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས་ཐབས་ཆག་ཐབས་ཆག། ང་བཅས་ར་མི་ལུས་འབྱོར་པ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་རྩི་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་མི་འཐུང་། མཆོད་རྟེན་མི་སློང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་གཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེགས་ཤོམ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕ་མའི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ན་བ་བསད་དགོ་ཟེར་ན་ར་བསད་དགོ་ཟེར་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལུ་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་མས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གི་ཕོག་ས་འདི་ཁ་ལུ་ ཏེ་ཁལ་དང་སྦང་མ་ཚུ་མི་འོང་ཞུ་ཡར་འོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ཁོག་ཁ་ཚུ་ནང་ལུ་ལྟ་བུ་ན་བུ་ཁལ་གྱིས་བཤུད་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གིས་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་འགྱུར་ཡར་སོང་སྦེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལུ་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་དེའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་སྤེལ་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག། སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཟེརཝ་ད་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་དེ་ལས་གླང་བསད་དགོ་ཟེར་མ་སླབ་པས། ཏེ་ཕན་པའི་གི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བས། སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་ཕར་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བས། དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བས། ཨ་ནི་འབདཝ་ད་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་པས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་བཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངལ་མ་རངསམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱི་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་ཟེར། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་ཏེ་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོང་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་སྟེ་མེན་པར་ཏེ། ཏེ་ང་བཅས་ཀྱིས་སྨན་འདི་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་འབདན་ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་འདི་མངོན་ཤེས་མི་དགོ་པས། རིག་ཤེས་མི་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་དེ་ལས་བླ་མ་ཨིན་རུང་འདྲ། ད་དགེ་བཤེས་ཨིན་རུང་འདྲ། མཁན་པོ་ཨིན་རུང་འདྲ། དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བསྐྱལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་དོ་འདི་གིས་དེ་ལུ་སྙིང་རྗེ་བའི་སྒོ་ལས་དེ་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། དེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངས་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་སོང་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ཟེར་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་དེ་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོག་པའི་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གིས་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ། དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉིནམ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་དགེ་བ་རྒྱས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཨ་ནི་སྦེ་ཡོད། ཏེ་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་འདི་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་འབྲེལ་ཏེ་སྨོན་ལམ་བཏབ་སྟེ་གིས་ཨ་ནི་འདི་ཏེ་ད་ལྟོ་དུར་ཁྲོད་ནང་འགྱོ་མ་ཚུགས་ཏེ་འབད་ས་ཅིག་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གིས་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་མཇིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་ནུག། ལཱ་འཛོལ་ཞིནམ་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡར་ནམ་མཁའ་ལས་མར་རྡོ་འབུད་དོ་བཟུམ་སྦེ་འདུག་ག་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གིས་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག་ཟེར། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་སོང་མས། ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་ དེ་དེ་སྦེ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། དེ་ཚུ་གིས་དཔལ་འབྱོར་ལོངས་སྤྱོད་དྲག་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡང་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི་དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི་རིག་རྩལ་གྱི་སྒོ་ལས་ལཱ་འབད་མི་ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི་ཏེ་ཨ་ནི་ཚུ་ཏེ་ཡང་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད་ཨརཝ་རྐུ་ས་ལས་རྐུ་མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་རའི་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་གཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་པོ་ཚར་ཅིག་བལྟ་ད་བལྟཝ་ད་ར་ཤེས་པས། ཏེ་ཁོང་དང་འདྲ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 ་མ་ཚད་ཕྱེད་ཀ་གི་ཕྱེད་ཀ་བདག་ཅིག་མེད་འདུག་པ། ཏེ་ཡོད་པ་ཅིན་ཏེ་ཡར་རྒྱས་ཟེར་སླབ་ནི་མས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་རོ་ཁྱི་ཨིན་མས། ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ་དེ་ལས་ཏེ་དྲག་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོཝ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ཏེ་ཡར་སྒོ་སྒྲིག་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་གྱལ་ཁ་རྒྱ་ཙམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་སྒྲིག་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་དེ་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་སྡུག་དྲགས། རོ་ཁྱི་སྡུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་ཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་པས། ཏེ་ཨ་ནི་རོ་ཁྱི་སྡུག་དྲགས་ཚུ་ཕར་ལས་ཐབ་ཤོར་འོང་པའི་སྒོ་ལས་དེ་ལས་མི་ང་བའི་ང་དྲག་འདི་ག་ར་ཤོར་ལ་ལུ་ཅིག་ཏེ་ཏེ་ཐག་གིས་འགོ་ཐུབ་མ་ཐུབ་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་སྡུག་དྲགས་ག་ཅི་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་སར་ཕབ། དྲིམ་ཚར་ཅིག་ཁུམ། སྐོར་ར་ཚར་ཅིག་རྐྱབ། མཇུག་མ་སྦེ་སྦེ་འགྱོ་སྦེ། ཨ་ནི་བཟུམ་སྦེ་ལྕགས་ཕྱེ་དང་ཨ་ནི་འབུཔ་ཆ་ཁྱབ་ཀྱིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་འབད་ན་ཟེརཝ་ད་ད་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོ་ཁྱི་རྒོད་དྲགས་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་ཏེ་རྣམ་ཐར་ནང་ལུ་ཐོན་ནི་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་ཅིག་བྱོནམ་ད་ནགས་ཚལ་ནང་གི་ རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་ར་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མི་ཟེར་མས། ཁ་ར་སྒོམ་ཆུང་ལུ་དེ་རུ་ཨོམ་བཞོ་སྟེ་སྦེ་སྦེ། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་ར་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོཝ་མས་ག་ཅི་ཨིན་ན་ཟེར་གསུངམ་ད་ཁ་ར་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད། ང་ཚེ་རབས་500གི་གོང་ལས་ཤ་ཟ་ནི་སྤང་ཚར་ཚརཝ་ཨིན་ཟེར་ཁ་ར་སྒོམ་ཆུང་གིས་ཨ་ནི་གསུངས་འདུག། ཏེ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་འདི་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་འདི་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་འབདན་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོན་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཁྱེད་ཨ་ནི་ག་ར་འཁྲུགས་ཏེ་གིས་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོག་མོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བཻ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་བཀོ། ཤིག་དོང་ནང་བཀོ། སྦུལ་གྱི་དོང་ནང་བཀོ་སྟེ་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ་གནོད་མ་བཀལ་མི་འདི་ཨ་ནི་མེན་ན། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་དེ་སྦེ། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སྲོག་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སྲོག་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་སྤྱང་ལ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་པས་ན་ཟེར། ད་ནི་སེམས་ཀྱི་མནོ་སླབ་སྟེ་མིན་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་པར་རིམ་པ་ཅིག་ཚངམ་མས། ད་ང་བཅས་ཨ་རིང་བཟུམ་ཅིག་སྤྱང་ལ་ཅིག་ལྟོའི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་སྤྱང་ལ་རྐྱབ་གེ་མནོ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མཐོང་པ་ཏེ། རོགས་ཕར་ཞིང་ས་སྟོང་པའི་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་སྤྱང་ལ་རྐྱབ་མར་ལས་ཐོག་བཀལ་ལོ་ཐོག་ཅིག་པི་ཙ་འབད་ཏེ་ལྟོ་ཅིག་པི་ཙ་འབད་ཆུམ་ཐོན་ཡོད་པའི་བཟོ་ནི་མནོ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོབ་ཚུགས་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅི་ཡང་མ་ཚང་། མ་ཚངམ་ད་ལུ་འདི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པའི་གོས་པ་ཟེར་སླབ་པས། ང་བཅས་རྫམ་གུ་ལགཔ་བཤུབ་ད་ལགཔ་གུ་རྫ་ནག་རེ་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཤག་ལཱ་འགྱོཝ་ད་ལག་པའི་གུ་ཐལཝ་རེག་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ད་ཨ་ནི་ཚུ་ཕར་ཕྱགས་པ་ཅིན་དེ་ལས་དག་བཏུབ། ད་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱིས་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ། སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལུ་ཨིན་པས། ཏེ་མ་པ་འདི་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་ཀུ་རི་གོང་རི་ཟམ་འདི་ལུ་རྡོ་འབུད་དེ་འོང་མི་ལུ་བརྟེན་དུམ་གྲ་ཅིག་ཉམས་བཅོས་འབད་དོ་ཡོདཔ་ལས་མིའི་ཚེ་སྲོག་ལུ་གཙོ་རིམ་བཟུང་སྟེ་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་གི་ལྗིད་ཚད་མེ་ཊིག་ཊོན་24ལུ་མར་ཕབ་འབད་དེ་ཡོད་ཟེར་མས། ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལུ་བྱོན་པ་ལེགས་སོ། ང་བཅས་ཀྱི་ཚོང་ཁང་འདི་ནོར་འཛིན་ལམ་འབྲུག་པན་ཇབ་དངུལ་ཁང་གི་རྩ་བ་ལུ་ཆགས་ཏེ་ཡོདཔ་ཨིན། དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལས་སྤུས་ཚད་ཅན་དེ་ཡང་འབྲུག་རྒྱལ་ཁབ་ནང་འཁོད་ལས་ཐོན་པའི་དབྱར་རྩྭ་དགུན་འབུབ་ཙང་ཙ་ར་ཡོདཔ་ཨིན། ཏེ་འདི་ནང་ལུ་བྱོན་མི་ལྟ་བཤལཔ་ཚུ་གིས་དབྱར་རྩྭ་དགུན་འབུབ་ཀྱི་ཇ་རིན་མེད་སྟོང་པ་སྦེ་བཞེས་ཚུགས། དེ་མ་ཚད་ཉིནམ་རིན་ཆད་མེད་པར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7:30ཚུན་ནངས་པ་གི་དོན་ལུ་སྒོ་ཕྱེ་སྟེ་ར་ཡོད། མཁོ་མངགས་འབད་ནི་གི་དོན་ལུ་གཤམ་འཁོད་ཀྱི་ཨང་གྲངས་ནང་འབྲེལ་བ་འཐབ་ནི་དང་ཡང་ན་ང་བཅས་ཀྱི་ཚོང་ཁང་ནང་ལུ་བྱོན་གནང་། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་19དྲོ་པ་ཆུ་ཚོད་10:30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལུ་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཆད་ལུས་མེད་པ་ཅིག་གནང་ཟེར་ཨིནམ་ད་དེ་གི་ཁ་གསལ་ཚུ་སྤྱི་ཟླ་དྲུག་པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། རིན་བསྡུར་གྱི་སྐབས་ལུ་འབྲུག་རྒྱལ་ཡོངས་དངུལ་ཁང་གི་མིང་ཐོག་ཁར་ཡོད་པའི་བུམ་ཐང་རྫོང་ཁག་བདེ་སྐྱིད་གླིང་ཁྲོམ་འོག་གི་ཁྲ་མང་110045DK1769ཅན་མ་ས་ཆ་སི་ཀོ་ཡར་ཕིཊ་4714ཅན་མ་ཁྱིམ་ཐོག་ཚད་གཅིག་འབད་མི་དང་ཁྲ་མང་110145DK1770ས་ཆ་སི་ཀོ་ཡར་ཕིཊ་4714ཅན་མ་ཟ་ཁང་གི་སྒྲིང་ཁྱིམ་ཐོག་ཚད་གསུམ་འབད་མི་འདི་ཡང་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་བདུན་པའི་གི་སྤྱི་ཚེས་5གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་རང་ཟླ་ལྔ་པའི་གནམ་གང་ལུ་ཕུརཔ་གི་མཇལ་ཁ་གནང་སྲོལ་ཡོད་མི་དེ་གཞུང་གྲྭ་ཚང་ལྷན་ཚོགས་ཀྱིས་དད་ཅན་གྱི་མི་མང་ལུ་ཉེན་སྲུང་དང་ལྡན་པའི་ཉིན་གྲངས་གསུམ་གྱི་རིང་ཡར་སེང་འབད་དེ་རང་ཟླ་ལྔ་པའི་གནམ་གང་ལས་རང་ཟླ་དྲུག་པའི་ཚེས་2ཚུན་མཇལ་ཁ་གནང་ནི་ཟེར་མས། ཕུརཔ་གི་མཇལ་ཁ་འདི་ཡང་རང་ཟླ་ལྔ་པའི་གནམ་གང་ལུ་འབད་བ་ཅིན་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་དང་རང་ཟླ་དྲུག་པའི་ཚེས་1 དང་2 ལུ་ཨིན་པ་ཅིན་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་གནང་འོང་ཟེར་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཀྱིས་ཕུརཔ་འདི་མཇལ་བའི་སྐབས་སྒབ་ཏོ་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་གཞན་ཡང་པར་ཆས་དང་འགྲུལ་འཕྲིན་ཚུ་སྒོ་ཁ་ལས་ནང་ན་ལུ་རྩ་ལས་ར་འབག་མི་བཅུག་ནི་ཨིནམ་མ་ཚད་མཐའ་འཁོར་གྱི་ས་ཁོངས་ཚུ་ནང་ལུ་པར་རེ་བཏབ་པ་ཅིན་ཐུགས་རིག་སྒྲིམ་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དབང་འདུས་རྫོང་ཁག་ཨ་ཐང་རྒེད་འོག་ཟ་བ་ཁ་ལུ་དང་སྤུ་ན་ཁ་རྫོང་ཁག་ཀ་པི་ས་རྒེད་འོག་ནང་ལུ་ཨེ་ཕི་རི་ཀན་སུའིན་ཕི་བར་ཟེར་མི་ཐོན་ཏེ་ཡོདཔ་ཨིན་མས། དེ་ཡང་སྤྱི་ཟླ་དྲུག་པའི་སྤྱི་ཚེས་29ལུ་གསར་སྦིས་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལུ་RT-PCRགི་ཐོག་ལས་ཤེས་རྟོགས་བྱུང་སྟེ་ཡོདཔ་ཨིན་མས། ཕ་ནད་དེ་བཟུམ་སྦེ་ཐོན་མི་དེ་གཙོ་བོ་ར་ མི་ཚུ་གིས་ནད་གཞི་བཟུམ་སྦེ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ཚུལ་མིན་གྱི་ཐོག་ལས་ནང་འདྲེན་འབད་མི་ལུ་བརྟེན་ཏེ་ཨིནམ་ལས་ད་ལས་ཕར་དེ་བཟུམ་མའི་བྱ་སྤྱོད་འབད་ས་མཐོང་པ་ཅིན་ཐད་ཀར་ཨང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕགཔ་གསོ་སྐྱོང་འཐབ་མི་ཚུ་ལུ་དམིགས་བསལ་གྱི་གོ་བ་བརྡ་སྤྲོད་ཚུ་འབད་དེ་ར་ཡོད་རུང་ནད་གཞི་ཐོན་པའི་ས་ཁོངས་ཚུ་ནང་ལུ་གཙང་སྦྲ་མེད་མི་ལུ་བརྟེན་བྱུང་སྟེ་ཡོདཔ་ཨིནམ་ལས་སྒེར་ར་གིས་རང་གི་ཁྱིམ་ནང་དང་ཡང་ན་ཟ་ཁང་ཚུ་ནང་ལས་ཐོན་པའི་བཞེས་སྒོ་ལྷག་མ་ཚུ་བྱིན་ནི་ལས་འཛེམ་དགོཔ་དང་ག་དེ་ཅིག་སྦེ་བྱིན་པ་ཅིན་དེ་ཚུ་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་མས། དེ་བཟུམ་སྦེ་རང་གིས་གསོ་བའི་ཕགཔ་དང་རི་ཕག་ཚུ་གི་བར་ན་འབྲེལ་བ་མེདཔ་སྦེ་བཞག་དགོཔ་དང་རང་གི་ཕགཔ་གསོ་སྐྱོང་ཁང་ནང་ལུ་ཕྱི་ཁ་ལས་མི་ཚུ་འོང་བཅུག་ནི་མི་འོང་ཟེར་ཨིན་མས། ག་དེ་ཅིག་སྦེ་ཕགཔ་ཚུ་ཤི་རྐྱེན་ར་བྱུང་པ་ཅིན་དེ་འཕྲོ་ལས་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་མ་ཚད་རྩི་རང་དང་དབང་འདུས་མགར་ས་གི་གཞུང་ལམ་བདའ་སྟེ་ཤ་སྐྱེལ་འདྲེན་འབད་མི་སྣུམ་འཁོར་ཚུ་ནད་གཞི་འབུ་ནི་ལས་འཛེམ་ཐབས་ལུ་གོང་གི་ས་ཁོངས་ཚུ་ནང་ལུ་སྒུག་སྡོད་མ་གནང་ཟེར་མས། ག་དེ་ཅིག་སྦེ་གོང་གི་ཁྱབ་བསྒྲགས་དེ་ལུ་མ་གནས་པ་ཅིན་ལམ་ལུགས་ལྟར་དུ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁ་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་དགའ་འཕེལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་རྒྱལ་ཉེན་སྲུང་ལས་འཛིན་གྱིས་ནདཔ་ཚུ་རྒྱ་གར་ལུ་སྨན་བཅོས་འབད་བར་བྱོན་ནི་གི་དོན་ལུ་གསོ་བའི་ཉེན་བཅོལ་གྱི་ལས་རིམ་གསརཔ་ཅིག་སྒོ་འབྱེད་འབད་ནུག། གནམ་གཤིས་འགྱུར་བ་ལས་བརྟེན་ཧ་ཟེ་གི་ལཱ་འབད་མི་ཚུ་ཐོན་ཤུགས་ཀྱི་སྟབས་མ་བདེཝ་ཐོན་དོ་ཡོདཔ་ཨིན་རུང་ཏེ་གངས་རི་ཧ་ཟེ་ལས་འགུལ་གྱིས་གནམ་གཤིས་དང་མཐུན་པའི་ཧ་ཟེ་ཤིང་འཐུ་ནི་གི་མོ་བཏབ་འབད་བའི་བསྒང་ར་འདུག། ད་གནས་ཚུལ་ཁ་གསལ། འབྲུག་རྒྱལ་ཉེན་སྲུང་ལས་འཛིན་གྱིས་ནདཔ་ཚུ་རྒྱ་གར་ལུ་སྨན་བཅོས་འབད་བར་བྱོན་ནི་གི་དོན་ལུ་ཁ་ཙ་གསོ་བའི་ཉེན་བཅོལ་གྱི་ལས་རིམ་གསརཔ་ཅིག་སྒོ་འབྱེད་འབད་ནུག། ཏེ་ཉེན་བཅོལ་ལས་རིམ་འདི་ཡང་ཕྱི་ཁར་སྨན་བཅོས་འབད་བར་བཏང་མི་གི་ཟད་འགྲོ་འདི་མར་ཕབ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ཉེན་བཅོལ་ལས་རིམ་འདི་ནང་རྒྱ་གར་གྱི་མངའ་སྡེ་28ནང་གཤག་བཅོས་ཁག་150དེ་ཅིག་གི་ཞབས་ཏོག་ཚུ་ཐོབ་ཚུགས་ནི་ཨིན་མས། ཉེན་བཅོལ་གྱི་ལས་རིམ་འདི་ཡང་འབྲུག་མི་དང་ཕྱི་རྒྱལ་གྱི་མི་འབྲུག་ལུ་སྡོད་དེ་ཉུང་ཤོས་ར་ཟླཝ་དྲུག་འགྱོ་མི་སྐྱེས་ལོ་18ལས་70གི་བར་ན་འབད་མི་ཚུ་གི་དོན་ལུ་བཟོ་ཡོདཔ་ཨིན་མས། ད་རུང་ཉེན་བཅོལ་འདི་བཟའ་ཚང་གི་དོན་ལུ་ཡང་ཡོདཔ་ད་འདི་ཡང་ཉེན་བཅོལ་འདི་ནང་མི་སྦོམ་གཉིས་དང་ཨ་ལུ་གསུམ་གྱི་གསོ་བའི་སྨན་བཅོས་ཀྱི་འགྲོ་སོང་ཚུ་ཐོབ་ཚུགས་ནི་ཨིན་མས། ཏེ་འབྲུག་རྒྱལ་ཉེན་སྲུང་ལས་འཛིན་དང་འཁྲིལ་བ་ཅིན་ཉེན་བཅོལ་ནང་ཚུད་མི་སྨན་བཅོས་ཚུ་ཏི་རུ་དང་འབྲེལ་བའི་དཀའ་ངལ་ག་ནི་ཡང་མེད་པར་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཉེན་བཅོལ་གྱི་འཐུས་ཡང་ཉེན་བཅོལ་འབད་མི་གི་ལོ་ཚད་དང་བསྟུན་དངུལ་ཀྲམ་འབུམ་གསུམ་ལས་ས་ཡ་གཅིག་གི་བར་ན་འབད་ཚུགས་ནི་ཨིན་མས། པི་རི་མི་ཡམ་འདི་ལགས། པི་རི་མི་ཡམ་འདི་གི་ཐད་ཁར་ཡོདཔ་ད་ལགས། ད་ཧེ་མ་ང་བཅས་ཀྱི་གསོ་བའི་ཉེན་བཅོལ་ལྔ་དེམ་ཅིག་ཡོད་པས་ལགས། འདི་པི་རི་མི་ཡམ་གྱི་ཐད་ཁར་འབད་རུང་སྦོམ་སུ་ཅིག་སྦེ་ཡོད་པས་ལགས། ཏེ་ད་ལྟོ་གི་ཐད་ཁར་ཡོདཔ་ད་དེ་བ་ཉུང་སུ་ཅིག་སྦེ་ཡོད་པས་ཟེར་ཞུ་ནི་སྦེ་ལགས། དེ་ཡང་ཏེ་ང་བཅས་ཟླ་རིམ་བཞིན་དུ་སྦེ་གནང་བཏུབ་ཟེར་ཞུ་ནི་སྦེ་ལགས། ཏེ་རང་གིས་འབད་ཚུགསཔ་མ་ཚུགསཔ་བལྟ་སྦེ་ལགས། ད་རུང་ཉེན་བཅོལ་ཆ་ཚང་འདི་ཡང་སྨན་ཁང་གི་ཁག་མེད་ཀྱི་འཐུས་དང་ཉིན་ལྟར་གྱི་འགྲོ་སོང་དེ་ལས་སྨན་བཅོས་ཀྱི་རིན་ཚུ་ཡང་ཚུད་དེ་ཡོདཔ་ཨིན་མས། དེ་བཟུམ་སྦེ་ཉེན་བཅོལ་འདི་ནང་ནདཔ་འབག་མི་གི་སྣུམ་འཁོར་གྱི་གླ་ཆ་དང་ཁྱིམ་ནང་ལུ་ནདཔ་གི་འགྲོ་སོང་བཏང་མི་ཚུ་ཡང་ཚུད་དེ་ཡོད་ཟེར་ཨིན་མས། ལོ་གསུམ་གྱི་རིང་ལུ་ལགས་ང་བཅས་གཞུང་གིས་ད་འབུམ་500དེམ་ཅིག་ཟླ་རིམ་བཞིན་དུ་གནངམ་མས་ཟེར་ཞུ་ནི་སྦེ་ལགས། ད་རེ་ཕར་ཨལ་ཀེ་སེསི་ནང་ལགས། ཏེ་ད་ལྟོ་ཨིན་ཤུ་རེནསི་འདི་ང་བཅས་ཀྱིས་ཨིན་ཤུ་རེནསི་འདི་ད་མི་སེར་འདི་ཚུ་གིས་ཉོ་ཆ་འབད་བ་ཅིན་ལགས། ཏེ་གཞུང་ལུ་སྐུ་གྱོང་ཡང་ཉུང་སུ་ཅིག་སྦེ་ཕོག་ནི་མས་ཟེར་ཞུ་ནི་སྦེ་ལགས། ད་རུང་ཁོ་གིས་སླབ་མིའི་ནང་ད་རེས་སྨན་བཅོས་ཀྱི་ཞབས་ཏོག་ཚུ་རྒྱ་གར་གྱི་སྨན་ཁང་500ནང་ལས་ཐོབ་ཚུགསཔ་སྦེ་བཟོ་ནི་དང་མཇུག་ལས་མཇུག་སུ་ཞབས་ཏོག་འདི་བལ་པོ་དང་ཐའི་ལེནཌ་ལས་ཐོབ་ཚུགསཔ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ཉེན་བཅོལ་འདི་གི་ཞབས་ཏོག་ཡོངས་འབྲེལ་དང་ཡང་ཅིན་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡིག་ཚང་ཚུ་ནང་ལས་ཐོབ་ཚུགས་ནི་ཨིནམ་མ་ཚད་ད་རུང་ཉེན་བཅོལ་འབད་མི་ཚུ་ལུ་ལོ་གཉིས་ཀྱི་བར་ན་གསོ་བའི་བརྟག་དཔྱད་ཚར་རེ་རིན་སྤྲོད་མ་དགོ་པར་འབད་ཚུགས་པའི་ཁེ་ཕན་འདུག། ལས་འཛིན་དང་འཁྲིལ་བ་ཅིན་གཞུང་གིས་སྤྱི་ལོ་2022ལས་ན་ཧིང་ཚུན་ཚོད་ནདཔ་སྨན་བཅོས་འབད་བར་ཕྱི་ཁར་བཏང་མི་ཚུ་གི་དོན་ལས་དངུལ་ཀྲམ་ས་ཡ་500ལྷགཔ་ཅིག་འགྲོ་སོང་བཏང་དགོཔ་ཐོན་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གིས་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་འཛམ་གླིང་ཞིབ་འཚོལ་དང་གོང་འཕེལ་གྱི་དུས་སྟོན་འདི་ཐིམ་ཕུག་ལུ་སྦེ་འགོ་འདྲེན་འཐབ་པའི་བསྒང་ར་འདུག། ཏེ་ཉིནམ་བཞི་གི་དུས་སྟོན་འདི་ནང་གྲལ་ཁར་གཏོགས་མི་ཚུ་གིས་འཛམ་གླིང་ནང་གོང་འཕེལ་དང་འབྲེལ་བའི་ལས་དོན་ཚུ་ནང་ལུ་སྟབས་མ་བདེཝ་ཐོན་མི་ཚུ་སེལ་ནི་གི་དོན་ལས་གནས་སྐབས་དང་ཡུན་བརྟན་དེ་ལས་ཐབས་ལམ་དང་ཉམས་མྱོང་ཚུ་བརྗེ་སོར་འབད་ནི་ཨིན་མས། དུས་སྟོན་འདི་ནང་རྒྱལ་ཁབ་53ནང་ལས་གསར་གཏོདཔ་དང་ཞིབ་འཚོལ་འབད་མི་60དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་དུས་སྟོན་ལས་རིམ་འདི་ནང་སྒེར་སྡེ་མཉམ་འབྲེལ་ཚུ་གི་ཐད་ཁར་འབྲུག་པའི་གསར་གཏོད་ཀྱི་ལམ་ལུགས་ཚུ་བརྩིས་ཏེ་གནད་དོན་ཁག་ཚུ་གུ་ལུ་གྲོས་བསྡུར་འབད་ནི་གི་ལས་རིམ་འདུག། We have teams here from 53 countries. These are people who have been leading དུས་སྟོན་ནང་གྲལ་ཁར་གཏོགས་མི་ཚུ་དཔལ་འབྱོར་དང་འཕྲུལ་རིག་གཞི་བསྒྱུར་དེ་ལས་ཕོ་མོའི་དབྱེ་བ་ཚུ་བརྩོན་ཤུགས་བསྐྱེད་མི་ཚུ་ཨིན། དེ་གིས་སྦེ་ཡུན་བརྟན་གོང་འཕེལ་གྱི་དམིགས་ཡུལ་འགྲུབ་ནི་ནང་ང་བཅས་ཀྱི་ཧོངས་ལས་འབད་དགོཔ་ཡོད་མི་ཚུ་གྲོས་བསྡུར་འབད་ནི་གི་དོན་ལས་ད་རེས་འབྲུག་ལུ་འཛོམས་ཏེ་ཡོད། Experimentation in sustainable development. Excuse, excuse me. དགོངསམ་མ་ཁྲེལ་ལགས། རྫོང་ཁག་ལ་ལུ་ཅིག་ནང་ཧ་ཟེ་གི་ལཱ་འབད་མི་ཚུ་ལུ་གནམ་གཤིས་འགྱུར་བ་ལས་བརྟེན་གནམ་དགུན་གྱི་དུས་ཚོད་ཁར་བསིལ་དྲོད་དང་ལྡན་པའི་བཞག་ནི་ལུ་སྟབས་མ་བདེཝ་ཐོན་དོ་ཡོདཔ་ལས་ཏེ་ཐོན་ཤུགས་ལུ་ཐོ་ཕོག་སྟེ་འདུག། ཨིན་རུང་གངས་རི་ཧ་ཟེ་ལས་འགུལ་གྱིས་དཀའ་ངལ་འདི་ཚུ་སེལ་ནི་གི་དོན་ལས་གནམ་གཤིས་དང་མཐུན་པའི་ཧ་ཟེ་ཤིང་འཐུ་ནི་གི་མོ་བཏབ་ལས་འགུལ་ཅིག་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན་མས། མོང་སྒར་ཡག་པོ་སྒང་ལུ་ཆོས་ཉིད་དབང་མོ་གིས་ཧ་ཟེ་ཤིང་ཚུ་གངས་རི་ཧ་ཟེ་ལས་འགུལ་གྱི་ལྕངམ་ཚུ་འགོ་དང་པ་བཀྲམ་པའི་སྒང་ལས་ར་བཙུགས་ཡོདཔ་ཨིན་མས། ཏེ་སྐྱེས་ལོ་54ལང་མི་ཆོས་ཉིད་ཀྱིས་ཧ་ཟེ་གི་ལཱ་ཚུ་ཧེ་མ་བཟའ་སྤྱོད་མ་འབད་བར་བཞག་མི་མོ་གི་ཚའོ་གི་ས་གཞི་ཨེ་ཀར་3མ་ལངམ་ཅིག་ནང་འབད་དོ་ཡོདཔ་ཨིན་མས། ད་རེས་ཧ་ཟེ་གི་ལཱ་འདི་མོ་རའི་འོང་འབབ་ཀྱི་གཞི་གཙོ་བོ་ཅིག་ཨིནམ་ད་མོ་གིས་སླབ་མིའི་ནང་ལས་འགུལ་འདི་གིས་མོ་ལུ་ཕན་སྦོམ་སྦེ་ར་ཐོགས་ཡི་ཟེར་ཨིན་མས། ལི་རོགས་སྡེའི་ནང་ལས་བུ་ལས་ཤུགས་ཧེ་བུ་ཨ་ཤི་ཨ་ནི་ཕི་ནི་ཉེ་ཡོམ། ལས་སྡེ་འདི་གིས་ང་བཅས་ལུ་ལྕངམ་ཚུ་བཀྲམ་མི་དང་བསྟུན་ལཱ་ཚུ་བརྩོན་ཤུགས་བསྐྱེད་དེ་འབད་ཡི། འདི་གིས་སྦེ་ད་རེས་ཧ་ཟེ་གི་ཐོན་ཤུགས་ཡང་ཡར་སེང་འབད་ཚུགས་ཏེ་ཡོདཔ་མ་ཚད་འོང་འབབ་ཡང་བཟོ་ཚུགས་པས། ག་དེམ་ཅིག་སྦེ་ལས་སྡེ་འདི་གིས་ལྕངམ་ཚུ་མ་བཀྲམ་པ་ཅིན་ས་གཞི་ཚུ་སྟོངམ་སྦེ་ར་ལུས་ལུསཔ་འོང་། ལས་ལྗང་བུ་ཤིང་ཨུན་ད་བུ་ས་སྟོང་པ་ཐ་བ་ག་ཆེ་ལ་ཀ་མི་གནམ་མེད་ས་མེད་རང་ཤོ་ནང་ཕེ་བ་ཨ་ནི་ཞུ་ལེ་གི་ལ་ལ། ད་རུང་མོ་གིས་སླབ་མིའི་ནང་ཧེ་མ་ཧ་ཟེ་རྡོག་མ་ཀེ་ཇི་རེ་ལུ་དངུལ་ཀྲམ་33དེ་ཅིག་མི་ཐོབ་དོ་ཡོད་རུང་ད་རེས་དངུལ་ཀྲམ་100དེ་རེ་ཐོབ་པས་ཟེར་ཨིན་མས། ཏེ་གངས་རི་ཧ་ཟེ་ལས་འགུལ་གྱི་འགོ་འཛིན་པ་དང་འཁྲིལཝ་ད་ཁྱོད་གཉིས་ཀྱི་ཧ་ཟེ་ལས་འགུལ་འདི་ད་རེས་ལེགས་ཤོམ་སྦེ་འགྱོ་མི་འདི་ཡང་ཧ་ཟེ་ཤིང་ཕོ་དང་མོ་གཉིས་ཆ་ར་འདྲན་འདྲ་སྦེ་བཙུགས་ཏེ་ཡོད་མི་འདི་ལས་བརྟེན་ཏེ་ཨིན་ཟེར་ཨིན་མས། ཏེ་ནཱ་གི་ཨོར་ཅརཌ་ནང་ལས་ཕར་འབད་བ་ཅིན་ང་བཅས་ཧེ་མ་ལས་བཙུགས་བཙུགསཔ་གི་ཤིང་ཨིན་ཟེར་ཞུ་ནི་ལགས། ཏེ་ད་མོ་གི་ཧེ་མ་གི་ཤིང་ཨིན་རུང་ཨིན་དེ་སྦེ་ཟེར་ཅི་རུང་ཏེ་རྡོག་མ་གནམ་མེད་ས་མེད་རྒྱ་ཆེ་བ་སྦེ་བཏགས་ཏེ་ཡོད་པས་ཟེར་ལགས། ད་དེ་སྦེ་བཏགས་དགོ་མི་འདི་ངོ་མ་ར་ད་ཧེ་མ་གི་ཤིང་དང་ཕོ་དང་མོ་ཟེར་ཡོད་མི་ནང་ལས་མོ་གི་ཤིང་ནང་འདི་ད་རིགས་མངམ་ར་ཚང་སྟེ་ཡོད་ནི་འདི་གིས་ཏེ་རྡོག་མ་ལེགས་ཤོམ་སྦེ་བཏགས་ཏེ་ཡོད་ཟེར། ད་གཞན་གྱི་ཞིང་ནང་ལས་ཕར་ལ་ལུ་ཅིག་གི་ས་གོ་ནང་ལས་ཕར་རྡོག་མ་མ་བཏགས་མི་འདི་ད་ང་བཅས་ཀྱི་ཕོ་དང་མོ་ཟེར་ག་ར་རིགས་མ་ཚང་ནི་འདི་གིས་མ་བཏགས་པ་ཨིན་ནི་འདི་གིས། ཏེ་ལས་སྡེ་འདི་གིས་ཤིང་འཐུ་ནི་གི་ལས་འགུལ་འདི་ཡང་སྤྱི་ལོ་2022ལུ་རྫོང་ཁག་བདུན་ནང་འགོ་བཙུགས་ཡོདཔ་ད་ལས་འགུལ་འདི་དུས་ཅི་རྫོང་ཁག་18ནང་ལུ་ཡང་འགོ་བཙུགས་ཏེ་འདུག། འདི་གི་དོན་ལུ་ལས་སྡེ་འདི་གིས་རྫོང་ཁག་18ཀྱི་ས་གོ་ལྟ་རྟོག་འབད་མི་ཚུ་ལུ་སྦྱོང་བརྡར་ཡང་འབད་ནུག། ད་རུང་མོང་སྒར་ལུ་ཧ་ཟེ་གི་ལཱ་འབད་མི་ཅིག་གིས་བཤད་མི་ནང་ཤིང་འཐུ་ནི་གི་ལས་རིམ་འདི་འགོ་འདྲེན་འཐབ་ཚར་བའི་ཤུལ་མ་ཧ་ཟེ་རྡོག་མ་གི་སྤུས་ཚད་ཚུ་ཡར་དྲག་སོང་སྟེ་ཡོདཔ་མ་ཚད་ཧེ་མ་རྡོག་མ་བཏགས་མ་བཏུབ་པའི་ཤིང་ཚུ་གུ་ལུ་ཡང་རྡོག་མ་ཚུ་བཏགས་ནི་འགོ་བཙུགས་ཡི་ཟེར་ཨིན་མས། སོ་ངུ་བག་གི་ཨའི་ག་པེ་ཏིན་ག་གོ། ཤིང་འཐུ་ནི་གི་ལས་འགུལ་འདི་ལེགས་ཤོམ་སྦེ་འགྱོ་མི་དང་བསྟུན་གཞན་མི་ཚུ་གིས་ང་བཅས་ལུ་དཔེ་བལྟཝ་མས། ད་རེས་ཤིང་ཚུ་མེ་ཏོག་ལེགས་ཤོམ་སྦེ་ཤར་མི་དང་བསྟུན་རྡོག་མ་ཚུ་ཡང་ལེགས་ཤོམ་སྦེ་ར་བཏགསཔ་མས། ཏེ་རྡོག་མ་ཚུ་ཡང་ཤིང་འཐུ་སྟེ་ལོ་གཅིག་གི་རྒྱབ་ལས་ར་བཏགས་ནི་འགོ་བཙུགས་ཅི། ཁོང་གིས་རང་བི་ལི་འགོ་བཙུགས་པ། དེ་བཟུམ་སྦེ་མོང་སྒར་ན་རང་རྒེད་འོག་ཁ་ལོང་སྤྱི་འོག་ནང་ཡོད་པའི་སོ་ནམ་པའི་མཉམ་ལས་ཚོགས་པ་གིས་ཡང་ཧ་ཟེ་གི་ལཱ་ཚུ་ས་གཞི་ཨེ་ཀར་20ནང་འབད་དེ་ཡོད་མི་དང་བསྟུན་ད་རེས་འོང་འབབ་ཚུ་བཟོ་ཚུགས་དོ་ཡོདཔ་ཨིན་མས། ཨིན་རུང་ད་རེས་ཚོགས་པ་འདི་གིས་ཤིང་འཐུ་ནི་གི་ལས་རིམ་འདི་ནང་བཅའ་མར་མ་གཏོགས་པར་འདུག། དེ་ཡང་འཐུས་མི་ཚུ་གིས་སླབ་མི་ནང་ལས་འགུལ་འདི་འགོ་འདྲེན་མ་འཐབ་པའི་ཧེ་མ་གཞན་མི་ས་གོ་ཚུ་ནང་གྲུབ་འབྲས་ཚུ་ག་དེ་སྦེ་ར་ཐོན་དོ་ཡོདཔ་ཨིན་ན་བལྟ་ནི་སྦེ་ཡོད་ཟེར་ཨིན་མས། ཤིང་རང་དུ་ཕན་ཐོགས་ཏེ་མ་ར་མི་ཡོད་ཅ་མ་ཧེ་ཐ་ག་མ་ཧེ་སྤྱིར་བཏང་ང་ར། ལས་འགུལ་འདི་གིས་མི་སྡེ་ལུ་ཕན་ཐོགས་པའི་རེ་བ་ཡོད། ཏེ་ཤིང་ཚུ་ལེགས་ཤོམ་སྦེ་ར་ཕོཝ་རྒྱས་ཏེ་རྡོག་མ་གི་སྤུས་ཚད་ཡང་ཡར་དྲག་འགྱོ་དོ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། པུ་ར་ག་རང་ཨའི་མི་སེར་བྲ་པ་ག་བུ་ཆེ་བ་ཅ་མི་ལ། འདི་དང་གཅིག་ཁར་གངས་རི་ཧ་ཟེ་ལས་འགུལ་དང་འཁྲིལཝ་ད་ཤིང་ཚུ་འཐུ་ཚར་བའི་ཤུལ་མ་བདག་འཛིན་ལེགས་ཤོམ་སྦེ་འབད་དགོཔ་འདི་ཁག་ཆེ་ཟེར་ཨིན་མས། ཏེ་ལོ་གཉིས་འགྱོ་ཡི་ལགས། ཨ་ནི་མཐུན་འགྱུར་གྱི་ལས་རིམ་འདི་འགོ་འདྲེན་འཐབ་སྟེ་གིས་སྦེ་ཨ་ནི་འབདཝ་ད་གནམ་ལོ་2022ཀྱི་ནང་ལུ་མཐུན་འགྱུར་འབད་མི་འདི་ཚུ་གིས་ད་ལྟོ་ཏེ་རུང་རྡོག་མ་ཡང་ལེགས་ཤོམ་སྦེ་བཏགས་ཏེ་གིས་སྦེ་ཏེ་དེ་སྦེ་ལྷོད་དེ་འདུག། ཨ་ནི་འབདཝ་ད་ལུ་ད་ད་ལས་ཕར་ཡང་ཏེ་ང་བཅས་ར་མཐུན་འགྱུར་འབད་དེ་ཡོད་མི་གི་ཤིང་འདི་ཚུ་ནང་ལས་ཕར་ཏེ་མཐུན་འགྱུར་འབད་ད་མི་འདི་ལེགས་ཤོམ་སྦེ་བདག་འཛིན་འཐབ་དགོཔ་ཁག་ཆེ། རྡོག་མ་བཏགས་མ་བཏུབ་པའི་གི་ཐབས་ལམ་འདི་འབད་ས་ང་བཅས་ལས་སྡེ་གིས་སྟོནམ་མས། བལྟ་བཅུག་ནི་གི་འགན་ཁུར་འདི་ང་བཅས་ར་མི་སེར་ལུ་ར་ཕོགཔ་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་བདག་འཛིན་འབད་དགོཔ་འདི་ཁག་ཆེ། ད་རེས་ཧ་ཟེ་གི་རྡོག་མ་མང་ཤོས་ཅིག་ར་གངས་རི་ཧ་ཟེ་ལས་འགུལ་ལུ་བཙོང་དོ་ཡོདཔ་ད་ལས་སྡེ་འདི་གིས་ཧེ་མའི་ལོ་གཉིས་ནང་ཨོསི་ཊྲེ་ལི་ཡ་ལུ་ཧ་ཟེ་རྡོག་མ་ཀེ་ཇི་8000ལྷགཔ་ཅིག་ཕྱིར་ཚོང་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། འབྲུག་རྒྱལ་ཉེན་སྲུང་ལས་འཛིན་གྱིས་ནདཔ་ཚུ་རྒྱ་གར་ལུ་སྨན་བཅོས་འབད་བར་བཅུག་ནི་གི་དོན་ལུ་གསོ་བའི་ཉེན་བཅོལ་གྱི་ལས་རིམ་གསརཔ་ཅིག་སྒོ་འབྱེད་འབད་ནུག། གནམ་གཤིས་འགྱུར་བ་ལས་བརྟེན་ཧ་ཟེ་གི་ལཱ་འབད་མི་ཚུ་ཐོན་ཤུགས་ཀྱི་སྟབས་མ་བདེཝ་ཐོན་དོ་ཡོདཔ་ཨིན་རུང་གངས་རི་ཧ་ཟེ་ལས་འགུལ་གྱིས་གནམ་གཤིས་དང་མཐུན་པའི་ཧ་ཟེ་གི་ཤིང་ཚུ་འཐུ་ནི་ངོ་རྟགས་འབད་བའི་བསྒང་ར་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནམ་རྩིས་དང་ཤེལ་རྩིས་ལས་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་དང་ཤར་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5པའི་27གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་བང་མཛོད་བཙུགས་ནི་གོང་མའི་ཞབས་སར་བཅར་ནི་དང་ལཱ་འབད་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅའ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་28ཕྱི་པའི་29གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ མངོན་སྤྱོད་དྲག་ལས་ཀྱི་རྡོ་རིང་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོང་མའི་ཞབས་སར་བཅར་ནི་ལཱ་འབད་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི་དེ་ལས་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་17འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་ཐེངས་གཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་ཀུ་རི་གོང་རི་ཟམ་འདི་ལུ་རྡོ་འབུད་དེ་འོང་མི་ལུ་བརྟེན་དུམ་གྲ་ཅིག་ཉམས་བཅོས་འབད་དོ་ཡོདཔ་ལས་མིའི་ཚེ་སྲོག་ལུ་གཙོ་རིམ་བཟུང་སྟེ་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་གི་ལྗིད་ཚད་མེ་ཊིག་ཊོན་24ལུ་མར་ཕབ་འབད་དེ་ཡོད་ཟེར་མས། ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལུ་བྱོན་པ་ལེགས་སོ། ང་བཅས་ཀྱི་ཚོང་ཁང་འདི་ནོར་འཛིན་ལམ་འབྲུག་པན་ཇབ་དངུལ་ཁང་གི་རྩ་བ་ལུ་ཆགས་ཏེ་ཡོདཔ་ཨིན། དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལས་སྤུས་ཚད་ཅན་དེ་ཡང་འབྲུག་རྒྱལ་ཁབ་ནང་འཁོད་ལས་ཐོན་པའི་དབྱར་རྩྭ་དགུན་འབུབ་ཙང་ཙ་ར་ཡོདཔ་ཨིན། ཏེ་འདི་ནང་ལུ་བྱོན་མི་ལྟ་བཤལཔ་ཚུ་གིས་དབྱར་རྩྭ་དགུན་འབུབ་ཀྱི་ཇ་རིན་མེད་སྟོང་པ་སྦེ་བཞེས་ཚུགས། དེ་མ་ཚད་ཉིནམ་རིན་ཆད་མེད་པར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7དང་སྐར་མ་30ཚུན་ནཱ་བུ་གི་དོན་ལུ་སྒོ་ཕྱེ་སྟེ་ར་ཡོད། མཁོ་མངགས་འབད་ནི་གི་དོན་ལུ་གཤམ་འཁོད་ཀྱི་ཨང་གྲངས་ནང་འབྲེལ་བ་འཐབ་ནི་དང་ཡང་ན་ང་བཅས་ཀྱི་ཚོང་ཁང་ནང་ལུ་བྱོན་གནང་། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལུ་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་དེ་གི་ཁ་གསལ་ཚུ་སྤྱི་ཟླ་6པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། རིན་བསྡུར་གྱི་སྐབས་ལུ་འབྲུག་རྒྱལ་ཡོངས་དངུལ་ཁང་གི་མིང་ཐོག་ཁར་ཡོད་པའི་བུམ་ཐང་རྫོང་ཁག་བདེ་སྐྱིད་གླིང་ཁྲོམ་འོག་གི་ཁྲ་ཨང་110045DK1769ཅན་མ་ས་ཆ་སི་ཀོ་ཡར་ཕིཊ་4704ཅན་མ་ཁྱིམ་ཐོག་ཚད་གཅིག་འབད་མི་དང་ཁྲ་ཨང་110145DK1770 ས་ཆ་སི་ཀོ་ཡར་ཕིཊ་4704ཅན་མ་ཟ་ཁང་གི་སྒྲིང་ཁྱིམ་ཐོག་ཚད་གསུམ་འབད་མི་དེ་ཡང་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་7པའི་གི་སྤྱི་ཚེས་5གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་རང་ཟླ་5པའི་གནམ་གང་ལུ་ཕུརཔ་གི་མཇལ་ཁ་གནང་སྲོལ་ཡོད་མི་དེ་གཞུང་གྲྭ་ཚང་ལྷན་ཚོགས་ཀྱིས་དད་ཅན་གྱི་མི་མང་ལུ་ཉེན་སྲུང་དང་ལྡནམ་སྦེ་ཉིན་གྲངས་གསུམ་གྱི་རིང་ཡར་སེང་འབད་དེ་རང་ཟླ་5པའི་གནམ་གང་ལས་རང་ཟླ་6པའི་ཚེས་2ཚུན་མཇལ་ཁ་གནང་ནི་ཟེར་མས། ཕུརཔ་གི་མཇལ་ཁ་འདི་ཡང་རང་ཟླ་5པའི་གནམ་གང་ལུ་འབད་བ་ཅིན་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་དང་རང་ཟླ་6པའི་ཚེས་1དང་2ལུ་ཨིན་པ་ཅིན་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་གནང་འོང་ཟེར་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཀྱིས་ཕུརཔ་འདི་མཇལ་བའི་སྐབས་སྒབ་ཐོ་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་གཞན་ཡང་པར་ཆས་དང་འགྲུལ་འཕྲིན་ཚུ་སྒོ་ཁ་ལས་ནང་ན་ལུ་རྩ་ལས་ར་འབག་མི་བཅུག་ནི་ཨིནམ་མ་ཚད་མཐའ་འཁོར་གྱི་ས་ཁོངས་ཚུ་ནང་ལུ་པར་རེ་བཏབ་པ་ཅིན་ཐུགས་རིག་སྒྲིམ་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དབང་འདུས་རྫོང་ཁག་ཨ་ཐང་རྒེད་འོག་ཟ་བ་ཁ་ལུ་དང་སྤུ་ན་ཁ་རྫོང་ཁག་ཀ་པི་ས་རྒེད་འོག་ནང་ལུ་ཨེཕ་རི་ཀཱན་སུ་ཝའིན་ཕི་བར་ཟེར་མི་ཐོན་ཏེ་ཡོདཔ་ཨིན་མས། དེ་ཡང་སྤྱི་ཟླ་དྲུག་པའི་སྤྱི་ཚེས་29ལུ་གསར་སྦིས་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལུ་RT-PCRགི་ཐོག་ལས་ཤེས་རྟོགས་བྱུང་སྟེ་ཡོདཔ་ཨིན་མས། ཕག་ནད་དེ་བཟུམ་སྦེ་ཐོན་མི་དེ་གཙོ་བོ་ར་མི་ཚུ་གིས་ནད་གཞི་བཟུམ་སྦེ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ཚུལ་མིན་གྱི་ཐོག་ལས་ནང་འདྲེན་འབད་མི་ལུ་བརྟེན་ཏེ་ཨིནམ་ལས་ད་ལས་ཕར་དེ་བཟུམ་མའི་བྱ་སྤྱོད་འབད་ས་མཐོང་པ་ཅིན་ཐད་ཀར་ཨང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕགཔ་གསོ་སྐྱོང་འཐབ་མི་ཚུ་ལུ་དམིགས་བསལ་གྱི་གོ་བ་བརྡ་སྤྲོད་ཚུ་འབད་དེ་ར་ཡོད་རུང་ནད་གཞི་ཐོན་པའི་ས་ཁོངས་ཚུ་ནང་ལུ་གཙང་སྦྲ་མེད་མི་ལུ་བརྟེན་བྱུང་སྟེ་ཡོདཔ་ཨིནམ་ལས་སྒེར་ར་གིས་རང་གི་ཁྱིམ་ནང་དང་ཡང་ན་ཟ་ཁང་ཚུ་ནང་ལས་ཐོན་པའི་བཞེས་སྒོ་ལྷག་མ་ཚུ་བྱིན་ནི་ལས་འཛེམ་དགོཔ་དང་ག་དེ་ཅིག་སྦེ་བྱིན་པ་ཅིན་དེ་ཚུ་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་མས། དེ་བཟུམ་སྦེ་རང་གིས་གསོ་བའི་ཕགཔ་དང་རི་ཕག་ཚུ་གི་བར་ན་འབྲེལ་བ་མེདཔ་སྦེ་བཞག་དགོཔ་དང་རང་གི་ཕགཔ་གསོ་སྐྱོང་ཁང་ནང་ལུ་ཕྱི་ཁ་ལས་མི་ཚུ་འོང་བཅུག་ནི་མི་འོང་ཟེར་ཨིན་མས། ག་དེ་ཅིག་སྦེ་ཕགཔ་ཚུ་ཤི་རྐྱེན་ར་བྱུང་པ་ཅིན་དུས་འཕྲལ་ལས་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་མ་ཚད་རྩི་རང་དང་དབང་འདུས་མགར་ས་གི་གཞུང་ལམ་བདའ་སྟེ་ཤ་སྐྱེལ་འདྲེན་འབད་མི་སྣུམ་འཁོར་ཚུ་ནད་གཞི་འབུ་ནི་ལས་འཛེམ་ཐབས་ལུ་གོང་གི་ས་ཁོངས་ཚུ་ནང་ལུ་སྒུག་སྡོད་མ་གནང་ཟེར་མས། ག་དེ་ཅིག་སྦེ་གོང་གི་ཁྱབ་བསྒྲགས་འདི་ལུ་མ་གནས་པ་ཅིན་ལམ་ལུགས་ལྟར་དུ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནིའི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་ག་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་PNBགི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@seoul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་ཀུ་རི་གོང་རི་ཟམ་འདི་ལུ་རྡོ་འབུད་དེ་འོང་མི་ལུ་བརྟེན་དུམ་གྲ་ཅིག་ཉམས་བཅོས་འབད་དོ་ཡོདཔ་ལས་མིའི་ཚེ་སྲོག་ལུ་གཙོ་རིམ་བཟུང་སྟེ་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་གི་ལྗིད་ཚད་མེ་ཊིག་ཊོན་24ལུ་མར་ཕབ་འབད་དེ་ཡོད་ཟེར་མས། ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལུ་བྱོན་པ་ལེགས་སོ། ང་བཅས་ཀྱི་ཚོང་ཁང་འདི་ནོར་འཛིན་ལམ་འབྲུག་པན་ཇབ་དངུལ་ཁང་གི་རྩ་བ་ལུ་ཆགས་ཏེ་ཡོདཔ་ཨིན། དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལས་སྤུས་ཚད་ཅན་དེ་ཡང་འབྲུག་རྒྱལ་ཁབ་ནང་འཁོད་ལས་ཐོན་པའི་དབྱར་རྩྭ་དགུན་འབུབ་ཙང་ཙ་ར་ཡོདཔ་ཨིན། ཏེ་འདི་ནང་ལུ་བྱོན་མི་ལྟ་བཤལཔ་ཚུ་གིས་དབྱར་རྩྭ་དགུན་འབུབ་ཀྱི་ཇ་རིན་མེད་སྟོང་པ་སྦེ་བཞེས་ཚུགས། དེ་མ་ཚད་ཉིནམ་རིན་ཆད་མེད་པར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7:30ཚུན་ནངས་པ་གི་དོན་ལུ་སྒོ་ཕྱེ་སྟེ་ར་ཡོད། མཁོ་མངགས་འབད་ནི་གི་དོན་ལུ་གཤམ་འཁོད་ཀྱི་ཨང་གྲངས་ནང་འབྲེལ་བ་འཐབ་ནི་དང་ཡང་ན་ང་བཅས་ཀྱི་ཚོང་ཁང་ནང་ལུ་བྱོན་གནང་། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་19དྲོ་པ་ཆུ་ཚོད་10:30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལུ་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་དེ་གི་ཁ་གསལ་ཚུ་སྤྱི་ཟླ་དྲུག་པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། རིན་བསྡུར་གྱི་སྐབས་ལུ་འབྲུག་རྒྱལ་ཡོངས་དངུལ་ཁང་གི་མིང་ཐོག་ཁར་ཡོད་པའི་བུམ་ཐང་རྫོང་ཁག་བདེ་སྐྱིད་གླིང་ཁྲོམ་འོག་གི་ཁྲ་མང་11.45DK1769ཅན་མ་ས་ཆ་སི་ཀོ་ཡར་ཕིཊ་4714ཅན་མ་ཁྱིམ་ཐོག་བརྩེགས་གཅིག་འབད་མི་དང་ཁྲ་མང་11.145DK1770ས་ཆ་སི་ཀོ་ཡར་ཕིཊ་4714ཅན་མ་ཟ་ཁང་གི་སྒྲིང་ཁྱིམ་ཐོག་བརྩེགས་གསུམ་འབད་མི་འདི་ཡང་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་བདུན་པའི་གི་སྤྱི་ཚེས་5གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་རང་ཟླ་ལྔ་པའི་གནམ་གང་ལུ་ཕུརཔ་གི་མཇལ་ཁ་གནང་སྲོལ་ཡོད་མི་དེ་གཞུང་གྲྭ་ཚང་ལྷན་ཚོགས་ཀྱིས་དད་ཅན་གྱི་མི་མང་ལུ་ཉེན་སྲུང་དང་ལྡནམ་སྦེ་ཉིན་གྲངས་གསུམ་གྱི་རིང་ཡར་སེང་འབད་དེ་རང་ཟླ་ལྔ་པའི་གནམ་གང་ལས་རང་ཟླ་དྲུག་པའི་ཚེས་2ཚུན་མཇལ་ཁ་གནང་ནི་ཟེར་མས། ཕུརཔ་གི་མཇལ་ཁ་འདི་ཡང་རང་ཟླ་ལྔ་པའི་གནམ་གང་ལུ་འབད་བ་ཅིན་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་དང་རང་ཟླ་དྲུག་པའི་ཚེས་1 དང་2ལུ་ཨིན་པ་ཅིན་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་གནང་འོང་ཟེར་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཀྱིས་ཕུརཔ་འདི་མཇལ་བའི་སྐབས་སྒབ་ཏོ་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་གཞན་ཡང་པར་ཆས་དང་འགྲུལ་འཕྲིན་ཚུ་སྒོ་ཁ་ལས་ནང་ན་ལུ་རྩ་ལས་ར་འབག་མི་བཅུག་ནི་ཨིནམ་མ་ཚད་མཐའ་འཁོར་གྱི་ས་ཁོངས་ཚུ་ནང་ལུ་པར་རེ་བཏབ་པ་ཅིན་ཐུགས་རིག་སྒྲིམ་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དབང་འདུས་རྫོང་ཁག་ཨ་ཐང་རྒེད་འོག་ཟ་བ་ཁ་ལུ་དང་སྤུ་ན་ཁ་རྫོང་ཁག་ཀ་པི་ས་རྒེད་འོག་ནང་ལུ་ཨེཕ་རི་ཀན་སུ་ཝའིན་ཕི་བར་ཟེར་མི་ཐོན་ཏེ་ཡོདཔ་ཨིན་མས། དེ་ཡང་སྤྱི་ཟླ་དྲུག་པའི་སྤྱི་ཚེས་29ལུ་གསར་སྦིས་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལུ་RT-PCRགི་ཐོག་ལས་ཤེས་རྟོགས་བྱུང་སྟེ་ཡོདཔ་ཨིན་མས། ཕག་ནད་དེ་བཟུམ་སྦེ་ཐོན་མི་དེ་གཙོ་བོ་ར་མི་ཚུ་གིས་ནད་གཞི་བཟུམ་སྦེ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ཚུལ་མིན་གྱི་ཐོག་ལས་ནང་འདྲེན་འབད་མི་ལུ་བརྟེན་ཏེ་ཨིནམ་ལས་ད་ལས་ཕར་དེ་བཟུམ་མའི་བྱ་སྤྱོད་འབད་ས་མཐོང་པ་ཅིན་ཐད་ཀར་ཨང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕགཔ་གསོ་སྐྱོང་འཐབ་མི་ཚུ་ལུ་དམིགས་བསལ་གྱི་གོ་བ་བརྡ་སྤྲོད་ཚུ་འབད་དེ་ར་ཡོད་རུང་ནད་གཞི་ཐོན་པའི་ས་ཁོངས་ཚུ་ནང་ལུ་གཙང་སྦྲ་མེད་མི་ལུ་བརྟེན་བྱུང་སྟེ་ཡོདཔ་ཨིནམ་ལས་སྒེར་ར་གིས་རང་གི་ཁྱིམ་ནང་དང་ཡང་ན་ཟ་ཁང་ཚུ་ནང་ལས་ཐོན་པའི་བཞེས་སྒོ་ལྷག་མ་ཚུ་བྱིན་ནི་ལས་འཛེམ་དགོཔ་དང་ག་དེ་ཅིག་སྦེ་བྱིན་པ་ཅིན་དེ་ཚུ་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་མས། དེ་བཟུམ་སྦེ་རང་གིས་གསོ་བའི་ཕགཔ་དང་རི་ཕག་ཚུ་གི་བར་ན་འབྲེལ་བ་མེདཔ་སྦེ་བཞག་དགོཔ་དང་རང་གི་ཕགཔ་གསོ་སྐྱོང་ཁང་ནང་ལུ་ཕྱི་ཁ་ལས་མི་ཚུ་འོང་བཅུག་ནི་མི་འོང་ཟེར་ཨིན་མས། ག་དེ་ཅིག་སྦེ་ཕགཔ་ཚུ་ཤི་རྐྱེན་ར་བྱུང་པ་ཅིན་དེ་འཕྲོ་ལས་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་མ་ཚད་རྩི་རང་དང་དབང་འདུས་མགར་ས་གི་གཞུང་ལམ་བདའ་སྟེ་ཤ་སྐྱེལ་འདྲེན་འབད་མི་སྣུམ་འཁོར་ཚུ་ནད་གཞི་འབུ་ནི་ལས་འཛེམ་ཐབས་ལུ་གོང་གི་ས་ཁོངས་ཚུ་ནང་ལུ་སྒུག་སྡོད་མ་གནང་ཟེར་མས། ག་དེ་ཅིག་སྦེ་གོང་གི་ཁྱབ་བསྒྲགས་དེ་ལུ་མ་གནས་པ་ཅིན་ལམ་ལུགས་ལྟར་དུ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ཆོས་དང་འབྲེལ་བའི་གི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཏེ་ལས་རིམ་འདི་ཕུལ་ནི་གི་དོན་ལུ་གྲ་སྒྲིག་ཚུད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་མི་སྡེ་གི་སྟབས་མ་བདེཝ་དཔེ་འབད་ཏེ་རང་སྲོག་བཅད་ནི་ཏེ་གཞན་སྲོག་བཅད་ནི་དེ་བཟུམ་སྦེ་སྨྱོ་རྫས་ལོག་སྤྱོད་འབད་ནི་གཅིག་གཅིག་མགུ་སྐོར་རྐྱབ་མི་མང་སུ་མང་སུ་སྦེ་ཐོན་འབདཝ་ད་ལུ་ཐོནམ་ཨིན་པས་ཟེར་ཞུ་ནི། ཨིན་དེ་གི་སྦེ་འབད་རུང་ང་བཅས་ར་གི་རྒྱལ་ཁབ་འདི་དང་པ་ཅིག་ནང་པ་སངས་རྒྱས་པའི་གི་རྒྱལ་ཁབ་ ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་གིས་མ་ཚད་ཆོས་སྲིད་གཉིས་ཀྱི་སྒོ་ལས་ཆབ་སྲིད་འཛིན་སྐྱོང་འཐབ་མི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་མི་སྡེ་གི་དཀའ་ངལ་འདི་ཚུ་སེལ་ནི་ནང་ལུ་དམ་པའི་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་འདི་ཚུ་ཞུ་ནི་འདི་ཁྱད་དུ་འཕགས་པའི་གི་ཐབས་ལམ་བཟང་ཤོས་དྲག་ཤོས་ཅིག་སྦེ་བརྩིཝ་ཨིན་པས་ཟེར་ཞུ་ནི། དེ་ཚུ་མཁས་མཆོག་ཚུ་གིས་དེ་སྦེ་གསུངམ་ལས་བརྟེན་ཏེ་གིས་སྦེ་གཞི་འདི་གུ་བཟུང་སྟེ་གིས་སྦེ་ད་རེས་ཆོས་ཀྱི་ཁ་ཐུག་ལས་ཏེ་དམ་ཆོས་ཡིད་བཞིན་ནོར་བུའི་གི་བསླབ་བྱ་དང་ལམ་སྟོན་གནང་ནི་གི་དོན་ལུ་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ནཱ་བཞུགས་ཏེ་གིས་སྦེ་ཡོད་ལགས། རིན་པོ་ཆེ་གིས་ད་རེས་དུས་ཚོད་བཏོན་ཏེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཧིང་ལས་ར་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ཆོས་ཀྱི་ཁ་ཐུག་གི་ལོ་རྒྱུས་སྦེ་འགོ་བཙུགས་འབདཝ་ད་དང་པ་ར་ལས་རྒྱུ་འབྲས་ཀྱི་ངོ་སྤྲོད་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་རིན་པོ་ཆེ། ལགས་སོ། ད་ད་ལྟོ་ང་བཅས་ར་འབྲུག་རྒྱང་བསྒྲགས་ཀྱི་ལས་རིམ་གྱི་ཁ་ཐུག་ལས་སྦེ་ཏེ་རྒྱང་མཐོང་གི་ཏེ་ལས་རིམ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཁ་ཏེ་ད་ནཱ་ལུ་སྦེ་གི་ཁ་ཐུག་ལས་ཏེ་ང་ལུ་དེ་བཟུམ་གྱི་གོ་སྐབས་གནང་སྦེ་ང་བཅས་ར་གི་ཏེ་ཤེསཔ་སྐྱོ་བོ་མེད་དེ་འབད་ས་ཅིག་རུང་ཏེ་ང་བཅས་ར་བླམ་ཆོསཔ་ཅིག་འབད་ནི་འདི་གིས་ཆོས་ཀྱི་གོ་བ་བརྡ་སྤྲོད་ཀྱི་འགན་ཁུར་འདི་ང་བཅས་ར་ལུ་ཕོགཔ་ཨིན་པས། ཏེ་དེ་འབད་ནི་འདི་གིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་ཧིང་གི་གཏིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་སྤྱིར་བཏང་ད་ལྟོ་ནཱ་ལས་གསུངས་དོ་བཟུམ་སྦེ་ང་བཅས་ར་གི་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་འབྲུག་པའི་མི་སེར་ག་ར་ཆོས་ལུ་དད་པ་ཡོད་མི་ཅིག་དང་ཆོས་སེམས་ཅན་གྱི་མི་སེར་ཙང་ཙང་སྦེ་འབདཝ་ད་ལུ་ད་དེ་ནང་ལུ་དང་པ་ར་ལས་རྒྱུ་འབྲས་ཀྱི་ཁ་ཐུག་ལས་སྦེ་གོ་བ་བརྡ་སྤྲོད་ཟེར་གསུངམ་ཨིན་པས། ད་ཨ་ནི་འབདཝ་ད་ད་སྤྱིར་བཏང་སྔོན་བྱོན་རྒྱལ་བ་གོངམ་འདི་ཚུ་གིས་ག་ཅི་གསུངས་ནུག་ཟེར་བ་ཅིན་འབད་བ་ཅིན་ལས་འབྲས་བསླུ་བ་མེད་པ་འདི་ཐམས་ཅད་མཁྱེན་པའི་ཁྱད་ཆོས་ཨིན་ཟེར། ལས་རྒྱུ་འབྲས་འདི་ལུ་བསླུ་བ་མེད་ཟེར། ཨ་ནི་ལས་རྒྱུ་འབྲས་བསླུ་བ་མེད་མི་འདི་ག་གིས་གསུངས་གསུངསམ་སྨོ་ཟེརཝ་ད་མ་གཞི་ཡོད་ནི་གི་འདི་ཧེ་མ་ལས་ར་མི་གཅིག་གིས་གསརཔ་བཟོ་བཟོཝ་མེན་ཟེར་མས་པ་ལགས། ཁོ་རང་བཞིན་གྱིས་ར་གྲུབ་སྟེ་འོང་མི་གི་ཆོས་ཅིག་ཨིན་ཟེར། ཨིན་ས་ཅིག་རུང་ཨ་ནི་སྦེ་ཨིན་ཨ་ནི་སྦེ་ཨིན་ཟེར་གོ་བ་བརྡ་སྤྲོད་འབད་མི་ཅིག་དགོ་པས་པ་ལགས། ཨ་ནི་འབདཝ་ད་འཇིག་རྟེན་འཛམ་བུ་གླིང་འདི་ནང་ལུ་ཨ་ནི་ལས་རྒྱུ་འབྲས་ཀྱི་སྐོར་ལས་ངོ་སྤྲོད་འགོ་དང་པ་གོ་བ་བརྡ་སྤྲོད་འབད་མི་འདི་ག་སྨོ་ཟེརཝ་ད་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཨིན་ཟེར། ཨ་ནི་འབད་ནི་འདི་གིས་འཇིག་རྟེན་གྱི་ཁམས་ནང་ལུ་སྟོན་པ་ཏེ་ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོད། ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོདཔ་ལས་བརྟེན་ཏེ་དེ་གིས་ཏེ་སྟོན་པ་མ་འདྲཝ་ལེ་ཤ་ཡོད། ཡོད་པའི་ནང་ལས་ང་བཅས་ཀྱི་ཐམས་ཅད་མཁྱེན་པ་ཟེར་མི་འདི་ད་ནང་པ་སངས་རྒྱས་པའི་གི་སྟོན་པ་འདི་ཨིན་པས། ཁོ་གི་ལུགས་ལུ་ཨིན་པ་ཅིན་གཞན་ལུ་མེད་པའི་ཁྱད་ཆོས་འདི་ག་ཅི་སྨོ་ཟེརཝ་ད་ལུ་ལས་རྒྱུ་འབྲས་བསླུ་བ་མེད་མི་འདི་ཨིན་ཟེར། ད་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་སྨོ་ཟེར་བ་ཅིན་ལས་ཟེར་མི་འདི་ད་ང་བཅས་ར་གིས་ལཱ་འབད་མི་ཅིག་ལུ་ལས་ཟེར་སླབ་ཨིན་ལགས། ད་མནོ་བསམ་བཏང་སྟེ་འབད་ས་ཅིག་རུང་འདྲ། དེ་ལས་ང་བཅས་ར་གིས་ད་ལཱ་ངོ་མ་སྦེ་ད་ལུས་དང་ངག་གི་ཁ་ཐུག་ལས་འབད་རུང་འདྲ། མདོར་ན་ལུ་ལུས་ངག་ཡིད་གསུམ་ག་ཅི་ཁ་ཐུག་ལས་ཨིན་རུང་ཨ་ནི་སྦེ་འབད་ནི་ཨ་ནི་སྦེ་འབད་ནི་ཟེར་མི་གི་འཆར་གཞི་བརྩམ་མི་ལཱ་ངོ་མ་འབད་མི་ག་ར་ལུ་ལས་ཟེར་སླབ་ཨིན་ལགས། ད་ཨ་ནི་ལཱ་འདི་ལུ་འབད་དེ་གིས་སྦེ་འགྱོཝ་ད་ལུ་ད་ལཱ་འདི་ནམ་ར་འབད་ས་ཅིག་རུང་ང་བཅས་ཀྱིས་ལཱ་ལེགས་ཤོམ་ཅིག་འབད་དགོ་རུང་འདྲ། བྱང་ཉེས་ཅིག་འབད་དགོ་རུང་འདྲ། ལཱ་འབད་དགོ་མི་གི་དོན་དག་ངོ་མ་འདི་ག་ཅི་སྨོ་ལགས། གྲུབ་འབྲས་ཅིག་ཐོན་ནི་གི་དོན་ལུ་འབད་དོ་བ་ལགས། ད་ཨ་ནི་ཧེ་མ་ལཱ་ཅིག་འབད་དེ་ལས་བརྟེན་ཏེ་གིས་སྦེ་གྲུབ་འབྲས་ཅིག་ཐོན་འོངམ་ད་ལུ་ལས་རྒྱུ་འབྲས་ཟེར། རྒྱུ་གང་བསགས་ཀྱི་འབྲས་བུ་ཅིག་སྨིན་ཏེ་གིས་སྦེ་འོངམ་ད་ལུ་ཨ་ནི་ལུ་ལས་རྒྱུ་འབྲས་ཟེར་སླབ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་ཏེ་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་ལུ་གསུངས་བཞག་ནུག་ཟེརཝ་ད་ལུ་ག་དེམ་ཅིག་སྦེ་ང་བཅས་ར་ཆ་ཁྱབ་ཀྱིས་མནོ་བསམ་ལེགས་ཤོམ་ཅིག་བཏང་། གཞན་ལུ་ཕན་ཐོགས་པའི་གི་ལཱ་ཅིག་འབད་འབད་ཡར་སོངམ་འདྲཝ་ཅིག་འབད་བ་ཅིན་འབྲས་བུ་འདི་དེ་དང་བསྟུན་ཏེ་སྦེ་གི་རང་ལུ་ལེགས་ཤོམ་ཅིག་སྨིན་ཏེ་གིས་སྦེ་ཐོན་འོང་ཟེར། ཨ་ནི་ལུ་དཀར་པོ་དགེ་བ་ལུ་བརྟེན་ཞིནམ་ལས་འབྲས་བུ་བདེ་བ་ཟེར་མི་འདི་ཨིན་ཟེར། ག་དེམ་ཅིག་སྦེ་རང་གིས་རོགས་ལུ་གནོད་པའི་གི་བསམ་པ་ཅིག་འཆང་། རོགས་ལུ་གནོད་པའི་གི་ལཱ་ཅིག་འབད། རོགས་ལུ་མ་བཏུབ་པའི་གི་ལཱ་ཅིག་འབད་འབད་ཡར་སོངམ་འདྲཝ་ཅིག་འབད་བ་ཅིན་རྒྱུ་འདི་ལཱ་འདི་ཨ་ནི་སྦེ་འགྱོཝ་ད་ལུ་རྒྱུ་མཐའ་མཇུག་གི་གྲུབ་འབྲས་འདི་ག་ཅི་ཐོན་འོང་ཟེརཝ་ད་ལུ་རང་ལུ་མ་བཏུབ་ཅིག་ཁོ་ཐོན་འོང་ཟེར། ཨ་ནི་ལུ་རྒྱུ་སྡུག་བསྔལ་ག་ཅི་ལོ་རྒྱུ་སྡིག་པ་སྒྲུབ་པ་ལས་བརྟེན་ཏེ་གིས་སྦེ་འབྲས་བུ་སྡུག་བསྔལ་འབྱུངམ་ཨིན་ཟེར་མི་འདི་ཨ་ནི་ཨིན་ཟེར། ད་ལས་རྒྱུ་འབྲས་ཟེར་མི་འདི་ར་གཙོ་བོ་ངོ་མ་འདི་ར་ད་ཨ་ནི་རྒྱུ་ག་ཅི་བཏབ་ཅི་ག་རྒྱུ་ག་ཅི་སྒྲུབ་ཅི་ག་ཨ་ནི་ལུ་བརྟེན་པའི་གི་འབྲས་བུ་སྨིན་འོང་མི་ཅིག་ལུ་ཏེ་ལས་རྒྱུ་འབྲས་ཟེར། ད་དཔེ་བཟུམ་ཅིག་འབད་བ་ཅིན་ང་བཅས་ཀྱིས་སོན་བཏབ་པའི་གི་སྐབས་ལུ་ལགས། སོན་ཅིག་བཏབ་པའི་གི་སྐབས་ལུ་མར་སོན་འདི་དཀར་གྱི་སོན་བཏབ་བཏབཔ་ཨིན་པ་ཅིན་རྒྱུ་ཤུལ་མ་ཡར་ལུ་ཚོགས་ཏེ་འོངམ་འདི་དཀར་སྦེ་ར་ཚོགས་ཏེ་འོང་ཟེར་མས་པ། མར་སོན་འདི་ཤིང་འབྲས་ཅིག་གི་རྐྱངམ་ཅིག་བཙུགས་སོན་ཅིག་བཏབ་དེ་ལས་རྐྱངམ་ཅིག་ཚོགས་ཏེ་གིས་སྦེ་ཨིནམ་འདྲཝ་ཅིག་འབད་བ་ཅིན་ལོག་ཤུལ་མ་རྒྱུ་མཐའ་མཇུག་ལུ་ཤིང་འབྲས་འདི་ར་ཚོགས་ཏེ་འོང་ཟེར། ང་བཅས་ཀྱིས་ནཱ་ལུ་སོན་འདི་བཏབ་པའི་སྐབས་ལུ་དཀར་གྱི་སོན་བཏབ་ལོག་ཤུལ་མ་འབྲས་བུ་འདི་ནཱ་གི་སོན་ཅིག་རེ་བ་བསྐྱེད་པ་ཅིན་བཏུབ་ག་ཟེར་བ་ཅིན་མི་བཏུབ་ཟེར། ག་ཅི་སྨོ་ཟེར་བ་ཅིན་གྲུབ་འབྲས་འདི་ག་ཅི་ཐོན་འོང་ག་ཟེར་མི་འདི་རྒྱུ་སོན་བཏབ་པའི་སྒང་ལས་ང་བཅས་མནོ་བསམ་བཏང་དགོ་ལགས། ཨ་ནི་རྒྱུ་སོན་བཏབ་པའི་སྒང་ལས་ང་བཅས་ཀྱིས་མནོ་བསམ་བཏང་ཞིན་ན་ཨ་ནི་དང་བསྟུན་ཏེ་སྦེ་གི་གྲུབ་འབྲས་འདི་རེ་བ་བསྐྱེད་སྦེ་སོན་འདི་ཨ་ནི་བཏབ་དགོ་པས་ལགས། ཨ་ནི་ཅོག་ར་འཐདཔ་སྦེ་ད་ལྟོ་ང་བཅས་ཀྱིས་ལཱ་ག་ཅི་བཟུམ་ཅིག་འབད་ས་ཅིག་རུང་ལུས་ཀྱི་ཁ་ཐུག་ལས་ལཱ་འབད་རུང་ངག་གི་ཁ་ཐུག་ལས་བློ་ཅིག་སླབ་རུང་སེམས་ཀྱི་ཁ་ཐུག་ལས་མནོ་བསམ་ཅིག་བཏང་རུང་ད་ག་ཅི་འབད་རུང་ག་ར་ལུས་ངག་ཡིད་གསུམ་གྱི་ལཱ་ཨིན་མས་པ་ལགས། ད་ཨ་ནི་ལཱ་འབདཝ་ད་ལུ་ལཱ་འདི་མ་འབདཝ་གི་ཧེ་མ་ང་བཅས་ཀྱིས་དེ་གི་གྲུབ་འབྲས་འདི་ག་བཟུམ་ཅིག་ཐོན་འོང་ག་ཟེར་མི་འདི་རང་གིས་བལྟ་དགོ་ལགས། དེ་གི་གྲུབ་འབྲས་འདི་རང་ལུ་མ་བཏུབ་ཅིག་འཁོར་ནི་མས་ག་རང་ལུ་ལེགས་ཤོམ་ཅིག་འོང་ནི་མས་ག་ཟེར། རང་ལུ་ལེགས་ཤོམ་ཟེརཝ་ད་རོགས་ལུ་གནོད་ཞིན་ན་སྦེ་རང་ལུ་ལེགས་ཤོམ་འོང་མི་འདི་མེན་ལགས། རོགས་ལུ་ཕན་ཞིན་ན་སྦེ་དེ་གི་གྲུབ་འབྲས་རང་ལུ་ལེགས་ཤོམ་སྦེ་སྨིན་འོང་མི་འདི་ཨིན་ལགས། ཨ་ནི་ཅིག་ཏེ་འོང་ནི་མས་ག་ཟེར་རང་གིས་ང་བཅས་ར་གིས་ལེགས་ཤོམ་སྦེ་བལྟ། ཨ་ནི་ལུ་ཡིད་ཆེས་བསྐྱེད་སྦེ་ ད་ཅི་ལས་རྒྱུ་འབྲས་གུ་རིགས་བསྒྲེས་ཏེ་གིས་འབད་རུང་ཞུ་དགོ་ནི་མས་ལགས། ཧེ་མ་འབད་བ་ཅིན་སྲོག་གཅོད་འབད་ནི་ཟེརཝ་ད་མི་དང་སེམས་ཅན་གྱི་བར་ན་གི་སྟབས་མ་བདེཝ་བཟུམ་ཅིག་སྦེ་ག་ར་གིས་མནོ་བསམ་ཡང་དེ་སྦེ་བཏངམ་ཨིན་པས། གནས་སྟངས་ཡང་མང་ཤོས་ཅིག་ཨ་ནི་བཟུམ་ནང་ལུ་ཤརཝ་ཨིན་པས་ཟེར། ད་རེས་དུས་ཚོད་ཀྱི་རིམ་པ་དང་བསྟུན་དུས་འགྱུར་ཡི་འགྱུར་ཡི་འགྱོཝ་ད་མི་གིས་མི་སྲོག་གཅོད་འབད་མི་ཡང་ཐོནམ་ཨིན་པས་ཟེར། ང་བཅས་ར་གི་རྒྱལ་ཁབ་ནང་ཡང་འཕྲལ་ཁམས་ཅིག་ལུ་སྟབས་མ་བདེཝ་ལེ་ཤ་ཐོན་ཡི་ལགས། མི་གིས་མི་བསད་མི། ཨ་ནི་འབདཝ་ད་ཆོས་ཀྱི་ཁ་ཐུག་ལས་སྲོག་གཅོད་འབད་བ་ཅིན་བཏུབ་མ་བཏུབ་པའི་གི་རྣམ་གཞག་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས། ད་སྲོག་གཅོད་འབད་བ་ཅིན་ད་མ་བཏུབ་འདི་འདི་སྦོམ་ར་ཨིན་པས་ལགས། ག་ཅི་སྨོ་ཟེར་བ་ཅིན་ད་སངས་རྒྱས་བཅོམ་ལྡན་འདས་ཀྱིས་སྡིག་པ་འདི་ལུ་ཏེ་སྡིག་པའི་གི་ལཱ་འདི་ལུ་མ་འདྲཝ་ལེ་ཤ་ཡོད་ཟེར་མས་པ་ལགས། སྡིག་པའི་གི་ལཱ་འདི་ལུ་ལེ་ཤ་ཡོད་པའི་གི་ནང་ལས་ད་ག་ར་བཅུད་བསྡུ་སྟེ་གིས་སྦེ་འོངམ་ད་ལུ་ལུས་ཀྱི་མི་དགེ་བ་གསུམ་ཟེར། ངག་གི་མི་དགེ་བ་བཞི། ཡིད་ཀྱི་མི་དགེ་བ་གསུམ་ཟེར་འབདཝ་ད་ལུ་མི་དགེ་བ་10་ཟེར་ཨ་ནི་ནང་ལུ་བསྡུ་བཞག་ནུག་པ་ལགས། དོན་ཚན་ཁག་10་ནང་ལུ་ང་བཅས་ར་གི་ལུས་ཀྱི་ཁ་ཐུག་ལས་སྦེ་འབད་དགོ་ཏེ་འབད་འགྱོ་ནི་ཡོད་པའི་གི་སྡིག་པ་གསུམ། ངག་གི་ཁ་ཐུག་ལས་སྦེ་སླབ་སྟེ་གིས་སྦེ་བསག་ནི་ཡོད་པའི་གི་སྡིག་པ་བཞི། སེམས་ཀྱི་མནོ་བསམ་བཏང་སྟེ་གིས་སྦེ་བསག་ནི་ཡོད་པའི་སྡིག་པ་གསུམ་འབདཝ་ད་ལུ་སྡིག་པ་འདི་ལུ་བཅུད་བསྡུཝ་ད་ལུ་10་ཟེར། ཏེ་ཨ་ནི་སྡིག་པ་10་འདི་གོ་རིམ་སྒྲིགཔ་ད་ལུ་ག་དེ་སྦེ་སྒྲིག་ཅི་ཟེརཝ་ད་ལུ་ཏེ་ག་ཁ་ལས་ཐོན་ཟེར་ཅིག་སྦེ་ཨ་ནི་སྦེ་སྒྲིག་སྒྲིགཔ་མེན་པས་ལགས། གསུང་གསུངམ་མེན་པས་ལགས། སྡིག་པ་གི་ཁོ་ར་གི་གོ་རིམ་འདི་སྒྲིགཔ་ད་ལུ་ལས་ལྕི་ཡང་གི་ཁྱད་པར་སྦེ་གོ་རིམ་སྒྲིག་ནུག་པ་ལགས། ག་འདི་ལྕི་ཨིན་ན་དེ་ལས་དེ་གི་ཨ་ནི་ལྕི་མི་འདི་ཧེ་མ་བཏོན། དེ་གི་འོག་ལས་ཨ་ཙི་ཅིག་ཡང་མི་འདི་བཏོན། དེ་ལས་དེ་བ་ཨ་ཙི་ཅིག་ཡང་མི་འདི་ཨ་ནི་སྦེ་ནཱ་ལས་རིམ་པ་བཞིན་དུ་སྦེ་སྒྲིག་ནུག་པ་ལགས། ཏེ་ཨ་ནི་སྦེ་རིམ་པ་བཞིན་དུ་སྒྲིགཔ་ད་ལུ་དང་པ་ར་ག་ཅི་ཐོན་ནུག་ལགས། ལུས་ཀྱི་སྒོ་ལས་བསགས་པའི་གི་སྡིག་པ་གསུམ་ཐོན་ནུག་ལགས། ལུས་ཀྱི་སྒོ་ལས་བསགས་པའི་གི་སྡིག་པ་གསུམ་ནང་ལས་དོ་རུང་དེ་ནང་ལུ་གསུམ་ཁག་གསུམ་ཡོདཔ་ད་ལུ་ལྕི་ཤོས་འདི་ར་ག་འདི་སྨོ་ཟེརཝ་ད་ལུ་སྲོག་གཅོད་པ་འདི་ཨིན་ཟེརཝ་ད་ལུ་སྡིག་པ་མི་དགེ་བ་10་ནང་ལས་དང་པ་དང་པ་འདི་སངས་རྒྱས་བཅོམ་ལྡན་འདས་ཀྱིས་སྲོག་གཅོད་པ་འདི་གསུངས་བཞག་ནུག། སྲོག་གཅོད་གོང་ན་སྡིག་གཞན་མེད་ཟེར། སྲོག་གཅོད་པ་གི་ལྟག་ལས་སྡིག་པ་གཞན་མེད་ཟེར། ག་ཅི་སྦེ་ལགས། ཏེ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་དཔེ་ཆ་ནང་ལུ་ག་ཅི་གསུངས་བཞག་ནུག་ཟེར་བ་ཅིན་ང་བཅས་ཀྱིས་སྡིག་པ་དང་དགེ་བ་འདི་ཚུ་སྡིག་པའི་གི་ལཱ་འདི་ཚུ་འབད་འགྱོ་དགེ་བའི་གི་ལཱ་འདི་ཚུ་འབད་འགྱོ་བའི་སྐབས་ལུ་ང་བཅས་ཀྱིས་ནམ་ར་འབད་རུང་སེམས་ཁ་ལུ་མནོ་བསམ་བཏང་དགོཔ་ཅིག་ཡོད་ཟེར་མས་པ་ལགས། སེམས་ཁ་ལུ་མནོ་བསམ་འདི་ག་ཅི་བཏང་དགོཔ་སྨོ་ཟེརཝ་ད་ལུ་རང་གི་ལུས་ལ་དཔེ་ལོངས་ལ་གཞན་ལ་གནོད་པ་མ་བྱེད་ཅིག་ཟེར་མི་ཅིག་འདུག་ལགས། དཔེ་འདི་རང་གི་གཟུགས་ལུ་དཔེ་བླངས་ཞིནམ་ལས་བལྟ་དགོ་ཟེར། རང་གི་གཟུགས་ལུ་དཔེ་བླངས་ཞིནམ་ལས་ཨ་ཕི་ས་གོ་འདི་ནང་ལུ་རང་འཛུལ་ཞིནམ་ལས་བལྟ་དགོ་ཟེར། ད་ནང་པ་གི་ད་སླབ་ཐངས་བཟུམ་ཅིག་འབད་བ་ཅིན་ཨ་ནི་མས་པ་ལགས། ཨ་ཕི་ས་གོ་ནང་རང་འཛུལ་ཞིནམ་ལས་བལྟ་དགོ་ཟེར། དེ་ག་དེ་སྦེ་སྨོ་ཟེར་བ་ཅིན་དཔེར་ན་ལུ་ང་བཅས་ར་ཆ་ཁྱབ་ཀྱི་གཟུགས་ཁ་ལུ་ཚར་གཅིག་ཁབ་ཆུང་ཀུ་ཅིག་བཙུགས་ད་ད་ལགས། ག་དེམ་ཅིག་གིས་ཟུག་རྐྱབ་མས་ལགས། ག་དེམ་ཅིག་གིས་སྡུག་བསྔལ་དང་ན་ཚ་འདུག་ལགས། ཁབ་ཆུང་ཀུ་ཅིག་ང་བཅས་ར་གིས་གསོ་མི་རང་ར་ཨིན་དེ་འབད་ཞུ་རུང་རང་གིས་རང་ག་དེམ་ཅིག་དབུགས་སྐམ་མས་ལགས། ག་དེམ་ཅིག་ད་གསོ་མི་ཅིག་སོ་སོ་ཅིག་ཡོད་པ་ཅིན་དེ་གིས་དྲང་ད་གོ་མནོ་སྲིད་པས། ག་དེམ་ཅིག་ང་བཅས་ར་གིས་ཨ་ནི་ཁབ་ཆུང་ཀུ་ཅིག་གསོ་དོ་རུང་ག་དེ་སྦེ་འབད་འོང་མས་ལགས། ད་སྲོག་གཅོད་པ་ཟེར་ག་ལས་དེ་མེན་མས་པ་དེ་ལགས། ད་ཨོལ་ལྐོག་བཏོག་ས་ལས་བཏོག་ག་ཅི་འབད་དེ་འབད་ས་ཅིག་རུང་གནམ་མེད་ས་མེད་ག་དེམ་ཅིག་ཨ་ཕི་དེ་བུང་ཆེ་ཆེ་ཚུ་གི་ནང་འཁོད་ནང་ལུ་ག་དེམ་ཅིག་སྡུག་བསྔལ་མྱོང་དགོ་པས་ལགས། རང་འབད་ས་ནང་ལས་ཕར་སྲོག་གཅོད་ཡང་ཕར་གྱི་ཅུ་རྐྱབ་ཨོལ་ལྐོག་བསྡམ་འབདཝ་ད་འབད་ས་རྒྱབ་མི་ཕར་གྱི་དེ་བུང་ཆེ་ཚུ་ནང་འཁོད་ནང་ག་དེམ་ཅིག་དཀའཝ་སྤྱད་ནི་མས། ཨ་ནི་སྡུག་བསྔལ་དེ་རང་གི་ཨ་ཕི་ནང་ལུ་འཛུལ་བལྟཝ་འདྲཝ་ཅིག་འབད་བ་ཅིན་སྡུག་བསྔལ་དེ་བཟོད་གླགས་མིན་འདུག་པ་ལགས། ཕར་གྱི་དེ་ག་དེམ་ཅིག་སྡུག་བསྔལ་ཚབས་ཆེ་དྲགས་ཡོདཔ་ཅིག་གིས་རང་ལུ་ཡང་ཨ་ནེམ་ཅིག་གི་སྡིག་པ་འོང་ནི་མས་པ་ལགས། ད་ལས་བསགས་ནི་མས་པ་ལགས། ལས་དེ་རང་ལུ་ལས་དེ་ག་ཅི་ལས་བརྟེན་བསགསཔ་སྨོ་ཟེརཝ་ད་ལུ་དོན་དག་ངོ་མ་དེ་ར་ད་ཞུ་དོ་བཟུམ་སྦེ་ཕར་ལུ་གནོདཔ་བཀལ་མི་དེ་ལུ་སྡིག་པ་ཟེར་སླབ་ཨིན་ཟེརཝ་ད་ལུ་ཕར་ལུ་གནོདཔ་བཀལཝ་ད་ལུ་ཕར་ལུ་དེ་ལུ་སྡུག་བསྔལ་མྱོངམ་མས་པ་དེ་ལགས། ཨ་ཕི་ཕར་ལུ་དེ་ལུ་མྱོང་མི་སྡུག་བསྔལ་དེ་རང་ལུ་མྱོང་དགོ་པས་པ་དེ་ལགས། ཕར་གྱི་སྡུག་བསྔལ་དེ་རང་ལུ་འཁོརཝ་མས་པ་དེ་ལགས། ཕར་ག་ཅི་འབད་མི་དེ་ཕ་རོལ་ལུ་ག་ཅི་མི་དེ་རང་ལུ་ཚུར་ད་འོངམ་མས་པ་དེ་ལགས། ཨ་ནི་འབད་ནི་དེ་གིས་ད་ལྟོ་སྲོག་གཅོད་པའི་སྐབས་ལུ་ཕར་ལུ་ག་དེམ་ཅིག་རང་གིས་སྡིག་པ་བསགས་དགོ། ཕར་ལུ་ག་དེམ་ཅིག་སྡུག་བསྔལ་བྱིན་ཏེ་ལགས། ཨ་ནི་འབད་ནི་དེ་གིས་རང་ལུ་དེ་དང་བསྟུན་ཏེ་སྦེ་གི་སྡིག་པ་དེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དེ་གི་ནང་དེ་ཉིད་ལས་ད་སྤྱིར་བཏང་གི་ང་བཅས་ར་གི་སེམས་ཅན་ཅིག་བསད་དེ་འབད་ས་ཅིག་རུང་ཡང་འདྲ། མི་ཅིག་བསད་དེ་འབད་དེ་འབད་ས་ཅིག་རུང་ཡང་འདྲ། ག་ར་ལུ་ང་བཅས་ར་གི་སྲོག་གཅོད་པའི་གི་ནང་ལས་སྡིག་པ་སྦོམ་ཤོས་ཅིག་ཨིན་པས། དེ་གི་ནང་ལས་ང་བཅས་ར་གི་སྡིག་པའི་གི་རྣམ་སྨིན་བཟུམ་ཅིག་འབད་དེ་འབད་ས་ཅིག་རུང་ཚེ་འདི་ལུ་ང་བཅས་ར་གི་བསད་པའི་ཚེ་ཐུང་ཟེར། ག་དེམ་ཅིག་སྦེ་རོགས་བསད་པ་ཅིན་རང་ཚེ་ཐུང་ཟེར། གདུང་བའི་ནད་མང་ཟེར། རོགས་ལུ་ག་དེམ་ཅིག་སྦེ་དྲང་། རང་གི་ལགཔ་བཏོན་དྲང་འབདཝ་འདྲཝ་ཅིག་འབད་བ་ཅིན་རང་ལུ་ནད་གཞི་མངམ་སྦེ་འོང་མས་ཟེར། དེ་བདེན་ལགས། དེ་ང་བཅས་ར་གི་མིག་གིས་མཐོང་ས་ཡོད་ཟེར་ཞུ་ནི། ད་བསད་མི་གི་ཚེ་ཐུང་མི་གི་ཐད་ལུ་དེ་ང་གིས་གནམ་མེད་ས་མེད་དེ་ང་བཅས་ཀྱིས་དེ་སྦེ་ཐད་རི་བ་རི་ཞུ་མི་ཤེས་པས། ཡོད་ནི་ལེ་ཤ་ཡོད་དོ་འོང་ཟེར་ཞུ་ནི། ང་བཅས་སེམས་ཁར་མི་དྲན། གདུང་བའི་ནད་མང་ཟེར་མི་འདི་ཏེ་ང་བཅས་ར་གི་མིག་གིས་མཐོང་ས་ལེ་ཤ་ཅིག་ཧེ་མ་ཏེ་རང་ཨ་ཙི་ཏེ་འདི་འདི་སྦེ་སྡོད་པའི་གི་ནམ་དུས་ནང་ལུ་རོགས་ལུ་ལགཔ་བཏོན་ག་ཅི་འབད་རུང་བཟུམ་འབད་མི་འདི་ཨ་ཙི་ལོ་ཡར་འགྱོ་ཡི་ག་ལས་རང་ལུ་ཏེ་བཅོ་ཐབས་མེད་པའི་གི་ནད་གཞི་འདྲ་མིན་སྣ་ཚོགས་འཁོར་མི་ལེ་ཤ་ཡོད་ལགས། ད་ཨ་ནི་ཚུ་ལས་རྒྱུ་འབྲས་ཟེར་མི་འདི་ཨ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ཕར་ལུ་བསད་པ་ཅིན་རང་གི་ཚེ་ཐུང་མི་ཚེ་འདི་ལུ་ཨ་ནི་ཚེ་ཤུལ་མ་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ད་རང་གི་སྲོག་འདི་ཏེ་ག་ཅི་ལོ་རོགས་ཀྱི་སྲོག་འདི་རང་གིས་ལེན་ཆི་བ་འདི་སྨོ་ཤིག། ད་ཨ་ནི་ལོག་ཕར་ཚང་མ་སྤྲོད་དགོ་པ་འདི་ལགས། ད་ཚང་མ་འདི་ག་དེམ་ཅིག་སྤྲོད་དགོ་ཟེར་ག་ལས་དཔེ་ཆ་ནང་ལས་འབད་བ་ཅིན་ཚར་500་སྤྲོད་དགོ་ཟེར་ཨིན་ལགས། ཕར་ལས་སྲོག་གཅིག་ལས་བརྒལ་མ་ལེན་ཏེ་འབད་རུང་ནཱ་ལས་ཕར་ད་དེ་གི་སྲོག་འདི་སྲོག་ལན་ཚར་500་འཇལ་དགོ་ཟེར། ཚར་500་འདི་ག་དེ་སྦེ་འཇལ་དགོཔ་སྨོ་ཟེར་བ་ཅིན་ད་དེ་ཁར་ལྷོད་པའི་ག་ལས་འདི་ང་མི་སྤྲོད་པར་མ་སྤྲོད་པར་བཞག་ད་ནི་ཟེར་འགྱོ་མི་བཏུབ་ལགས། དེ་ག་ལས་ལས་འདི་གིས་དེད་དེ་འོང་མི་ག་ལས་ སྐྱིད་སྡུག་དཀའ་ངལ་ག་ཅི་བཟུམ་ཅིག་བྱུང་སྟེ་འབད་རུང་རང་གི་སེམས་འདི་གུ་ཡངས་ཀྱི་ཐོག་ལས་སྦེ་ཨ་ཙི་ཅིག་རྒྱབ་བཤུད་ཐེངས་པོ་ཅིག་རྐྱབ་སྦེ་སྦེ་གདོང་ཨ་ནི་འབདཝ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་ར་གིས་འབད་ར་འབད་ཚུགས་ལགས། ག་ཅི་ཨིན་རུང་སྐྱིད་སྡུག་དང་དཀའ་ངལ་འདི་སེལ་ར་སེལ་ཚུགས། ཨ་ནེམ་ཅིག་ཚུན་ཚོད་ཀྱི་རང་སྲོག་བཅད་དགོ་པའི་གི་ཐབས་སྡུག་ཟེར་ཟེར་དགོ་འདི་ལྷོད་ར་མི་ལྷོད་ལགས། ད་ག་དེམ་ཅིག་སྦེ་ད་ལྟོ་ནཱ་ལུ་སྟབས་མ་བདེཝ་ཐོན་རང་སྲོག་བཅདཔ་མས་ལགས། རང་སྲོག་བཅད་སྦེ་སྦེ་ད་ཨ་ཕ་རང་སྲོག་འདི་བཅད་ཚརཝ་ད་ཨ་ཕི་ནང་ལུ་ས་གོ་སོ་སོ་ཅིག་ནང་ལུ་ལྷོདཔ་ད་ལུ་ད་དགའ་ཏོག་ཏོ་སྐྱིད་ཏོང་ཏོ་ཅིག་སྦེ་ཨ་ཕི་ནང་ལུ་ཏེ་གཡོག་མ་ཐོབ་པར་ནཱ་གི་གཡོག་མ་ཐོབ་མི་མི་ཅིག་ཨ་ཕི་ནང་འགྱོ་ཨ་ཕི་ནང་གཡོག་ཅིག་གྲ་སྒྲིག་སྦེ་ཡོད་པ་ཅིན་ཏེ་ལོ་རྒྱུས་སོ་སོ་ཨིན་མས་ལགས། ཨ་ནཱ་ལུ་གཉེན་ཉེ་འབྲེལ་དང་གཅིག་ཁར་མ་མཐུན་བཟའ་ཚང་གི་ནང་དུ་མ་འཆམ་འགྱོ་ཨ་ཕི་ནང་ལུ་ལྷོདཔ་ད་བཟའ་ཚང་དང་གཉེན་ཉེ་འབྲེལ་ཕུན་སུམ་ཚོགས་ཏོག་ཏོ་ཅིག་རང་གི་དོན་ལུ་ཨ་ཕ་སྒུག་སྡོད་དེ་ཡོད་པ་ཅིན་ཏེ་ལོ་རྒྱུས་སོ་སོ་ཨིན་མས་ལགས། དེ་འབདཝ་ད་ཕར་ལུ་མེད་ལགས། ཨ་ཕི་ནང་ལྷོད་པའི་སྒང་ལས་བར་དོ་འཇིགས་པའི་འཕྲང་ལུ་ཟེར་མི་འདི་གུ་ལྷོད། ཨ་ཕི་ནང་ལྷོད་པའི་སྒང་ལས་ས་གོ་འདྲོག་སི་སི་ཅིག་ནང་ལུ་ཡར་འགྱོ་ན་མར་འགྱོ་ན་མ་ཤེས་པའི་གི་འཇིགས་སྐྲག་འཁྲུལ་སྣང་གི་ས་གོ་ནང་ལུ་ལྷོད་དགོ་ལགས། ཨ་ནཱ་གི་སྡུག་བསྔལ་འདི་བ་འདི་ཨ་ཕ་གི་སྡུག་བསྔལ་འདི་ཆེ་ཟེར་ཞུ་ནི། ང་བཅས་ར་གི་འཇིག་རྟེན་པའི་དཔྱེ་གཏམ་སླབ་ནི་ཡོད་པ་ལགས། གདོང་ཁ་གི་ཏེ་ག་ཅི་ལོ་ཁབ་འདི་བལྟ་ཡོད་ཟེར་རྒྱབ་ཁ་གི་སྟ་རེ་འདི་བྱང་ཟེར། ཏེ་ཨ་ནི་ཨིན་པ་ལགས། ཏེ་ང་བཅས་ར་གི་གདོང་ཁ་གི་ཨ་ནི་བལྟ་སྡོད་པས་ཟེར་ཨ་ཕ་གི་འདི་གུ་གནམ་མེད་ས་མེད་འགྱོཝ་མས་པ། ཏེ་ཨ་ནི་འབདཝ་ད་ལུ་ཏེ་དཀའ་ངལ་ངོ་མ་འདི་ཏེ་ཨ་ནི་ལུ་བརྟེན་ཏེ་གི་སྦེ་ཐོན་ནི་ཨིན་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས་རིན་པོ་ཆེ། ད་ལྟོ་ཆུ་ཚོད་7་གྱི་གནས་ཚུལ་གྱི་བར་མཚམས་ཅིག་ཞུ་སྦེ་སྦེ་དེ་ལས་ལོག་སྟེ་7་གྱི་གནས་ཚུལ་མཇུག་བསྡུ་ད་ལོག་འཕྲོ་མཐུད་དེ་སྦེ་གོ་སྐབས་ཞུ་དགོ་ནི་མས་ཟེར་རིན་པོ་ཆེ་ད་ལྟོ་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་མི་ཚུ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་ལས་རིམ་འདི་རིན་པོ་ཆེ་གི་ཁ་ཐུག་ལས་ད་ལྟོ་བཟུམ་སྦེ་ར་ཆོས་ཀྱི་ཁ་ཐུག་ལས་ཀྱི་ལམ་སྟོན་བསླབ་བྱ་འདི་ཚུ་ནཱ་ལས་ཕར་རིན་པོ་ཆེ་གི་ཁ་ཐུག་ལས་གསུང་ང་ར་གི་ཁ་ཐུག་ལས་དྲི་བ་ཞུ་སྟེ་གི་སྦེ་འཕྲོ་མཐུད་དེ་ར་ཕུལ་འོང་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་ཀུ་རི་གོང་རི་ཟམ་འདི་ལུ་རྡོ་འབུད་དེ་འོང་མི་ལུ་བརྟེན་དུམ་གྲ་ཅིག་ཉམས་བཅོས་འབད་དོ་ཡོདཔ་ལས་མིའི་ཚེ་སྲོག་ལུ་གཙོ་རིམ་བཟུང་སྟེ་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་གི་ལྗིད་ཚད་མེ་ཊིག་ཊོན་24་ལུ་མར་ཕབ་འབད་དེ་ཡོད་ཟེར་མས། ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལུ་བྱོན་པ་ལེགས་སོ། ང་བཅས་ཀྱི་ཚོང་ཁང་འདི་ནོར་འཛིན་ལམ་འབྲུག་པན་ཇབ་དངུལ་ཁང་གི་རྩ་བ་ལུ་ཆགས་ཏེ་ཡོདཔ་ཨིན། དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལས་སྤུས་ཚད་ཅན་དེ་ཡང་འབྲུག་རྒྱལ་ཁབ་ནང་འཁོད་ལས་ཐོན་པའི་དབྱར་རྩྭ་དགུན་འབུབ་ཙང་ཙ་ར་ཡོདཔ་ཨིན། ཏེ་འདི་ནང་ལུ་བྱོན་མི་ལྟ་བཤལཔ་ཚུ་གིས་དབྱར་རྩྭ་དགུན་འབུབ་ཀྱི་ཇ་རིན་མེད་སྟོང་པ་སྦེ་བཞེས་ཚུགས། དེ་མ་ཚད་ཉིནམ་རིན་ཆད་མེད་པར་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་7་དང་སྐར་མ་30་ཚུན་ནཱ་བུ་གི་དོན་ལུ་སྒོ་ཕྱེ་སྟེ་ར་ཡོད། མཁོ་མངགས་འབད་ནི་གི་དོན་ལུ་གཤམ་འཁོད་ཀྱི་ཨང་གྲངས་ནང་འབྲེལ་བ་འཐབ་ནི་དང་ཡང་ན་ང་བཅས་ཀྱི་ཚོང་ཁང་ནང་ལུ་བྱོན་གནང་། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་7་པའི་སྤྱི་ཚེས་19་དྲོ་པ་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལུ་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་དེ་གི་ཁ་གསལ་ཚུ་སྤྱི་ཟླ་6་པའི་སྤྱི་ཚེས་27་གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། རིན་བསྡུར་གྱི་སྐབས་ལུ་འབྲུག་རྒྱལ་ཡོངས་དངུལ་ཁང་གི་མིང་ཐོག་ཁར་ཡོད་པའི་བུམ་ཐང་རྫོང་ཁག་བདེ་སྐྱིད་གླིང་ཁྲོམ་འོག་གི་ཁྲ་ཨང་110045DK1769ཅན་མ་ས་ཆ་སི་ཀོ་ཡར་ཕིཊ་4704 ཅན་མ་ཁྱིམ་ཐོག་ཚད་གཅིག་འབད་མི་དང་ཁྲ་ཨང་110145DK1770 ས་ཆ་སི་ཀོ་ཡར་ཕིཊ་4704 ཅན་མ་ཟ་ཁང་གི་སྒྲིང་ཁྱིམ་ཐོག་ཚད་གསུམ་འབད་མི་དེ་ཡང་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་7་པའི་གི་སྤྱི་ཚེས་5་གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་རང་ཟླ་5་པའི་གནམ་གང་ལུ་ཕུརཔ་གི་མཇལ་ཁ་གནང་སྲོལ་ཡོད་མི་དེ་གཞུང་གྲྭ་ཚང་ལྷན་ཚོགས་ཀྱིས་དད་ཅན་གྱི་མི་མང་ལུ་ཉེན་སྲུང་དང་ལྡན་པའི་ཉིན་གྲངས་3་གྱི་རིང་ཡར་སེང་འབད་དེ་རང་ཟླ་5་པའི་གནམ་གང་ལས་རང་ཟླ་6་པའི་ཚེས་2་ཚུན་མཇལ་ཁ་གནང་ནི་ཟེར་མས། ཕུརཔ་གི་མཇལ་ཁ་འདི་ཡང་རང་ཟླ་5་པའི་གནམ་གང་ལུ་འབད་བ་ཅིན་དྲོ་པ་ཆུ་ཚོད་4་ལས་ཕྱི་རུ་ཆུ་ཚོད་5་ཚུན་དང་རང་ཟླ་6་པའི་ཚེས་1་དང་2་ལུ་ཨིན་པ་ཅིན་དྲོ་པ་ཆུ་ཚོད་8་ལས་ཕྱི་རུ་ཆུ་ཚོད་5་ཚུན་གནང་འོང་ཟེར་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཀྱིས་ཕུརཔ་འདི་མཇལ་བའི་སྐབས་རྒབ་རྡོ་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་གཞན་ཡང་པར་ཆས་དང་འགྲུལ་འཕྲིན་ཚུ་སྒོ་ཁ་ལས་ནང་ན་ལུ་རྩ་ལས་ར་འབག་མི་བཅུག་ནི་ཨིནམ་མ་ཚད་མཐའ་འཁོར་གྱི་ས་ཁོངས་ཚུ་ནང་ལུ་པར་རེ་བཏབ་པ་ཅིན་ཐུགས་རིག་སྒྲིམ་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དབང་འདུས་རྫོང་ཁག་ཨ་ཐང་རྒེད་འོག་ཟ་བ་ཁ་ལུ་དང་སྤུ་ན་ཁ་རྫོང་ཁག་ཀ་པི་ས་རྒེད་འོག་ནང་ལུ་ཨེཕ་རི་ཀན་སུ་ཝའིན་ཕི་བར་ཟེར་མི་ཐོན་ཏེ་ཡོདཔ་ཨིན་མས། དེ་ཡང་སྤྱི་ཟླ་6པའི་སྤྱི་ཚེས་29ལུ་གསར་སྦིས་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལུ་RT-PCRགི་ཐོག་ལས་ཤེས་རྟོགས་བྱུང་སྟེ་ཡོདཔ་ཨིན་མས། ཕག་ནད་དེ་བཟུམ་སྦེ་ཐོན་མི་དེ་གཙོ་བོ་ར་མི་ཚུ་གིས་ནད་གཞི་བཟུམ་སྦེ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ཚུལ་མིན་གྱི་ཐོག་ལས་ནང་འདྲེན་འབད་མི་ལུ་བརྟེན་ཏེ་ཨིནམ་ལས་ད་ལས་ཕར་དེ་བཟུམ་མའི་བྱ་སྤྱོད་འབད་ས་མཐོང་པ་ཅིན་ཐད་ཀར་ཨང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕགཔ་གསོ་སྐྱོང་འཐབ་མི་ཚུ་ལུ་དམིགས་བསལ་གྱི་གོ་བ་བརྡ་སྤྲོད་ཚུ་འབད་དེ་ར་ཡོད་རུང་ནད་གཞི་ཐོན་པའི་ས་ཁོངས་ཚུ་ནང་ལུ་གཙང་སྦྲ་མེད་མི་ལུ་བརྟེན་བྱུང་སྟེ་ཡོདཔ་ཨིནམ་ལས་སྒེར་ར་གིས་རང་གི་ཁྱིམ་ནང་དང་ཡང་ན་ཟ་ཁང་ཚུ་ནང་ལས་ཐོན་པའི་བཞེས་སྒོ་ལྷག་མ་ཚུ་བྱིན་ནི་ལས་འཛེམ་དགོཔ་དང་ག་དེ་ཅིག་སྦེ་བྱིན་པ་ཅིན་དེ་ཚུ་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་མས། དེ་བཟུམ་སྦེ་རང་གིས་གསོ་བའི་ཕགཔ་དང་རི་ཕག་ཚུ་གི་བར་ན་འབྲེལ་བ་མེདཔ་སྦེ་བཞག་དགོཔ་དང་རང་གི་ཕགཔ་གསོ་སྐྱོང་ཁང་ནང་ལུ་ཕྱི་ཁ་ལས་མི་ཚུ་འོང་བཅུག་ནི་མི་འོང་ཟེར་ཨིན་མས། ག་དེ་ཅིག་སྦེ་ཕགཔ་ཚུ་ཤི་རྐྱེན་ར་བྱུང་པ་ཅིན་དེ་འཕྲོ་ལས་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་མ་ཚད་རྩི་རང་དང་དབང་འདུས་མགར་ས་གི་གཞུང་ལམ་བདའ་སྟེ་ཤ་སྐྱེལ་འདྲེན་འབད་མི་སྣུམ་འཁོར་ཚུ་ནད་གཞི་འབུ་ནི་ལས་འཛེམ་ཐབས་ལུ་གོང་གི་ས་ཁོངས་ཚུ་ནང་ལུ་སྒུག་སྡོད་མ་གནང་ཟེར་མས། ག་དེ་ཅིག་སྦེ་གོང་གི་ཁྱབ་བསྒྲགས་དེ་ལུ་མ་གནས་པ་ཅིན་ལམ་ལུགས་ལྟར་དུ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱསི་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་གྷ་ཕིལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་PNBགི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ལོ་ཨ་རྟག་ར་ལོ་ལྟར་རྩིས་ཞིབ་སྙན་ཞུ་ནང་ལུ་ཏེ་མ་དངུལ་རྩིས་ཁ་སྒྲིག་མ་ཚུགས་པའི་སྐོར་ལས་ཐོན་ཐོནམ་ས་ཡོདཔ་ལས་རྒྱལ་ཡོངས་ཚོགས་སྡེའི་དམངས་རྩིས་ཚོགས་ཆུང་གིས་གཞུང་གིས་ཐབས་ཇུས་ཅིག་བཟོ་དགོ་པའི་གྲོས་འདེབས་ཕུལ་ནུག། འབྲུག་རྒྱལ་ཉེན་སྲུང་ལས་འཛིན་གྱིས་ནདཔ་ཚུ་རྒྱ་གར་ལུ་སྨན་བཅོས་འབད་བར་འགྱོ་ནི་གི་དོན་ལུ་གསོ་བའི་ཉེན་བཅོལ་གྱི་ལས་རིམ་གསརཔ་ཅིག་སྒོ་འབྱེད་འབད་ནུག། གནམ་གཤིས་འགྱུར་བ་ལས་བརྟེན་ཧ་ཟས་ཀྱི་ལཱ་འབད་མི་ཚུ་ཐོན་ཤུགས་ཀྱི་སྟབས་མ་བདེཝ་ཐོན་དོ་ཡོདཔ་ཨིན་རུང་གངས་རི་ཧ་ཟས་ལས་འགུལ་གྱིས་གནམ་གཤིས་དང་མཐུན་པའི་ཧ་ཟས་ཤིང་ཐོན་ནི་གི་མོ་བཏབ་འབད་བའི་བསྒང་ར་འདུག། ད་གནས་ཚུལ་ཁ་གསལ། ལོ་ཨ་རྟག་ར་ལོ་ལྟར་རྩིས་ཞིབ་སྙན་ཞུ་ནང་མ་དངུལ་རྩིས་ཁ་སྒྲིག་མ་ཚུགས་པའི་སྐོར་ལས་ཐོན་ཐོན་ས་ཡོདཔ་ལས་ཏེ་རྒྱལ་ཡོངས་ཚོགས་སྡེའི་དམངས་རྩིས་ཚོགས་ཆུང་གིས་རྩིས་ཆད་ཀྱི་དཀའ་ངལ་འདི་སེལ་ནི་གི་དོན་ལུ་གཞུང་གིས་ཐབས་ཇུས་ཅིག་བཟོ་དགོ་པའི་གྲོས་འདེབས་ཕུལ་ཡི། ཨིན་རུང་འཐུས་མི་ལ་ལུ་ཅིག་གིས་ཚོགས་ཆུང་གི་ཁ་ཐུག་ལས་ར་མ་དངུལ་རྩིས་ཁ་སྒྲིག་མ་ཚུགས་པའི་ཐབས་ལམ་སྒྲིང་སྒྲིང་སྟོན་ནི་དང་ཡང་ཅིན་མི་ཚུ་ལུ་འགན་འཁྲི་བཀལ་དགོ་པའི་ཞུ་བ་ཕུལ་ནུག། རྩིས་ལོ་2022དང་2023གྱི་ལོ་ལྟར་རྩིས་ཞིབ་ཀྱི་སྙན་ཞུ་ནང་ལུ་དངུལ་ཀྲམ་ཐེར་འབུམ་གསུམ་དེ་ཅིག་གི་རྩིས་ཁ་སྒྲིག་མ་ཚུགས་པར་ཡོདཔ་ཨིན་མས། དེ་ནང་ལས་དངུལ་ཀྲམ་ས་ཡ་40དེ་ཅིག་གཡོ་ཟོལ་དང་ངན་ལྷད་ཀྱི་དབྱེ་ཁག་དང་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་ཁྲིམས་ལུགས་དང་བཅའ་ཡིག་དང་སྒྲིག་གཞི་ཚུ་ལུ་མ་གནས་པའི་དབྱེ་ཁག་དེ་ལས་དངུལ་ཀྲམ་ས་ཡ་50་55དེ་ཅིག་ཆད་སྐྱོན་དང་ནོར་འཁྲུལ་ནང་ཚུད་དེ་ཡོདཔ་ཨིན་མས། ཨིན་རུང་ཚོགས་ཆུང་གིས་རྩིས་ལོ་2021དང་2022ཀྱི་ལོ་ལྟར་རྩིས་ཞིབ་སྙན་ཞུ་ནང་མ་དངུལ་རྩིས་ཁ་སྒྲིག་མ་ཚུགས་མི་དེ་བརྒྱ་ཆ་62ལྷགཔ་ཅིག་གིས་མར་ཕབ་སོང་སྟེ་ཡོདཔ་སྦེ་མཐོང་ནུག། ཏེ་ཚོགས་ཆུང་དང་འཁྲིལ་བ་ཅིན་ལོ་ལྟར་བཞིན་དུ་རྩིས་ཞིབ་སྙན་ཞུ་ནང་ལས་སྡེ་ག་ར་ནང་ལུ་རྩིས་ཆད་ཐོན་མི་དེ་ལམ་ལུགས་བཟུམ་ཅིག་སྦེ་རྒྱུན་མ་ཆད་པར་ཐོན་ཏེ་འདུག་ཟེར་ཨིན་མས། དེ་ཡང་རྩིས་ལོ་2022དང་2023ནང་ལུ་མ་དངུལ་རྩིས་ཁ་སྒྲིག་མ་ཚུགས་མི་གནད་དོན་གཙོ་བོ་ར་ཧེ་མ་ལས་ཏི་རུ་བྱིན་མི་དང་དེ་གི་འོག་ལས་ར་དངུལ་ཐེབས་སྤྲོད་མི་དེ་ལས་ཟད་འགྲོ་ཆུད་ཟོས་བཏང་མི་ཚུ་ཚུད་དེ་འདུག། དེ་འབདཝ་ལས་དམངས་རྩིས་ཚོགས་ཆུང་གིས་གྲོས་འདེབས་ཁག་གསུམ་ཕུལ་ཏེ་ཡོདཔ་ཨིན། ཏེ་གྲོས་འདེབས་དང་པ་དེ་གཞུང་གིས་མི་མང་གི་འགྲོ་སོང་དངུལ་ཐེབས་སྤྲོད་མི་དང་ལཱ་འབད་ནི་འགོ་མ་བཙུགསཔ་ལས་ཟད་འགྲོ་བཏང་མི་གི་གནད་དོན་ཚུ་སེལ་ནི་གི་དོན་ལས་ཐབས་ཇུས་ཅིག་བཟོ་དགོཔ་ཨིན་མས། དེ་ལས་གྲོས་འདེབས་ཁག་གཉིས་པ་དེ་གཞུང་གིས་རྒྱལ་གཞུང་ཞི་གཡོག་ལྷན་ཚོགས་དང་འབྲེལ་བ་འཐབ་སྟེ་མི་མང་གི་ཞབས་ཏོག་བྱིན་ས་ལས་ཕར་ད་ལྟོ་ཡོད་མི་ལཱ་འབད་མི་གི་ཚད་གཞི་བལྟ་ནི་དང་ཚབ་བཙུགས་དགོཔ་ཡོད་པ་ཅིན་ལོ་ལྔའི་འཆར་གཞི་13པའི་ནང་བཙུགས་དགོཔ་ཨིན་མས། ཏེ་གྲོས་འདེབས་མཇུག་ར་གཞུང་གིས་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དེ་གློག་མེ་བརྟག་དཔྱད་དང་གློག་མེ་བཀྲམ་ནི་འགོ་མ་བཙུགས་པའི་ཧེ་མ་གློག་མེ་འཕྲུལ་ཁང་དང་གློག་མེ་འཕྲུལ་ཆས་ཚུ་ལུ་སྟབས་མ་བདེཝ་མ་ཐོནམ་སྦེ་བཟོ་ནི་གི་དོན་ལུ་གཞུང་གིས་གློག་མེ་ལས་འགུལ་དེ་གི་ཆུ་བྱ་དང་ཡང་ཅིན་ཆུ་མཛོད་རྐྱབ་ནི་གི་ཐད་ཁར་གཞུང་གིས་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་སྲིད་བྱུས་ཀྱི་གསུང་གྲོས་ག་དེ་མགྱོགས་མགྱོགས་གནང་དགོ་པའི་ཞུ་བ་ཕུལ་ཡི། གྲོས་འདེབས་ཚུ་ཡང་རྒྱལ་གཞུང་རྩིས་ཞིབ་དབང་འཛིན་གྱིས་གྲོས་འདེབས་ཁག་བདུན་ཕུལ་མི་གུ་ཁ་སྐོང་སྦེ་བཀོད་ནུག། ཨིན་རུང་འཐུས་མི་ལ་ལུ་ཅིག་གིས་ལོ་ཨ་རྟག་ར་མ་དངུལ་རྩིས་ཁ་སྒྲིག་མ་ཚུགས་པའི་དཀའ་ངལ་ཅོག་འཐདཔ་ཐོན་མི་དང་དེ་གི་དོན་ལུ་གྲོས་འདེབས་ཡང་ཅོག་འཐདཔ་བཀོད་དོ་ཡོདཔ་ལས་ལམ་ལུགས་བསྒྱུར་བཅོས་འབད་ནི་དང་ཐབས་ལམ་སྒྲིང་སྒྲིང་སྦེ་སྟོན་དགོཔ་འདུག་ཟེར་ཨིན་མས། ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་ཐབས་བྱུས་འདི་མ་པ་ལས་ར་མེདཔ་བཟུམ་སྦེ་དེ་སྦེ་ང་ར་གིས་གོ་བ་དེ་སྦེ་ལེན་དོ་ཟེར་ཞུ་ནི་ལགས། དེ་སྦེ་མེན་པར་ཞིན་ན་ད་ཅི་ང་བཅས་ར་གི་ཁྲི་འཛིན་གྱི་ཁ་ཐུག་ལས་ནཱ་ཏེ་དོགས་སེལ་གནང་དེ་ལགས། ཏེ་ང་བཅས་ར་གི་མཁོ་སྒྲུབ་ཀྱི་སྒྲིག་གཞི་འདི་ཚུ་ཡང་མ་བཏུབ་བཏུབ་སྦེ་འདུག་ཟེར། དེ་བཟུམ་སྦེ་ང་བཅས་ར་ནཱ་ཏེ་ཞིབ་རྟོག་གི་ནང་ལུ་ཡང་ཏེ་འདི་ནང་ལུ་ང་བཅས་ར་གི་ལམ་ལུགས་དང་སྒྲིག་གཞི་བཅའ་ཡིག་འདི་ཚུ་མིན་འདུག་ཟེར་མེན་པས་པ་ལགས། ནོན་ཀོམ་པ་ལའི་ཡནསི་ཟེར་འདི་ནང་ལུ་མ་གནས་པས་ཟེར། འདི་ནང་ལུ་ངེས་པར་དུ་བཟོ་དགོཔ་ཟེར་མེན་པར་ཞིན་ན་ཡོད་མི་འདི་ཚུ་འདི་གཏན་འཁེལ་བཟོ་སྟེ་སྒྲིང་སྒྲིང་སྦེ་ང་བཅས་ཀྱི་ཁ་ཐུག་ལས་ཏེ་བསྟར་སྤྱོད་འབད་དགོ་ཟེར་ཚུད་པ་ཅིན་ག་དེ་སྦེ་འཚམ་ག་ཟེར། ཏེ་ཚོགས་ཆུང་གིས་ཕུལ་མི་གྲོས་འདེབས་དང་པམ་དང་གཉིས་པམ་འདི་ཆ་ཡར་སེང་འབད་དེ་ཆ་འཇོག་གནང་ཡོདཔ་ད་གནད་དོན་འདི་གུ་ནངས་པ་ལས་གསུང་གྲོས་འཕྲོ་མཐུད་དེ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེ་གིས་ད་རེས་བསྐྱར་ཞིབ་སྙན་ཞུ་ཁག་གསུམ་དང་ལོ་ལྔ་འཆར་གཞི་13པ་དེ་ཆ་འཇོག་གནང་ཡི། ཏེ་བསྐྱར་ཞིབ་ཀྱི་སྙན་ཞུ་ཚུ་ཡང་ས་སྟོང་གུང་སྟོང་དང་དབང་པོ་སྐྱོན་ཅན་གྱི་གནས་སྟངས་དེ་ལས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཐོན་མི་དང་རང་བཞིན་གྱི་རྐྱེན་ངན་ཚུ་ལས་བརྟེན་སྒོ་ནོར་དང་ལོ་ཐོག་ལུ་གནོདཔ་བཀལ་མི་དང་འབྲེལ་བའི་རྒུད་འཐུས་ཀྱི་སྲིད་བྱུས་ཀྱི་བསྐྱར་ཞིབ་ཚུ་ཨིན་མས། ད་རུང་རྒྱལ་ཡོངས་ཚོགས་སྡེ་གིས་རྩིས་ལོ་2024དང་25ལོའི་འཆར་དངུལ་བཅའ་སྒོའི་དཔྱད་ཡིག་དང་རྩིས་ལོ་2023དང་24ལོའི་ལྷན་ཐབས་འཆར་དངུལ་བཅའ་སྒོའི་དཔྱད་ཡིག་ཚུ་ཡང་ཆ་འཇོག་གནང་ཡོདཔ་ཨིན། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་མོས་མཐུན་གྱི་སྒོ་ལས་ས་སྟོང་དང་གུང་སྟོང་གི་བསྐྱར་ཞིབ་སྙན་ཞུ་གུ་ལུ་གྲོས་འདེབས་ཁག་12ཕུལ་མི་ག་ར་ཆ་འཇོག་གནང་ཡི། ཏེ་གཞུང་སྐྱོང་ལེགས་ལྡན་ཚོགས་ཆུང་གི་གྲོས་འདེབས་ཚུ་ཡང་རྒྱལ་ཡོངས་ཁྲིམས་ཀྱི་སྲིད་བྱུས་དང་ས་གཞི་ལག་ལེན་དང་བརྗེ་སོར་གྱི་སྲིད་བྱུས་ཚུ་བརྩིས་ཏེ་སྲིད་བྱུས་མ་འདྲཝ་ཚུ་བརྩམ་ནི་དང་ན་གཞོན་དང་སོ་ནམ་པ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ལས་རིམ་དང་ཕབ་ཆ་གི་གནད་དོན་ཚུ་ཨིན་མས། ཏེ་པདྨ་དགའ་ཚལ་ཏེ་རྫོང་ཁག་གི་ཆེ་བསྟོད་ཅན་གྱི་འཐུས་མི་གིས་རྒྱལ་ཡོངས་ཀྱི་ཁྲིམས་ཀྱི་སྲིད་བྱུས་ཅིག་དགོཔ་འབད་མི་འདི་ང་བཅས་ཀྱི་ནང་ལུ་ཏེ་གསལ་རི་རི་སྦེ་ར་ཁྱད་དེ་གི་སྦེ་ཡོད་ཟེར་ཞུ་ནི་ལགས། ས་མཚམས་ཀྱི་ཉེ་འདབས་ལུ་ཡོད་པའི་གི་རྒེད་འོག་དང་མི་སྡེ་ཚུ་ལུ་ཡང་ཏེ་འདི་ནང་ལུ་མཐུན་རྐྱེན་དང་ཞབས་ཏོག་འདི་ཚུ་དགོ་པའི་གི་ཏེ་གྲོས་འདེབས་སོ་སོ་སྦེ་ར་བཀོད་དགོ་པའི་གི་ཏེ་ལམ་སྟོན་གནང་མི་དང་འཁྲིལ་ཏེ་འདི་ཚུ་ཡང་ང་བཅས་ཀྱིས་གསལ་རི་རི་སྦེ་ནང་ལུ་བཀོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ར་སྐྱིན་འགྲུལ་གྱི་ཞབས་ཏོག་གི་འདི་ནང་ལུ་སྟབས་བདེ་མ་བདེཝ་ཡོདཔ་ལས་བརྟེན་ཏེ་གི་སྦེ་རོགས་16ཡིས་ཏེ་ཁོང་ར་གི་ལས་འགུལ་འདི་ཚུ་ཏེ་ལེགས་ཤོམ་ཡོདཔ་འབད་བ་ཅིན་ངོ་རྐྱང་ལུ་ཡང་གནང་དགོ་པའི་གི་ཞུ་བ་ཏེ་ལམ་སྟོན་གནང་མི་དང་འཁྲིལ་ཏེ་འདི་ཚུ་ཡང་ང་བཅས་ཀྱིས་ནཱ་བཀོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་རུང་རྒྱལ་ཡོངས་ཚོགས་སྡེ་གིས་དབང་པོ་སྐྱོན་ཅན་གྱི་གནས་སྟངས་ཡར་དྲག་གཏང་དགོ་པའི་བསྐྱར་ཞིབ་སྙན་ཞུ་འདི་ཡང་ཆ་འཇོག་གནང་ནུག། ཏེ་མི་སྡེ་དང་ལམ་སྲོལ་ཚོགས་ཆུང་གིས་དབང་པོ་སྐྱོན་ཅན་ཚུ་གི་མི་ཚེ་གནས་སྟངས་འདི་ཡར་དྲག་གཏང་དགོ་པའི་གྲོས་འདེབས་ཚུ་བརྩིས་ཏེ་བསྐྱར་ཞིབ་སྙན་ཞུ་འདི་གསལ་ཞུ་ཕུལ་ཡོདཔ་ཨིན། དེ་བཟུམ་སྦེ་རྒྱལ་ཡོངས་ཚོགས་སྡེ་གིས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཐོན་མི་དང་རང་བཞིན་གྱི་རྐྱེན་ངན་ཚུ་ལས་བརྟེན་སྒོ་ནོར་དང་ལོ་ཐོག་ལུ་གནོདཔ་བཀལ་མི་དང་འབྲེལ་བའི་རྒུད་འཐུས་སྲིད་བྱུས་ཀྱི་བསྐྱར་ཞིབ་སྙན་ཞུ་འདི་ཡང་ཆ་འཇོག་གནང་ཡི། ཏེ་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་གིས་ད་རེས་ཡོད་པའི་རྒུད་འཐུས་ཀྱི་སྲིད་བྱུས་ཚུ་མཐུན་སྒྲིག་འབད་ནི་དང་ལས་སྡེ་ནང་འཁོད་ཀྱི་ལས་བྱེད་ཚོགས་ཆུང་ཚུ་སྒྲིང་སྒྲིང་བཟོ་དགོཔ་དེ་ལས་ཉེན་བཅོལ་གྱི་ལམ་ལུགས་འགོ་བཙུགས་ནི་དང་ལོ་ལྟར་བཞིན་དུ་ར་ཡུན་བརྟན་གྱི་རྒུད་འཐུས་མ་དངུལ་བགོ་བཀྲམ་འབད་དགོཔ་དང་སོ་ནམ་གྱི་ལཱ་ནང་ཚན་རིག་གི་གནད་དོན་ཚུ་ཡར་དྲག་གཏང་དགོཔ་ཚུ་བརྩིས་ཏེ་གྲོས་འདེབས་ཁག་དྲུག་ཕུལ་ཡོདཔ་ཨིན། ཏེ་རྒྱལ་ཡོངས་ཚོགས་སྡེ་གིས་གྲོས་འདེབས་འདི་ཚུ་གཞུང་ལུ་ཕུལ་ནི་ཨིན་མས། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེ་གིས་རྩིས་ལོ་2024དང་2025ལོའི་འཆར་དངུལ་བཅའ་སྒོའི་དཔྱད་ཡིག་དང་རྩིས་ལོ་2023དང་2024ལོའི་ལྷན་ཐབས་འཆར་དངུལ་བཅའ་སྒོའི་དཔྱད་ཡིག་ཚུ་ཡང་ཆ་འཇོག་གནང་ཡོདཔ་ཨིན། ཚོགས་ཁང་ནང་འཐུས་མི་23བཞུགས་མི་ག་ར་གིས་དཔྱད་ཡིག་འདི་གཉིས་ལུ་རྒྱབ་སྐྱོར་ཡོད་པའི་ཚོགས་རྒྱན་10ཡོདཔ་ད་ད་ལས་ཕར་དཔྱད་ཡིག་ཚུ་ལོག་རྒྱལ་ཡོངས་ཚོགས་འདུ་ལུ་བཏང་ནི་ཨིན་མས། རྒྱལ་ཡོངས་ཚོགས་སྡེ་གི་དཔལ་འབྱོར་ལས་དོན་ཚོགས་ཆུང་གིས་གྲོས་འདེབས་ཁག་ལྔ་ཕུལ་མི་དང་སྦྲགས་ཏེ་ལོ་ལྔའི་འཆར་གཞི་13པ་འདི་ཡང་ཆ་འཇོག་གནང་ཡོདཔ་ཨིན། ཏེ་གྲོས་འདེབས་ཚུ་ཡང་སོ་ནམ་དང་སྒོ་ནོར་དེ་ལས་ལྟ་བཤལ་དང་ས་གཏེར་དེ་བཟུམ་སྦེ་བཟོ་སྐྲུན་བཟུམ་གྱི་གཞན་མི་ལས་སྡེ་ཚུ་ནང་ལས་ཕར་འཆར་གཞི་དང་ལས་རིམ་ཚུ་གི་སྐོར་ལས་ཁ་གསལ་འབད་དགོ་པའི་སྐོར་ལས་ཨིན་མས། ད་རེས་ས་གནས་གཞུང་ནང་མི་སྟོབས་སྒྲིང་སྒྲིང་བཟོ་ནི་དང་གློག་མེའི་ལས་འགུལ་ཚུ་དུས་ཚོད་ཁར་མཇུག་བསྡུ་ནི་དེ་ལས་དཔལ་འབྱོར་ལྷན་ཐབས་ཀྱི་མ་དངུལ་དངུལ་ཀྲམ་ཐེར་འབུམ་15འདི་ལོ་ལྔའི་འཆར་གཞི་13པའི་ནང་བརྡབ་ནི་གི་གྲོས་འདེབས་ཚུ་ཡང་ཕུལ་ཡོདཔ་ཨིན། ཏེ་ད་ལས་ཕར་གྲོས་འདེབས་འདི་ཚུ་གཞུང་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་འཛམ་གླིང་ཞིབ་འཚོལ་དང་གོང་འཕེལ་གྱི་དུས་སྟོན་འདི་ཐིམ་ཕུག་ལུ་སྦེ་འགོ་འདྲེན་འཐབ་པའི་བསྒང་ར་འདུག། ཏེ་ཉིནམ་བཞི་གི་དུས་སྟོན་འདི་ནང་གྲལ་ཁར་གཏོགས་མི་ཚུ་གིས་འཛམ་གླིང་ནང་གོང་འཕེལ་དང་འབྲེལ་བའི་ལས་དོན་ཚུ་ནང་སྟབས་མ་བདེཝ་ཐོན་མི་ཚུ་སེལ་ནི་གི་དོན་ལས་གནས་སྐབས་དང་ཡུན་བརྟན་དེ་ལས་ཐབས་ལམ་དང་ཉམས་མྱོང་ཚུ་བརྗེ་སོར་འབད་ནི་ཨིན་མས། ཏེ་དུས་སྟོན་འདི་ནང་རྒྱལ་ཁབ་53ནང་ལས་གསར་གཏོདཔ་དང་ཞིབ་འཚོལ་འབད་མི་60དེ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་དུས་སྟོན་ལས་རིམ་འདི་ནང་སྒེར་སྡེ་མཉམ་འབྲེལ་ཚུ་གི་ཐད་ཁར་ལུ་གྲུབ་པའི་གསར་གཏོད་ཀྱི་ལམ་ལུགས་ཚུ་བརྩིས་ཏེ་གནད་དོན་ཁག་ཚུ་གུ་ལུ་ཏེ་གྲོས་བསྡུར་ཚུ་འབད་ནི་ལས་རིམ་འདུག། We have teams here from 53 countries. These are people who have been leading དུས་སྟོན་ནང་གྲལ་ཁར་གཏོགས་མི་ཚུ་དཔལ་འབྱོར་དང་འཕྲུལ་རིག་གཞི་བསྒྱུར་དེ་ལས་ཕོ་མོའི་དབྱེ་བ་ཚུ་བརྩོན་ཤུགས་བསྐྱེད་མི་ཚུ་ཨིན། དེ་གིས་སྦེ་ཡུན་བརྟན་གོང་འཕེལ་གྱི་དམིགས་ཡུལ་འགྲུབ་ནི་ནང་ང་བཅས་ཀྱི་ཧོངས་ལས་འབད་དགོཔ་ཡོད་མི་ཚུ་གྲོས་བསྡུར་འབད་ནི་གི་དོན་ལས་ད་རེས་འབྲུག་ལུ་འཛོམས་ཏེ་ཡོད། Experimentation in sustainable development. འབྲུག་རྒྱལ་ཉེན་སྲུང་ལས་འཛིན་གྱིས་ནདཔ་ཚུ་རྒྱ་གར་ལུ་སྨན་བཅོས་འབད་བར་འགྱོ་ནི་གི་དོན་ལུ་ཁ་ཙ་གསོ་བའི་ཉེན་བཅོལ་གྱི་ལས་རིམ་གསརཔ་ཅིག་སྒོ་འབྱེད་འབད་ནུག། ཏེ་ཉེན་བཅོལ་ལས་རིམ་འདི་ཡང་ཕྱི་ཁ་ལས་ཕར་སྨན་བཅོས་འབད་བར་བཏང་མི་གི་འགྲོ་སོང་འདི་མར་ཕབ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་སྨན་བཅོས་ཀྱི་ཉེན་བཅོལ་གྱི་ལས་རིམ་འདི་ནང་རྒྱ་གར་གྱི་མངའ་སྡེ་28ནང་གཤག་བཅོས་ཀྱི་ཁག་150དེ་ཅིག་གི་ཞབས་ཏོག་ཚུ་ཐོབ་ཚུགས་ནི་ཨིན་མས། ཉེན་བཅོལ་གྱི་ལས་རིམ་འདི་ཡང་འབྲུག་མི་དང་ཕྱི་རྒྱལ་གྱི་མི་དྲུག་ལུ་བསྡུས་ཏེ་ཉུང་ཤོས་ར་ཟླཝ་དྲུག་འགྱོ་མི་སྐྱེས་ལོ་18ལས་70གི་བར་ན་འབད་མི་ཚུ་གི་དོན་ལུ་བཟོ་ཡོདཔ་ཨིན་མས། ད་རུང་ཉེན་བཅོལ་འདི་བཟའ་ཚང་གི་དོན་ལུ་ཡང་ཡོདཔ་ད་འདི་ཡང་ཉེན་བཅོལ་འདི་ནང་མི་སྦོམ་གཉིས་དང་ཨ་ལུ་གསུམ་གྱིས་གསོ་བའི་སྨན་བཅོས་ཀྱི་འགྲོ་སོང་ཚུ་ཐོབ་ཚུགས་ནི་ཨིན་མས། ཏེ་འབྲུག་རྒྱལ་ཉེན་སྲུང་ལས་འཛིན་དང་འཁྲིལ་བ་ཅིན་ཉེན་བཅོལ་ནང་ཚུད་མི་སྨན་བཅོས་ཚུ་ཏི་རུ་དང་འབྲེལ་བའི་དཀའ་ངལ་ག་ནི་ཡང་མེད་པར་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཉེན་བཅོལ་གྱི་འཐུས་ཡང་ཉེན་བཅོལ་འབད་མི་གི་ལོ་ཚད་དང་བསྟུན་དངུལ་ཀྲམ་འབུམ་གསུམ་ལས་ས་ཡ་གཅིག་གི་བར་ན་འབད་ཚུགས་ནི་ཨིན་མས། པི་རི་མི་ཡམ་འདི་ལགས། པི་རི་མི་ཡམ་འདི་གི་ཐད་ཁར་ཡོདཔ་ད་ལགས། ད་ཧེ་མ་ང་བཅས་ཀྱི་གསོ་བའི་ཉེན་བཅོལ་ལྔ་དེམ་ཅིག་ཡོད་པས་ལགས། འདི་པི་རི་མི་ཡམ་གྱི་ཐད་ཁར་འབད་རུང་སྦོམ་སུ་ཅིག་སྦེ་ཡོད་པས་ལགས། ཏེ་ད་ལྟོ་གི་ཐད་ཁར་ཡོདཔ་ད་དེ་བ་ཉུང་སུ་ཅིག་སྦེ་ཡོད་པས་ཟེར་ཞུ་ནི་ཨིན་ལགས། དེ་ཡང་ཏེ་ང་བཅས་ཟླ་རིམ་བཞིན་དུ་སྦེ་གནང་བཏུབ་ཟེར་ཞུ་ནི་ཨིན་ལགས། ཏེ་རང་གིས་འབད་ཚུགསཔ་མ་ཚུགསཔ་བལྟ་སྦེ་ལགས། ད་རུང་ཉེན་བཅོལ་ཆ་ཚང་འདི་ཡང་སྨན་ཁང་གི་ཁག་མེད་ཀྱི་འཐུས་དང་ཉིན་ལྟར་གྱི་འགྲོ་སོང་དེ་ལས་སྨན་བཅོས་ཀྱི་རིན་ཚུ་ཡང་ཚུད་དེ་ཡོདཔ་ཨིན་མས། དེ་བཟུམ་སྦེ་ཉེན་བཅོལ་འདི་ནང་ནདཔ་འབག་མི་གི་སྣུམ་འཁོར་གྱི་གླ་ཆ་དང་ཁྱིམ་ནང་ལུ་ནདཔ་གི་འགྲོ་སོང་བཏང་མི་ཚུ་ཡང་ཚུད་དེ་ཡོད་ཟེར་ཨིན་མས། ལོ་གསུམ་གྱི་རིང་ལུ་ལགས་ང་བཅས་གཞུང་གིས་ད་འབུམ་500དེམ་ཅིག་ཟླ་རིམ་བཞིན་དུ་གནངམ་མས་ཟེར་ཞུ་ནི་ཨིན་ལགས། ད་རེ་ཕར་ཨལ་ཀེ་སེསི་ནང་ལགས། ཏེ་ད་ལྟོ་ཨིན་ཤུ་རེནསི་འདི་ང་བཅས་ཀྱིས་ཨིན་ཤུ་རེནསི་འདི་ད་མི་སེར་འདི་ཚུ་གིས་ཉོ་ཆི་བ་ཅིན་ལགས། ཏེ་གཞུང་ལུ་སྐུ་གྱོང་ཡང་ཉུང་སུ་ཅིག་སྦེ་ཕོག་ནི་མས་ཟེར་ཞུ་ནི་ཨིན་ལགས། ད་རུང་ཁོ་གིས་སླབ་མིའི་ནང་ད་རེས་སྨན་བཅོས་ཀྱི་ཞབས་ཏོག་ཚུ་རྒྱ་གར་གྱི་སྨན་ཁང་500ནང་ལས་ཐོབ་ཚུགསཔ་སྦེ་བཟོ་ནི་དང་མཇུག་ལས་མཇུག་སུ་ཞབས་ཏོག་འདི་བལ་པོ་དང་ཐའི་ལེནཌ་ལས་ཐོབ་ཚུགསཔ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ཉེན་བཅོལ་འདི་གི་ཞབས་ཏོག་ཡོངས་འབྲེལ་དང་ཡང་ཅིན་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡིག་ཚང་ཚུ་ནང་ལས་ཐོབ་ཚུགས་ནི་ཨིནམ་མ་ཚད་ད་རུང་ཉེན་བཅོལ་འབད་མི་ཚུ་ལུ་ལོ་གཉིས་ཀྱི་བར་ན་གསོ་བའི་བརྟག་དཔྱད་ཚར་རེ་རིན་སྤྲོད་མ་དགོ་པར་འབད་ཚུགས་པའི་ཁེ་ཕན་འདུག། ལས་འཛིན་དང་འཁྲིལ་བ་ཅིན་གཞུང་གིས་སྤྱི་ལོ་2022ལས་ན་ཧིང་ཚུན་ཚོད་ནདཔ་སྨན་བཅོས་འབད་བར་ཕྱི་ཁར་བཏང་མི་ཚུ་གི་དོན་ལས་དངུལ་ཀྲམ་ས་ཡ་500ལྷགཔ་ཅིག་འགྲོ་སོང་བཏང་དགོཔ་ཐོན་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གིས་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱ་གར་ཝེསཊ་བེང་གཱལ་ལུ་བྱ་ནད་ཨེ་ཝི་ཡན་ཨིན་ཕུ་ལུ་ཨེན་ཛ་ཟེར་མི་འདི་མི་ལུ་ཡང་ཐོབ་སྟེ་ཡོདཔ་སྦེ་འཛམ་གླིང་གསོ་བའི་ཚོགས་པ་ལུ་སྙན་ཞུ་ཡོདཔ་ཨིན་མས། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་རྒྱ་གར་གྱི་མངའ་སྡེ་བཞི་ནང་གི་བྱ་གསོ་ས་ལས་ཕར་ཏེ་བྱ་ནད་འདི་ཐོབ་སྟེ་ཡོདཔ་སྦེ་སྙན་ཞུ་འབད་ནུག། དེ་དང་གཅིག་ཁར་ས་མཚམས་རྒྱལ་ཁབ་ཀྱི་མངའ་སྡེ་ཚུ་ནང་ལུ་བྱ་ནད་ཀྱི་ཉེན་ཁ་ཡོདཔ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་ཏེ་རྒྱལ་ཡོངས་སྒོ་ནོར་སྨན་ཁང་ལྟེ་བ་གིས་ནད་གཞི་འདི་གི་ཐད་ཁར་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། ཝེསཊ་བེང་གཱལ་ལུ་བྱ་ནད་ཐོབ་མི་ཨ་ལུ་འདི་ས་གནས་ཀྱི་སྨན་ཁང་ཅིག་ནང་སྨན་བཅོས་འབད་དོ་ཡོདཔ་ཨིནམ་ད་ཨ་ལུ་འདི་ལུ་བུང་བཏང་ནི་དང་ལེན་ནི་གི་དཀའ་ངལ་ཐོན་ཏེ་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་བྱ་ནད་འདི་མི་ལུ་འབོ་མི་གི་ནད་གཞི་ཅིག་ཨིན་ཟེར་བཀོད་ནུག། དེ་གིས་སྦེ་ད་རེས་རྒྱལ་ཡོངས་སྒོ་ནོར་སྨན་ཁང་ལྟེ་བ་གིས་ལུང་ཕྱོགས་དང་རྒྱལ་སྤྱི་ནང་ལས་ཕར་ནད་གཞི་འདི་གི་ལྟ་རྟོག་འབད་དོ་ཡོདཔ་སྦེ་བཤད་ཅི། བྱ་ནད་འདི་ཏེ་ང་བཅས་ར་ད་ལྟོ་རྒྱལ་སྤྱི་གི་གནས་ཚད་ནང་འབད་བ་ཅིན་ཨ་མེ་རི་ཀ་དང་ཡུ་རོབ་ནང་ལུ་གནམ་མེད་ས་མེད་ཁྱབ་སྤེལ་འགྱོ་སྟེ་ཡོད་པའི་གུ་ཏེ་ད་སྐབས་སྐབས་ཅིག་ལུ་ཏེ་ང་བཅས་ར་ནཱ་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་ཡང་ཐོནམ་ལས་བརྟེན་ཏེ་གིས་སྦེ་ཏེ་ཞིབ་འཚོལ་ཚུ་འབདཝ་ད་ལུ་ང་བཅས་ནཱ་འབྲུག་རྒྱལ་ཁབ་ནང་ཡང་འོང་ནི་གི་ཏེ་ད་ཉེན་ཁ་སྦོམ་སྦེ་མཐོང་ཡི་ཟེར་ལགས། ཏེ་ཉེན་ཁ་སྦོམ་སྦེ་མཐོང་བཞིན་དུ་ཏེ་ང་བཅས་ར་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་སྦེ་ཏེ་ང་བཅས་ར་འབྲེལ་བ་ཡོད་པའི་གི་ཡིག་ཚང་སྒོ་ནོར་གྱི་ཡིག་ཚང་ལུང་ཕྱོགས་རྫོང་ཁག་གི་ཡིག་ཚང་ཚུ་ནང་ལུ་ཏེ་ཉེན་བརྡ་གི་ཡི་གུ་ཚུ་ཡང་བཏང་སྟེ་ཡོད། ད་རུང་ཁོ་གིས་སླབ་མིའི་ནང་རྒྱལ་ཁབ་ནང་ནང་འདྲེན་འབད་མི་ཤ་ཡི་ཐོན་སྐྱེད་ཚུ་ཞིབ་དཔྱད་འབད་དོ་ཟེར་ཨིན་མས། དེ་བཟུམ་སྦེ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཕྱི་ལས་ནང་འདྲེན་འབད་མི་དང་ཕྱིར་ཚོང་འཐབ་མི་ཤ་ཡི་ཐོན་སྐྱེད་ཚུ་མི་གིས་བཟའ་ནི་གི་དོན་ལུ་ཉེན་སྲུང་ཡོདཔ་སྦེ་བཟོ་དོ་ཟེར་ཨིན་མས། ད་རུང་དབང་འཛིན་གྱིས་ནང་འདྲེན་འཐབ་མི་ཤ་ཡི་རིགས་ཀྱི་ཐོན་སྐྱེད་ཚུ་ཉེན་ཁ་ཡོདཔ་མེདཔ་བལྟ་དོ་ཟེར་བཤད་ཅི། དེ་བཟུམ་སྦེ་བྱ་ནད་འདི་ཉེ་འདབས་ཀྱི་ས་མཚམས་ཁྲོམ་ཚུ་ནང་ཐོན་པ་ཅིན་དེ་གི་དཀའ་ངལ་ཚུ་སེལ་ནི་གི་དོན་ལས་ས་མཚམས་ཁྲོམ་ཚུ་ནང་ལས་ཕར་སྡེ་ཚན་ཚུ་བཙུགས་ཏེ་ཡོད་ཟེར་ཨིན་མས། དེ་དང་གཅིག་ཁར་རྒྱལ་ཡོངས་སྒོ་ནོར་སྨན་ཁང་ལྟེ་བ་གིས་རྒྱལ་ཁབ་ནང་བྱ་གསོ་མི་ཚུ་ལུ་བྱ་ཡི་ནད་གཞི་དེ་གི་སྐོར་ལས་སླབ་དོ་ཡོདཔ་མ་ཚད་བྱ་ཡི་གསོ་ཁང་ནང་འགྱོཝ་ད་དང་ཐོན་འོང་པའི་སྐབས་ཉེན་སྲུང་གི་ཐབས་ལམ་ཚུ་སྒྲིག་དགོ་ཟེར་ཨིན་མས། ཏེ་ད་ལྟོ་གི་གནས་སྟངས་ནང་ལུ་ཏེ་བྱ་ཡི་ནད་གཞི་འདི་མངམ་ར་རི་དྭགས་ཀྱི་བྱ་དང་ཆུའི་བྱ་ཚུ་ལས་བརྟེན་ཏེ་ཐོབ་ནི་དེ་གིས་ཏེ་ང་བཅས་ར་བྱ་ཡི་ཁང་ནང་ལས་ཕར་ཏེ་རི་དྭགས་ཀྱི་བྱ་ཚུ་མ་བཟའ་ནི་གི་ཏེ་བཀག་དམ་ཚུ་ག་དེ་བ་འབད་དགོཔ་འདི་ག་ནི་བ་ཁག་ཆེ་ཟེར་ལགས། ཏེ་ང་བཅས་ར་ཅིག་ཏེ་མི་ག་ལྷོད་ཡང་ཅིན་སྣུམ་འཁོར་ག་ལྷོད་ཏེ་ང་བཅས་ར་གི་བྱ་ཡི་ཁང་ནང་ལས་ཕར་འཛུལ་མ་བཅུག་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ས་མཚམས་ཀྱི་ཉེ་འདབས་ལས་ཕར་བྱ་གསོ་མི་ལ་ལུ་ཅིག་ཁོང་ཆ་ཁྱབ་ཀྱི་ཁ་ཐུག་ལས་ཉེན་སྲུང་གི་ཐབས་ལམ་ཚུ་སྟོན་ཏེ་ཡོད་ཟེར་བཤད་ཅི། अहिलेसम्म त राम्रै छ, यति बिमारहरू पनि आएको छैन। ད་ལྟོ་ཚུན་ཚོད་ནད་གཞི་མ་ཐོབ་པར་ལེགས་ཤོམ་སྦེ་ར་ཡོད། ང་བཅས་ཀྱི་ཁ་ཐུག་ལས་འབད་རུང་བྱ་གསོ་ཁང་ནང་མ་འགྱོ་བའི་ཧེ་མ་ཉེན་སྲུང་གི་ཐབས་ལམ་ཚུ་བསྟེན་ཏེ་ར་ཡོད། अनि हामी ड्रेसहरू लगाउँछ, मास्कहरू लगाउँछ। यो सडसहरू 3-3 महिना। བྱ་གསོ་ཁང་ནང་བླུག་མི་ཤིང་གི་ཕྱེ་འདི་ཚུ་ཡང་ཟླཝ་གསུམ་གྱི་བར་ན་ཚར་རེ་གསོ་དོ། དེ་བཟུམ་སྦེ་བྱི་ཅུང་ཚུ་ལུ་སྨན་ཡང་བྱིན་དོ། ད་རུང་ང་བཅས་ཀྱིས་བྱ་གསོ་ཁང་ནང་ལུ་ལཱ་འབད་མི་ཚུ་མ་གཏོགས་གཞན་མི་ཚུ་འཛུལ་མ་བཅུག་པར་བཞག་དོ། ཏེ་རྒྱལ་ཁབ་ནང་བྱ་ནད་བྱུང་སྟེ་ར་ན་ཧིང་བསམ་རྩེ་ལུ་སྙན་ཞུ་འབད་མི་འདི་ཨིན་པས། དེ་སྦེ་བཀོདཔ་བཏངམ་ད་ཀི་ལི་ཌེམ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྫོང་ཁག་ལ་ལུ་ཅིག་ནང་ཧ་ཟེ་གི་ལཱ་འབད་མི་ཚུ་ལུ་གནམ་གཤིས་འགྱུར་བ་ལས་བརྟེན་གནམ་དགུན་གྱི་དུས་ཚོད་ཁར་བསིལ་དྲོད་དང་ལྡན་པའི་བཞག་ནི་ལུ་སྟབས་མ་བདེཝ་ཐོན་དོ་ཡོདཔ་ལས་ཏེ་ཐོན་ཤུགས་ལུ་ཐོ་ཕོག་སྟེ་འདུག། ཨིན་རུང་གངས་རི་ཧ་ཟེ་ལས་འགུལ་གྱིས་དཀའ་ངལ་འདི་ཚུ་སེལ་ནི་གི་དོན་ལུ་གནམ་གཤིས་དང་མཐུན་པའི་ཧ་ཟེ་ཤིང་འཐུ་ནི་གི་མོ་བཏབ་ལས་འགུལ་ཅིག་འགོ་འདྲེན་འཐབ་པའི་སྒང་ར་ཡོདཔ་ཨིན་མས། མོང་སྒར་ཡག་པོ་སྒང་ལུ་ཆོས་ཉིད་དབང་མོ་གིས་ཧ་ཟེ་ཤིང་ཚུ་གངས་རི་ཧ་ཟེ་ལས་འགུལ་གྱི་ལྕངམ་ཚུ་འགོ་དང་པ་བཀྲམ་པའི་སྒང་ལས་ར་བཙུགས་ཡོདཔ་ཨིན་མས། ཏེ་སྐྱེས་ལོ་54ལང་མི་ཆོས་ཉིད་ཀྱིས་ཧ་ཟེ་གི་ལཱ་ཚུ་ཧེ་མ་བཟའ་སྤྱོད་མ་འབད་བར་བཞག་མི་མོ་གི་ཚའོ་གི་ས་གཞི་ཨེ་ཀར་3མ་ལངམ་ཅིག་ནང་འབད་དོ་ཡོདཔ་ཨིན་མས། ད་རེས་ཧ་ཟེ་གི་ལཱ་འདི་མོ་རའི་འོང་འབབ་ཀྱི་གཞི་གཙོ་བོ་ཅིག་ཨིནམ་ད་མོ་གིས་སླབ་མི་ནང་ལས་འགུལ་འདི་གིས་མོ་ལུ་ཕན་སྦོམ་སྦེ་ར་ཐོགས་ཡི་ཟེར་ཨིན་མས། ལི་རོག་ཏེ་ནང་ནེ་བུ་ལའི་ཤུགས་ཧེ་པོ་ཨ་ཤི་ཨ་ནི་ཕི་ནི་ཉེ་ཡོང་། ལས་སྡེ་འདི་གིས་ང་བཅས་ལུ་ལྕངམ་ཚུ་བཀྲམ་མི་དང་བསྟུན་ལཱ་ཚུ་བརྩོན་ཤུགས་བསྐྱེད་དེ་འབད་ཡི། འདི་གིས་སྦེ་ད་རེས་ཧ་ཟེ་གི་ཐོན་ཤུགས་ཡང་ཡར་སེང་འབད་ཚུགས་ཏེ་ཡོདཔ་མ་ཚད་འོང་འབབ་ཡང་བཟོ་ཚུགས་པས། ག་དེམ་ཅིག་སྦེ་ལས་སྡེ་འདི་གིས་ལྕངམ་ཚུ་མ་བཀྲམ་པ་ཅིན་ས་གཞི་ཚུ་སྟོངམ་སྦེ་ར་ལུས་ལུསཔ་འོང་། ལས་ལྗང་བུ་ཤིང་འོང་ད་བུ་ས་སྟོང་པ་ཐ་བ་ག་ཆེ་ལ་ཀ་མི་གནམ་ས་མེད་རང་ཤོ་ནང་ཕེ་བ་ཨ་ནི་ཞུ་ལེ་གི་ལ་ལ། ད་རུང་མོ་གིས་སླབ་མི་ནང་ཧེ་མ་ཧ་ཟེ་རྡོག་མ་ཀེ་ཇི་རེ་ལུ་དངུལ་ཀྲམ་33དེ་ཅིག་མི་ཐོབ་དོ་ཡོད་རུང་ད་རེས་དངུལ་ཀྲམ་100དེ་རེ་ཐོབ་པས་ཟེར་ཨིན་མས། ཏེ་གངས་རི་ཧ་ཟེ་ལས་འགུལ་གྱི་འགོ་འཛིན་པ་དང་འཁྲིལཝ་ད་ཆོས་ཉིད་ཀྱི་ཧ་ཟེ་ལས་འགུལ་འདི་ད་རེས་ལེགས་ཤོམ་སྦེ་འགྱོ་མི་འདི་ཡང་ཧ་ཟེ་ཤིང་ཕོ་དང་མོ་གཉིས་ཆ་ར་འདྲན་འདྲ་སྦེ་བཙུགས་ཏེ་ཡོད་མི་འདི་ལས་བརྟེན་ཏེ་ཨིན་ཟེར་ཨིན་མས། ཏེ་ནཱ་གི་ཨོར་ཅར་ནང་ལས་ཕར་འབད་བ་ཅིན་ང་བཅས་ཧེ་མ་ལས་བཙུགས་བཙུགསཔ་གི་ཤིང་ཨིན་ཟེར་ཞུ་ནི་ལགས། ཏེ་ད་མོ་གི་ཧེ་མ་གི་ཤིང་ཨིན་རུང་ཨིན་དེ་སྦེ་ཟེར་ཅི་རུང་ཏེ་རྡོག་མ་གནམ་མེད་ས་མེད་རྒྱ་ཆེ་བ་སྦེ་བཏགས་ཏེ་ཡོད་པས་ཟེར་ལགས། ད་དེ་སྦེ་བཏགས་དགོ་མི་འདི་ངོ་མ་ར་ད་ཧེ་མ་གི་ཤིང་དང་ཕོ་དང་མོ་ཟེར་ཡོད་མི་ནང་ལས་མོ་གི་ཤིང་ནང་འདི་ད་རིགས་མངམ་ར་ཚང་སྟེ་ཡོད་ནི་འདི་གིས་ཏེ་རྡོག་མ་ལེགས་ཤོམ་སྦེ་བཏགས་ཏེ་ཡོད་ཟེར། ད་གཞན་གྱི་ཞིང་ནང་ལས་ཕར་ལ་ལུ་ཅིག་གི་ས་གོ་ནང་ལས་ཕར་རྡོག་མ་མ་བཏགས་མི་འདི་ད་ང་བཅས་ཀྱི་ཕོ་དང་མོ་ཟེར་ག་ར་རིགས་མ་ཚང་ནི་འདི་གིས་མ་བཏགས་པ་ཨིན་ནི་འདི་གིས། ཏེ་ལས་སྡེ་འདི་གིས་ཤིང་འཐུ་ནི་གི་ལས་འགུལ་འདི་ཡང་སྤྱི་ལོ་2022ལུ་རྫོང་ཁག་བདུན་ནང་འགོ་བཙུགས་ཡོདཔ་ད་ལས་འགུལ་འདི་དུས་ཅི་རྫོང་ཁག་18ནང་ལུ་ཡང་འགོ་བཙུགས་ཏེ་འདུག། འདི་གི་དོན་ལུ་ལས་སྡེ་འདི་གིས་རྫོང་ཁག་18ཀྱི་ས་གོ་ལྟ་རྟོག་འབད་མི་ཚུ་ལུ་སྦྱོང་བརྡར་ཡང་འབད་ནུག། ད་རུང་མོང་སྒར་ལུ་ཧ་ཟེ་གི་ལཱ་འབད་མི་ཅིག་གིས་བཤད་མི་ནང་ཤིང་འཐུ་ནི་གི་ལས་རིམ་འདི་འགོ་འདྲེན་འཐབ་ཚར་བའི་ཤུལ་མ་ཧ་ཟེ་རྡོག་མ་གི་སྤུས་ཚད་ཚུ་ཡར་དྲག་སོང་སྟེ་ཡོདཔ་མ་ཚད་ཧེ་མ་རྡོག་མ་བཏགས་མ་བཏུབ་པའི་ཤིང་ཚུ་གུ་ལུ་ཡང་རྡོག་མ་ཚུ་བཏགས་ནི་འགོ་བཙུགས་ཡི་ཟེར་ཨིན་མས། སུ་ངུ་བག་གི་ཨའི་ག་པེ་ཏིན་ག་གོ། ཤིང་འཐུ་ནི་གི་ལས་འགུལ་འདི་ལེགས་ཤོམ་སྦེ་འགྱོ་མི་དང་བསྟུན་གཞན་མི་ཚུ་གིས་ང་བཅས་ལུ་དཔེ་བལྟཝ་མས། ད་རེས་ཤིང་ཚུ་མེ་ཏོག་ལེགས་ཤོམ་སྦེ་ཤར་མི་དང་བསྟུན་རྡོག་མ་ཚུ་ཡང་ལེགས་ཤོམ་སྦེ་ར་བཏགསཔ་མས། ཏེ་རྡོག་མ་ཚུ་ཡང་ཤིང་འཐུ་སྟེ་ལོ་གཅིག་གི་རྒྱབ་ལས་ར་བཏགས་ནི་འགོ་བཙུགས་ཅི། ཁོང་གིས་རང་བི་ལི་འགོ་བཙུགས་པ། དེ་བཟུམ་སྦེ་མོང་སྒར་ན་རང་རྒེད་འོག་ཁ་ལོང་སྤྱི་འོག་ནང་ཡོད་པའི་སོ་ནམ་པའི་མཉམ་ལས་ཚོགས་པ་གིས་ཡང་ཧ་ཟེ་གི་ལཱ་ཚུ་ས་གཞི་ཨེ་ཀར་20ནང་འབད་དེ་ཡོད་མི་དང་བསྟུན་ད་རེས་འོང་འབབ་ཚུ་བཟོ་ཚུགས་དོ་ཡོདཔ་ཨིན་མས། ཨིན་རུང་ད་རེས་ཚོགས་པ་འདི་གིས་ཤིང་འཐུ་ནི་གི་ལས་རིམ་འདི་ནང་བཅའ་མར་མ་གཏོགས་པར་འདུག། དེ་ཡང་འཐུས་མི་ཚུ་གིས་སླབ་མི་ནང་ལས་འགུལ་འདི་འགོ་འདྲེན་མ་འཐབ་པའི་ཧེ་མ་གཞན་མི་ས་གོ་ཚུ་ནང་གྲུབ་འབྲས་ཚུ་ག་དེ་སྦེ་ར་ཐོན་དོ་ཡོདཔ་ཨིན་ན་བལྟ་ནི་སྦེ་ཡོད་ཟེར་ཨིན་མས། ཤིང་རང་དུ་ཕན་ཐོགས་ཏེ་ང་ར་མི་ཡོད་ཅ་མ་ཧེ་ཐ་ག་མ་ཧེ་སྤྱིར་བཏང་ང་ར། ལས་འགུལ་འདི་གིས་མི་སྡེ་ལུ་ཕན་ཐོགས་པའི་རེ་བ་ཡོད། ཏེ་ཤིང་ཚུ་ལེགས་ཤོམ་སྦེ་ར་ཕོཝ་རྒྱས་ཏེ་རྡོག་མ་གི་སྤུས་ཚད་ཡང་ཡར་དྲག་འགྱོ་དོ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། པུ་ར་ག་རང་ཨའི་མི་སེར་བྲ་པ་ག་བུ་ཆེ་བ་ཅ་མི་ལ། འདི་དང་གཅིག་ཁར་གངས་རི་ཧ་ཟེ་ལས་འགུལ་དང་འཁྲིལཝ་ད་ཤིང་ཚུ་འཐུ་ཚར་བའི་ཤུལ་མ་བདག་འཛིན་ལེགས་ཤོམ་སྦེ་འབད་དགོཔ་འདི་ཁག་ཆེ་ཟེར་ཨིན་མས། ཏེ་ལོ་གཉིས་འགྱོ་ཡི་ལགས། ཨ་ནི་མཐུན་འགྱུར་གྱི་ལས་རིམ་འདི་འགོ་འདྲེན་འཐབ་སྟེ་གིས་སྦེ་ཨ་ནི་འབདཝ་ད་གནམ་ལོ་2022ཀྱི་ནང་ལུ་མཐུན་འགྱུར་འབད་མི་འདི་ཚུ་གིས་ད་ལྟོ་ཏེ་རུང་རྡོག་མ་ཡང་ལེགས་ཤོམ་སྦེ་བཏགས་ཏེ་གིས་སྦེ་ཏེ་དེ་སྦེ་ལྷོད་དེ་འདུག། ཨ་ནི་འབདཝ་ད་ལུ་ད་ད་ལས་ཕར་ཡང་ཏེ་ང་བཅས་ར་མཐུན་འགྱུར་འབད་དེ་ཡོད་མི་གི་ཞིང་འདི་ཚུ་ནང་ལུ་ཕར་ཏེ་མཐུན་འགྱུར་འབད་ད་མི་འདི་ལེགས་ཤོམ་སྦེ་བདག་འཛིན་འཐབ་དགོཔ་ཁག་ཆེ། རྡོག་མ་བཏགས་མ་བཏུབ་པའི་གི་ཐབས་ལམ་འདི་འབད་ས་ང་བཅས་ལས་སྡེ་གིས་སྟོནམ་མས། བལྟ་བཅུག་ནི་གི་འགན་ཁུར་འདི་ང་བཅས་ར་མི་སེར་ལུ་ར་ཕོགཔ་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་བདག་འཛིན་འབད་དགོཔ་འདི་ཁག་ཆེ། ད་རེས་ཧ་ཟེ་གི་རྡོག་མ་མང་ཤོས་ཅིག་ར་གངས་རི་ཧ་ཟེ་ལས་འགུལ་ལུ་བཙོང་དོ་ཡོདཔ་ད་ལས་སྡེ་འདི་གིས་ཧེ་མའི་ལོ་གཉིས་ནང་ཨོསི་ཊྲེ་ལི་ཡ་ལུ་ཧ་ཟེ་རྡོག་མ་ཀེ་ཇི་8000ལྷགཔ་ཅིག་ཕྱིར་ཚོང་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་རེས་འགོ་འདྲེན་འཐབ་པའི་བསྒང་ཡོད་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ད་རེས་ཕུན་ཚོགས་གླིང་ལུ་སྦེ་ཕུན་ཚོགས་གླིང་ཧི་རོསི་ཨེཕ་སི་དང་བསམ་རྩེ་ཨེཕ་སི་གི་བར་ན་རྩེད་འགྲན་འབད་ཡི། ཏེ་དེ་ཁར་ཕུན་ཚོགས་གླིང་ཧི་རོསི་ཨེཕ་སི་གིས་གོལ་གཉིས་དང་བསམ་རྩེ་ཨེཕ་སི་གིས་གོལ་ལྔ་བཙུགས་ཏེ་རྒྱལ་ཁ་ཐོབ་ནུག། ཏེ་ཤུལ་མའི་རྩེད་འགྲན་དེ་གནངས་ཚེ་ཨར་ཊི་སི་ཨེཕ་སི་དང་རྩི་རང་ཨེཕ་སི་སྡེ་ཚན་གཉིས་ཀྱི་བར་ན་རྩེད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། ལོ་ཨ་རྟག་ར་ལོ་ལྟར་རྩིས་ཞིབ་སྙན་ཞུ་ནང་མ་དངུལ་རྩིས་ཁ་སྒྲིག་མ་ཚུགས་པའི་སྐོར་ལས་ཐོན་ཐོན་ས་ཡོདཔ་ལས་རྒྱལ་ཡོངས་ཚོགས་སྡེའི་དམངས་རྩིས་ཚོགས་ཆུང་གིས་གཞུང་གིས་ཐབས་ཇུས་ཅིག་བཟོ་དགོ་པའི་གྲོས་འདེབས་ཕུལ་ཡི། འབྲུག་རྒྱལ་ཉེན་སྲུང་ལས་འཛིན་གྱིས་ནདཔ་ཚུ་རྒྱ་གར་ལུ་སྨན་བཅོས་འབད་བར་འགྱོ་ནི་གི་དོན་ལུ་གསོ་བའི་ཉེན་བཅོལ་གྱི་ལས་རིམ་གསརཔ་ཅིག་སྒོ་འབྱེད་འབད་ནུག། གནམ་གཤིས་འགྱུར་བ་ལས་བརྟེན་ཧ་ཟས་ཀྱི་ལཱ་འབད་མི་ཚུ་ཐོན་ཤུགས་ཀྱི་སྟབས་མ་བདེཝ་ཐོན་དོ་ཡོདཔ་ཨིན་རུང་གངས་རི་ཧ་ཟས་ལས་འགུལ་གྱིས་གནམ་གཤིས་དང་མཐུན་པའི་ཧ་ཟས་ཤིང་ཐོན་ནི་གི་མོ་བཏབ་འབད་བའི་བསྒང་ར་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་ཕྱི་ཚེ་ཏེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ལྷོ་དང་ཤར་ལྷོ་གི་ཁ་ཐུག་གི་ས་གནས་ཚུ་ནང་ལུ་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ད་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། ཏེ་དེ་དང་གཅིག་ཁར་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་ཀུ་རི་གོང་རི་ཟམ་འདི་ལུ་རྡོ་འབུད་དེ་འོང་མི་ལུ་བརྟེན་དུམ་གྲ་ཅིག་ཉམས་བཅོས་འབད་དོ་ཡོདཔ་ལས་མིའི་ཚེ་སྲོག་ལུ་གཙོ་རིམ་བཟུང་སྟེ་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་གི་ལྗིད་ཚད་མེ་ཊིག་ཊོན་24ལུ་མར་ཕབ་འབད་དེ་ཡོད་ཟེར་མས། ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལུ་བྱོན་པ་ལེགས་སོ། ང་བཅས་ཀྱི་ཚོང་ཁང་འདི་ནོར་འཛིན་ལམ་འབྲུག་པན་ཇབ་དངུལ་ཁང་གི་རྩ་བ་ལུ་ཆགས་ཏེ་ཡོདཔ་ཨིན། དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལས་སྤུས་ཚད་ཅན་དེ་ཡང་འབྲུག་རྒྱལ་ཁབ་ནང་འཁོད་ལས་ཐོན་པའི་དབྱར་རྩྭ་དགུན་འབུབ་ཙང་ཙ་ར་ཡོདཔ་ཨིན། ཏེ་འདི་ནང་ལུ་བྱོན་མི་ལྟ་བཤལཔ་ཚུ་གིས་དབྱར་རྩྭ་དགུན་འབུབ་ཀྱི་ཇ་རིན་མེད་སྟོང་པ་སྦེ་བཞེས་ཚུགས། དེ་མ་ཚད་ཉིནམ་རིན་ཆད་མེད་པར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7:30ཚུན་ནངས་པ་གི་དོན་ལུ་སྒོ་ཕྱེ་སྟེ་ར་ཡོད། མཁོ་མངགས་འབད་ནི་གི་དོན་ལུ་གཤམ་འཁོད་ཀྱི་ཨང་གྲངས་ནང་འབྲེལ་བ་འཐབ་ནི་དང་ཡང་ན་ང་བཅས་ཀྱི་ཚོང་ཁང་ནང་ལུ་བྱོན་གནང་། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་19དྲོ་པ་ཆུ་ཚོད་10:30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལུ་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཆད་ལུས་མེད་པ་བྱོན་གནང་ཟེར་ཨིནམ་ད་དེ་གི་ཁ་གསལ་ཚུ་སྤྱི་ཟླ་དྲུག་པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། རིན་བསྡུར་གྱི་སྐབས་ལུ་འབྲུག་རྒྱལ་ཡོངས་དངུལ་ཁང་གི་མིང་ཐོག་ཁར་ཡོད་པའི་བུམ་ཐང་རྫོང་ཁག་བདེ་སྐྱིད་གླིང་ཁྲོམ་འོག་གི་ཁྲ་མང་110045DK1769ཅན་མ་ས་ཆ་སི་ཀོ་ཡར་ཕིཊ་4714ཅན་མ་ཁྱིམ་ཐོག་ཚད་གཅིག་འབད་མི་དང་ཁྲ་མང་110045DK1770ས་ཆ་སི་ཀོ་ཡར་ཕིཊ་4714ཅན་མ་ཟ་ཁང་གི་སྒྲིང་ཁྱིམ་ཐོག་ཚད་གསུམ་འབད་མི་འདི་ཡང་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་བདུན་པའི་གི་སྤྱི་ཚེས་5གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་རང་ཟླ་ལྔ་པའི་གནམ་གང་ལུ་ཕུརཔ་གི་མཇལ་ཁ་གནང་སྲོལ་ཡོད་མི་དེ་གཞུང་གྲྭ་ཚང་ལྷན་ཚོགས་ཀྱིས་དད་ཅན་གྱི་མི་མང་ལུ་ཉེན་སྲུང་དང་ལྡན་པའི་ཉིན་གྲངས་གསུམ་གྱི་རིང་ཡར་སེང་འབད་དེ་རང་ཟླ་ལྔ་པའི་གནམ་གང་ལས་རང་ཟླ་དྲུག་པའི་ཚེས་2ཚུན་མཇལ་ཁ་གནང་ནི་ཟེར་མས། ཕུརཔ་གི་མཇལ་ཁ་དེ་ཡང་རང་ཟླ་ལྔ་པའི་གནམ་གང་ལུ་འབད་བ་ཅིན་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་དང་རང་ཟླ་དྲུག་པའི་ཚེས་1དང་2ལུ་ཨིན་པ་ཅིན་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་གནང་འོང་ཟེར་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཀྱིས་ཕུརཔ་དེ་མཇལ་བའི་སྐབས་སྒབ་ཐོ་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་ གཞན་ཡང་པར་ཆས་དང་འགྲུལ་འཕྲིན་ཚུ་སྒོ་ཁ་ལས་ནང་ན་ལུ་རྩ་ལས་ར་འབག་མི་བཅུག་ནི་ཨིནམ་མ་ཚད་མཐའ་འཁོར་གྱི་ས་ཁོངས་ཚུ་ནང་ལུ་པར་རེ་བཏབ་པ་ཅིན་ཐུགས་རིག་སྒྲིམ་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དབང་འདུས་རྫོང་ཁག་ཨ་ཐང་རྒེད་འོག་ཟ་བ་ཁ་ལུ་དང་སྤུ་ན་ཁ་རྫོང་ཁག་ཀ་པི་ས་རྒེད་འོག་ནང་ལུ་ཨེཕ་རི་ཀན་སུའིན་ཕི་བར་ཟེར་མི་ཐོན་ཏེ་ཡོདཔ་ཨིན་མས། དེ་ཡང་སྤྱི་ཟླ་6པའི་སྤྱི་ཚེས་29ལུ་གསར་སྦིས་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལུ་RT-PCRགི་ཐོག་ལས་ཤེས་རྟོགས་བྱུང་སྟེ་ཡོདཔ་ཨིན་མས། ཕག་ནད་དེ་བཟུམ་སྦེ་ཐོན་མི་དེ་གཙོ་བོ་ར་མི་ཚུ་གིས་ནད་གཞི་ཟིན་པའི་ཕགཔ་དང་ཕགཔ་གི་ཐོན་སྐྱེད་ཚུ་ཚུལ་མིན་གྱི་ཐོག་ལས་ནང་འདྲེན་འབད་མི་ལུ་བརྟེན་ཏེ་ཨིནམ་ལས་ད་ལས་ཕར་དེ་བཟུམ་མའི་བྱ་སྤྱོད་འབད་ས་མཐོང་པ་ཅིན་ཐད་ཀར་ཨང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕགཔ་གསོ་སྐྱོང་འཐབ་མི་ཚུ་ལུ་དམིགས་བསལ་གྱི་གོ་བ་བརྡ་སྤྲོད་ཚུ་འབད་དེ་ར་ཡོད་རུང་ནད་གཞི་ཐོན་པའི་ས་ཁོངས་ཚུ་ནང་ལུ་གཙང་སྦྲ་མེད་མི་ལུ་བརྟེན་བྱུང་སྟེ་ཡོདཔ་ཨིནམ་ལས་སྒེར་ར་གིས་རང་གི་ཁྱིམ་ནང་དང་ཡང་ན་ཟ་ཁང་ཚུ་ནང་ལས་ཐོན་པའི་བཞེས་སྒོ་ལྷག་མ་ཚུ་བྱིན་ནི་ལས་འཛེམ་དགོཔ་དང་ག་དེ་ཅིག་སྦེ་བྱིན་པ་ཅིན་དེ་ཚུ་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་མས། དེ་བཟུམ་སྦེ་རང་གིས་གསོ་བའི་ཕགཔ་དང་རི་ཕག་ཚུ་གི་བར་ན་འབྲེལ་བ་མེདཔ་སྦེ་བཞག་དགོཔ་དང་རང་གི་ཕགཔ་གསོ་སྐྱོང་ཁང་ནང་ལུ་ཕྱི་ཁ་ལས་མི་ཚུ་འོང་བཅུག་ནི་མི་འོང་ཟེར་ཨིན་མས། ག་དེ་ཅིག་སྦེ་ཕགཔ་ཚུ་ཤི་རྐྱེན་ར་བྱུང་པ་ཅིན་དེ་འཕྲོ་ལས་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་མ་ཚད་རྩི་རང་དང་དབང་འདུས་མགར་ས་གི་གཞུང་ལམ་བདའ་སྟེ་ཤ་སྐྱེལ་འདྲེན་འབད་མི་སྣུམ་འཁོར་ཚུ་ནད་གཞི་འབུ་ནི་ལས་འཛེམ་ཐབས་ལུ་གོང་གི་ས་ཁོངས་ཚུ་ནང་ལུ་སྒུག་སྡོད་མ་གནང་ཟེར་མས། ག་དེ་ཅིག་སྦེ་གོང་གི་ཁྱབ་བསྒྲགས་དེ་ལུ་མ་གནས་པ་ཅིན་ལམ་ལུགས་ལྟར་དུ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁ་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་དགའ་འཕེལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་PNBགི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@seoul_cosmetics_love ཕེསི་བུཀ་ཨིན་སི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རེས་ཀྱི་ལས་རིམ་འདི་ང་བཅས་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་ཞུ་བའི་ཞོར་མི་སྡེ་གི་དཀའ་ངལ་འདི་ཚུ་སེལ་ཚུགསཔ་ཅིག་ཡོད་པ་ཅིན་མནོ་གི་དམིགས་གཏད་བསྐྱེད་དེ་གིས་སྦེ་ཤེས་ཏེ་གོ་བཟུང་སྟེ་གིས་སྦེ་དྲིས་ལན་གྱི་ལས་རིམ་ཅིག་ཕུལ་བསྒང་ར་ཡོད་ཟེར་ཞུ་ནི་ལགས། ད་རེས་ཀྱི་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ད་ཅི་འཕྲོ་མཐུད་དེ་སྦེ་ནཱ་བཞུགས་གནང་མི་ལུ་བཀའ་དྲིན་ཆེ་ལགས། དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ད་དང་པ་ར་མི་སྡེ་ནང་ལུ་ད་རེས་སྟབས་མ་བདེཝ་ཅིག་འདི་སྨྱོ་རྫས་ལོག་སྤྱོད་འབད་མི་གི་སྟབས་མ་བདེཝ་འདི་ཨིན་ཟེར། དེ་གི་ཁ་ཐུག་ལས་ཆོས་ཀྱི་ཁ་ཐུག་ལས་ལམ་སྟོན་དང་བསླབ་བྱ་རེ་གསུང་ནི་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་དཀའ་ངལ་སེལ་ཚུགས་པའི་གི་འོས་འབབ་ཅིག་ཡོདཔ་ལས་བརྟེན་ཏེ་གིས་སྦེ་རིན་པོ་ཆེ་གི་ཁ་ཐུག་ལས་ག་དེ་སྦེ་ཅིག་གཟིགས་དོ་ག་ཟེར། ལགས། ད་མ་པ་འདི་ང་བཅས་ར་ད་རེས་ནངས་པ་གི་གནས་སྟངས་ནང་ལུ་ཏེ་ང་བཅས་ར་གི་སྤྱིར་བཏང་འཛམ་བུ་གླིང་འདི་གི་ནང་ལས་ལྷག་པར་དུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཨིན་པ་ཅིན་མི་སྡེ་ནང་ལུ་དཀའ་ངལ་སྦོམ་སྦེ་ར་ཐོན་ཏེ་ར་འདུག་ལགས། ལྷག་པར་དུ་ཏེ་ང་བཅས་ར་ན་ཧིང་རྒྱལ་ཡོངས་དུས་ཆེན་གྱི་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་ད་སྨྱོ་རྫས་ལོག་སྤྱོད་དང་འབྲེལ་བའི་གི་གནས་སྟངས་ཚུ་ག་དེམ་ཅིག་ང་བཅས་ར་གིས་ད་ལྟོ་འགོ་དང་འགོ་ལས་ཟབ་ཟབ་འབད་དེ་གིས་སྦེ་རྩ་མེད་བཏང་ཚུགསཔ་ཅིག་བཏང་དགོ་པས། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་དེ་སྦེ་གནང་སྟེ་ར་ཡོད་ཟེར་ཞུ་ནི། ཏེ་ད་མ་པ་སྤྱིར་བཏང་སྨྱོ་རྫས་ཀྱི་ཁ་ཐུག་ལས་ཁོ་ར་གི་འབྱུང་ཁུངས་དང་དེ་ཚུ་གི་ཁ་ཐུག་ལས་བཤད་པ་རྐྱབ་སྟེ་གིས་སྦེ་འོངམ་ད་ལུ་ཏེ་ཆོས་ནང་ལས་ཏེ་བཤད་པ་མ་འདྲཝ་ལེ་ཤ་རྐྱབ་ནི་འདུག་ཟེར་ཞུ་ནི་ལགས། ཏེ་དེ་ཨིན་རུང་དེ་ཚུ་འདི་ང་བཅས་ར་གི་མིག་གིས་མཐོང་ས་གི་བཤད་པ་ཅིག་མེན་ནི་འདི་གིས་ སེམས་འདི་དྲན་མེད་བཏོན་མ་འགྱོ་བར་བག་མེད་ཤོར་བ་ཅིན་ད་ཨ་ནི་གུ་ལུ་སྐྱེ་ས་སྐྱེ་འོང་པ་ཏེ་སྨོ་ཤིག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་རེས་ནངས་པ་གི་གནས་སྟངས་འདི་ནང་ལུ་ང་བཅས་ར་གི་མི་ཚེ་འདི་ནང་ལུ་ཏེ་ག་ཅི་ཁ་ཐུག་ལས་འབད་རུང་དེ་གིས་ཏེ་ང་བཅས་ར་གི་ད་མི་མཐུན་པའི་གི་རྐྱེན་ཟེར་སླབ་ནི་ཨིན་པས། ཏེ་འདྲ་མིན་སྣ་ཚོགས་ཅིག་འོངམ་ཨིན་པས། ཏེ་ཨ་ནི་འོང་མི་གི་སྐབས་ལུ་དེ་གི་གདོང་ལེན་འདི་ག་ཅི་གིས་འབད་དགོ་ལགས། སེམས་དྲན་མེད་བཏོན་བག་ཡོད་པའི་གི་ཐོག་ལས་ར་འབད་དགོ་ལགས། དྲན་ཤེས་བག་ཡོད་འདི་མེད་པ་ཅིན་དེ་གི་གདོང་ལེན་འབད་མི་ཚུགས་ལགས། ཏེ་ཨ་ནི་དྲན་ཤེས་བག་ཡོད་འདི་གི་གདོང་ལེན་འབད་དགོ་པ་ཅིན་ང་བཅས་ར་གིས་ཏེ་ཨ་ནི་འདི་ར་གནམ་མེད་ས་མེད་ཁག་ཆེ། མི་དབང་མངའ་བདག་རིན་པོ་ཆེ་གི་ཞབས་ལས་གཞུང་ཞབས་ཀྱི་ཁ་ཐུག་ལས་ང་བཅས་ར་གི་རྒྱལ་ཁབ་འདི་ཆུང་ཀུ་ཅིག་ཨིན། ང་བཅས་ར་གི་རྒྱལ་ཁབ་འདི་གཞན་ག་ཏེ་དོ་འགྲན་འབད་མི་ཚུགས། ཨིན་དེ་འབད་ས་ཅིག་རུང་ང་བཅས་ར་གི་རྒྱལ་ཁབ་འདི་ད་ག་དེ་སྦེ་ཨིན་དེ་འབད་ས་ཅིག་རུང་དོ་འགྲན་འབད་མ་ཚུགས་དེ་འབད་རུང་འབད་མི་ཚུགས་པས་ཟེར་རྒྱབ་ཤུགས་མ་རྐྱབ་པར་ང་བཅས་ཀྱིས་ག་དེམ་ཅིག་ང་བཅས་ར་རྒྱལ་ཁབ་འདི་བདག་འཛིན་འབད་ཚུགསཔ་ཅིག་འབད་དགོཔ་འདི་ཁག་ཆེ་ཟེར་དེ་གིས་སྦེ་ད་ལྟོ་ག་ར་གིས་གདོང་བཟང་སྟེ་གིས་སྦེ་ཕྱག་ལཱ་གནང་དོ་ལགས། ཧེ་མ་གི་ཕམ་རྒས་ཤོས་ཚུ་གིས་དེ་སྦེ་གནང་ཡི། རྒྱལཔོ་ཡབ་སྲས་རིམ་བྱོན་གྱིས་དེ་སྦེ་གནང་ཡི། ད་ལྟོ་གི་ཞལ་བཞུགས་མི་ཆ་ཁྱབ་ཀྱིས་དེ་སྦེ་གནང་དོ་ལགས། ཏེ་ཨ་ནི་གནང་པ་དང་བཅས་པ་ལུ་ག་ཅི་ཁག་ཆེ་ལགས། ང་བཅས་ར་གི་རྒྱལ་ཁབ་འདི་ལེགས་ཤོམ་སྦེ་བཞག་དགོ་པ་ཅིན་མི་རེ་རེ་བཞིན་དུ་གིས་ཤུགས་རྐྱབ་སྟེ་གིས་སྦེ་འགྱོ་ནི་འདི་ཁག་ཆེ། ཤུགས་རྐྱབ་དགོ་པ་ཅིན་ད་ཐེངས་ཤུགས་རྐྱབ་ནི་གི་དུས་ཚོད་གུ་ལྷོདཔ་ད་ལུ་མི་གཅིག་ཕར་སྨྱོ་རྫས་ཀྱི་ར་བཟི་གཅིག་ནཱ་ཆང་གིས་འགྲངས་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་ག་དེ་སྦེ་ང་བཅས་རྒྱལ་ཁབ་འདི་ཤུགས་རྐྱབ་ནི་ལགས། ཨ་ནི་འབདཝ་ད་ལུ་ང་བཅས་ར་གི་བཟའ་ཚང་ཐ་ན་ནང་ཆུང་ཤོས་རང་གི་བཟའ་ཚང་སྡེ་གང་ལས་འགོ་བཟུང་སྟེ་གིས་སྦེ་ནང་ཆེ་ཤོས་ང་བཅས་ར་གི་རྒྱལ་ཁབ་འཛམ་བུ་གླིང་གི་ཚུན་ཚོད་ཀྱི་ནང་འཁོད་ནང་ལུ་ཞི་བདེ་གི་ངང་ལུ་སྐྱོང་བྱ་འདི་ལེགས་ཤོམ་སྦེ་མཐུན་ཏོག་ཏོ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནི་བག་ཡོད་ཀྱི་ཐོག་ལས་སྡོད་དགོ། དེ་ཉམས་པའི་གི་ཐབས་ཏེ་དེ་ཉམས་པའི་གི་དགྲ་ངོ་མ་འདི་ཏེ་སྨྱོ་རྫས་འདི་ཨིན་ཟེར་ཨ་ནི་ཅིག། ལགས། བཀའ་དྲིན་ཆེ་ལགས་རིན་པོ་ཆེ། གཅིག་འདི་ད་རེས་མི་སྡེ་ནང་ལུ་སྟབས་མ་བདེཝ་ཐོན་པའི་གི་ཕུང་གི་གཞི་འབད་རུང་ཏེ་དེ་ལས་སྟབས་མ་བདེ་བའི་གི་ལོ་རྒྱུས་ག་ཅི་ར་སླབ་རུང་གཞི་གཅིག་འདི་ག་ཅི་ལས་བརྟེན་ཏེ་གིས་སྦེ་ཐོནམ་སྨོ་ཟེར་བ་ཅིན་མེནམ་ཨིནམ་བཟོ་ཨིནམ་མེནམ་བཟོ་སྟེ་གིས་སྦེ་ཕུ་དཀྲོག་མདའ་དཀྲོག་འབད་མི་རེ་ཐོན་པའི་གི་རིམ་པ་རེ་ཤརཝ་ཨིན་པས་ཟེར། དེ་ཚུ་ལས་བརྟེན་ཏེ་གིས་སྦེ་མི་སྡེ་ལུ་བརྡབ་གསིག་སྟབས་མ་བདེ་བའི་གི་གནས་སྟངས་ལེ་ཤ་ཤརཝ་མས་ཟེར། དེ་ཚུ་འདི་གི་ཁ་ཐུག་ལས་ཆོས་ཀྱི་ཁ་ཐུག་ལས་བཀའ་སློབ་ཅིག་ཞུ་དགོ་ནི་མས་ཟེར། ལགས། ད་ཆོས་ཀྱི་ཁ་ཐུག་ལས་བཀའ་སློབ་ཟེར་དེ་སྦེ་ཞུ་རུང་མ་པ་ད་ད་ཅི་ལས་ཏེ་ག་ར་ཧིང་སངས་ས་སྦེ་ད་ཅི་ལས་ཞུ་དཔ་བཟུམ་ཅིག་ཨིན་ལགས། སྤྱིར་བཏང་སངས་རྒྱས་ཀྱིས་གསུངས་དོ་བཟུམ་སྦེ་ང་བཅས་ར་གིས་ལཱ་དང་བྱ་བ་ག་ཅི་ར་འབད་དེ་འབད་ས་ཅིག་རུང་ར་ལཱ་འདི་མ་འབདཝ་གི་ཧེ་མ་རང་ཨ་ནི་ས་གོ་ནང་ལུ་འཛུལ་ད་ཟེར་ཨིན་མས་པ་ལགས། ད་ཨ་ནི་འབད་ཞིནམ་ལས་དེ་ལས་རྐྱངམ་ཅིག་ལཱ་འདི་འབད་ཟེར། ད་ཨ་ནི་བཟུམ་སྦེ་ད་ད་ལྟོ་གི་གནས་སྟངས་ནང་འབད་རུང་རང་གིས་རོགས་ལུ་མགུ་སྐོར་རྐྱབ་ད་ལུ་ད་རོགས་ཀྱིས་རང་ལུ་བློ་གཏད་གནམ་མེད་ས་མེད་རང་ལུ་བདེན་འཛིན་རེ་སྦེ་སྡོདཔ་ད་ལུ་རང་གིས་རོགས་ལུ་མགུ་སྐོར་རྐྱབ་མས་སྨོ་ཤིག། ད་ཨ་ནི་བཟུམ་སྦེ་ཅོག་ར་འཐདཔ་སྦེ་རང་གིས་ཕར་བློ་གཏད་བདེན་འཛིན་རེ་སྡོད་མི་མི་གཅིག་གིས་རང་ལུ་མགུ་སྐོར་རྐྱབ་པ་ཅིན་རང་ག་དེམ་ཅིག་གི་ནང་སྟོང་ག་དེམ་ཅིག་གི་དབུགས་གང་ག་དེམ་ཅིག་གི་གནས་སྟངས་སྐྱོ་སུ་ཅིག་ནང་ལྷོད་འོང་ལགས། ཨ་ནི་བཟུམ་སྦེ་ཕར་གྱི་དེ་ལྷོད་འོང་ཟེར་མི་འདི་དང་པ་ར་ཨ་ནི་ཤེས་དགོ་ལགས། ད་དེ་སྤྱིར་བཏང་ཞོར་ཁར་སྦེ་ཞུ་བཞག་པས། དོན་དག་ངོ་མ་ངོ་མ་ལུ་ད་ང་བཅས་ར་གི་མགུ་སྐོར་དང་འབྲེལ་བའི་གི་སྟབས་བདེཝ་མ་བདེཝ་ལེ་ཤ་ཐོནམ་མས་ལགས། ཕུང་དཀྲོག་མདའ་དཀྲོག་མགུ་སྐོར་ད་མགུ་སྐོར་དང་ཕུང་དཀྲོག་མདའ་དཀྲོག་ཟེརཝ་ད་ཁག་གཉིས་ཨིན་པས་ལགས། ད་དེ་ནང་ལུ་ད་མཁྱེན་དགོཔ་འདི་དང་པ་ང་བཅས་ར་གིས་ཨིནམ་མེནམ་བཟོ་སྟེ་གིས་སྦེ་མགུ་སྐོར་རྐྱབ་པའི་གི་གནས་སྟངས་ཅིག། གཉིས་པ་ང་བཅས་ར་གིས་དེ་ལས་ཁ་ཡར་ཡར་སླབ་མར་མར་སླབ་སྟེ་གིས་སྦེ་ཕུང་དཀྲོག་མདའ་དཀྲོག་འབད་བའི་གི་གནས་སྟངས་ཅིག། ཨ་ནི་ཁག་གཉིས་འདི་ཨིན་པས་ལགས། ད་མགུ་སྐོར་རྐྱབ་པའི་གི་གནས་སྟངས་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ད་དེ་ག་ཅི་སྨོ་ཟེར་བ་ཅིན་ད་ཨ་ནི་འདི་ག་ཅི་ལུ་རག་ལས་ཏེ་གིས་སྦེ་འགྱོ་དེས་ཟེརཝ་ད་ལུ་ད་རེས་ནངས་པ་ང་བཅས་ར་གིས་མནའ་བོ་ནི་འདི་ལགས། ད་ད་རེས་ནངས་པ་ཨིང་སྐད་ནང་ལས་འབད་བའི་སྒང་ལས་པོ་རོ་མིས་ཟེར་སླབ་མས་ལགས། ཨ་ནི་མནའ་བོ་ནི་འདི་ཨ་ནི་ལུ་གནམ་མེད་ས་མེད་ང་བཅས་ཀྱི་ཏེ་བརྩི་མཐོང་འདི་ཆུང་སུ་ཡར་སོ་ནུག། སྣང་ཆུང་སྦེ་ཡར་སོ་ནུག་ཟེར་ཞུ་ནི། དེ་ག་བཟུམ་ཅིག་འབད་བ་ཅིན་ང་བཅས་ར་གི་འཇིག་རྟེན་པའི་དཔྱེ་གཏམ་ལས་ག་ཅི་སླབ་ནི་འདུག་ལགས། ཁྱི་ལུ་མ་ཞུ་ལྕགས། མི་ལུ་མ་ཞུ་མནའ་ཟེར་ལགས། ཁྱི་གིས་རོ་ཁྱི་འདི་གིས་གཞན་ག་ཅི་ཟ་འོང་ཟེར་མི་དགོ་ལགས། ག་ཅི་ཁོ་གིས་ཞུ་ཚུགས། དེ་འབདཝ་ད་ལྕགས་ཟ་བ་ཅིན་ཁོ་གིས་ཞུ་མི་ཚུགས་ཟེར། ཨ་ནི་ཅོག་ར་འཐདཔ་སྦེ་ང་བཅས་མི་འདི་གིས་གཞན་ག་ཅི་དང་ག་ཅི་ང་བཅས་ཀྱིས་ཞུ་ཚུགས་དེ་འབད་རུང་མནའ་འདི་ང་བཅས་ཀྱིས་ཞུ་མི་ཚུགས་ཟེར། ཐ་ག་ཅི་ཏོ་རུང་མནའ་མ་ཟ་ཟེར་ང་བཅས་སླབ་ནི་ཡོད་ལགས། དེ་ག་ཨ་ནི་མནའ་འདི་བོ་དཔ་འདྲཝ་ཅིག་འབད་བ་ཅིན་མནའ་བོ་སྟེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་རང་གིས་ཨ་ནི་དང་བསྟུན་ཏེ་གིས་སྦེ་འབད་མ་ཚུགས་པ་ཅིན་ཨ་ཙི་ཅིག་ར་ཉམས་སོང་སྟེ་འབད་དེ་འབད་ས་ཅིག་རུང་དེ་ལུ་མནའ་བོ་བའི་སྒང་ལས་ཡེ་ཤེས་པའི་གི་ལྷ་འདི་ཚུ་གིས་རང་ལུ་ལྷ་འདྲེ་འདི་ཚུ་གིས་རང་ལུ་བཀའ་ཆད་ཕོགཔ་ཨིན་ལགས། ཨ་ནི་འབདཝ་མནའ་བོ་ནི་འདི་གནམ་མེད་ས་མེད་དེ་ག་ཏེ་གནམ་མེད་ས་མེད་ག་ར་གིས་རྣམ་རྟོག་ཅིག་སྦེ་བརྩི་ཡི་ལགས། ག་ཅི་འབད་རུང་ཐ་ག་ཅི་ཏོ་རུང་མནའ་མ་ཟ་སྨ་རེ་ཟེར། ད་ད་རེས་ནངས་པ་གི་གནས་སྟངས་ཚར་གཅིག་གཟིགས་ད་ལགས། མི་ག་ར་གིས་པོ་རོ་མིས་ཟེར་མི་འདི་སླབ་ནི་ལུ་ག་ཅི་གི་གཡང་ས་ཕ་ས་འདུག་ལགས། ད་ལྟོ་ནཱ་ཤོབ་ཅིག་རྐྱབ་བཞག་པའི་ཐོག་ཨོ་འདི་མེན་མེན་མེན་ན་ཟེར་རུང་དོ་རུང་དེ་ལུ་ང་བཅས་ར་གིས་ཤོབ་ཨིནམ་ཤེས་བཞིན་དུ་ར་དོ་རུང་དེ་ལུ་ཏེ་ང་བཅས་ར་གིས་པོ་རོ་མིས་ཟེར་མནའ་བོ་སྟེ་གིས་སྦེ་བཞག་པ་ལུ་དེ་ལུ་ག་གིས་ཨ་ནི་སེམས་ཁ་ལུ་ཚ་གྱང་དང་གཡང་ས་ཕ་ས་མེད་པའི་གནས་སྟངས་ཅིག་ནང་ལྷོད་སྲིད་པ་ལགས། ཨ་ནི་མེདཔ་ལས་བརྟེན་ཏེ་གིས་སྦེ་ཨ་ནི་ང་བཅས་ཀྱི་མནའ་འདི་ལུ་མནའ་བོ་མི་འདི་ལུ་སྣང་ཆུང་སྦེ་ཨ་ནི་ལུ་སེམས་ཀྱི་ཚ་གྱང་འདི་ཉུང་སུ་འགྱོཝ་ད་མགུ་སྐོར་རྐྱབ་མི་འདི་མང་སུ་ཐོནམ་མེན་ན་ཟེར། ཨ་ནི་མནའ་བོ་མི་འདི་ལུ་རང་གིས་ཨ་ཙི་ཅིག་སེམས་ཀྱི་གཏིང་ལས་ར་ཨ་ནི་ལུ་གུས་ཞབས་ཅིག་གིས་བརྩི་མཐོང་ཅིག་གིས་ཨ་ནི་གི་ཉེན་ཁ་འདི་རང་གིས་ལེགས་ཤོམ་སྦེ་ཤེསཔ་འདྲཝ་ཅིག་འབད་བ་ཅིན་མནའ་འདི་བོ་ཚར་ཞིནམ་ལས་ཝའི་མི་བཏུབ་མས་ཟེར་མི་ཅིག་གིས་མནོ་བསམ་བཏང་ཞིནམ་ལས་མགུ་སྐོར་རྐྱབ་མི་འདི་ཉུང་སུ་ཅིག་མི་འགྱོ་ག་ཟེར། ཨ་ནི་འབདཝ་ད་ངེའི་ཁ་ཐུག་ལས་མགུ་སྐོར་རྐྱབ་དགོ་པའི་གི་གནད་དོན་འདི་ཏེ་ད་རང་གིས་ཟ་ནི་འཐུང་ནི་མ་ལངམ་དེ་བཟུམ་གྱི་སྟབས་བདེཝ་མ་བདེཝ་ལེ་ཤ་ཡོད་དོ་འོང་ལགས། ཏེ་འདི་ང་བཅས་ཀྱིས་ལོ་རྒྱུས་སླབ་དགོཔ་མིན་འདུག། དེ་འབདཝ་ད་མགུ་སྐོར་འདི་ག་ཅི་ལས་བརྟེན་ཏེ་གིས་སྦེ་རྐྱབ་ནི་མང་སུ་འགྱོ་དེས་ཟེརཝ་ད་ཨ་ནི་མནའ་བོ་མི་འདི་ལུ་སྣང་ཆུང་སྦེ་བརྩི་བའི་གི་དཀའ་ངལ་ལུ་བརྟེན་ཏེ་མེན་པས་ག་ཟེར། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་མི་སྡེ་ནང་ལུ་མནའ་བོ་ནི་འདི་ག་དེམ་ཅིག་ཟབ་ཟབ་འབད་ཚུགས་ཚུགས་འདི་འབད་ར་འབད་དགོ། པོརོ་མིས་ཟེར་མི་གི་ཚིག་འདི་ཁ་ལས་ཐོནམ་ད་འཇམ། ལོག་ཤུལ་མ་གི་མཇུག་ལུ་ཨ་ནི་གནམ་མེད་ས་མེད་ལཱ་ཁག་ཡོད། དེ་གིས་ཅིག་དྲག་ཅིག་ཨ་ནི་ཁ་ལས་ཐོན་ཚུགས་ཚུགས་ཀྱི་ནང་འཁོད་ནང་ལུ་མནོ་བསམ་དཔག་ཏུ་མེདཔ་ཅིག་བཏང་ཞིནམ་ལས་འཇམ་ཏོང་ཏོ་སྦེ་སླབ་ནི་མེདཔ་ཅིག་འདི་ག་ར་གིས་སེམས་ཁར་བཞག་དགོ་ཟེར་ཅིག་འདི་ཨ་ནི་ཞུ་ནི་ཨིན་ལགས། ད་ཨ་ནི་འདི་མགུ་སྐོར་གྱི་གནས་སྟངས་དང་འབྲེལ་བ་ཅིག་ཨ་ནི་བཟུམ་ཅིག་ཡོད་ཚུགས། དེ་ལས་ད་ཅི་འདི་ང་བཅས་ཕུང་དཀྲོག་བརྡ་དཀྲོག་གི་གནས་སྟངས་ཨིན་མས་ལགས། ད་ཁ་ཡར་ཡར་སླབ་མར་མར་སླབ་གནས་ཚུལ་བདེན་འཛིན་ཡོད་ཚད་མེད་ཚད་སླབ། ད་དེ་གི་ཐད་ལུ་འདི་ངེའི་ཁ་ཐུག་ལས་ལོ་རྒྱུས་ལེ་ཤ་ཞུ་དགོཔ་མིན་འདུག་ལགས། སྐྱབས་རྗེ་རིན་པོ་ཆེ་གིས་ག་ཅི་གསུངས་ཡི་ལགས། ང་བཅས་ར་གི་སེམས་འདི་གིས་བཙོག་པ་ཅིག་མནོ། བློ་འདི་གིས་བཙོག་པ་ཅིག་ད་ཨ་ནི་ཧིང་སངས་ས་མེདཔ་ཅིག་སླབ་པའི་སྒང་ལས་དེ་གི་བུང་འདི་གིས་ཕར་འཇིག་རྟེན་གྱི་ཁམས་ནང་རླུང་སྦེ་འགྱོ་བའི་ཁྲོད་རླུང་འདི་གིས་ག་ས་གོ་ག་ར་ནང་ཁྱབ་པའི་སྒང་ལས་རླུང་བཙོག་པ་འདི་གིས་ཁྱབ། དེ་ལས་ང་བཅས་རའི་འཇིག་རྟེན་གྱི་ཁམས་འདི་ར་ཏེ་བཙོག་པ་ཅིག་ལུ་བཟོ་འབདཝ་ད་འབྲས་བུ་འདི་ཏེ་ཧིང་སངས་ས་མེདཔ་བཙོག་པ་ཅིག་ལས་བརྒལ་མི་ཐོན་ཟེར་མི་འདི་སྐྱབས་རྗེ་རིན་པོ་ཆེ་གི་གསུང་བཤད་ནང་ལུ་ཡོད་ལགས། ཏེ་དེ་ཐད་རི་བ་རི་ཨིན་ཟེར་ཞུ་ནི། ང་བཅས་ར་གི་སེམས་འདི་གིས་ལེགས་ཤོམ་ཅིག་མ་མནོ་ངན་པ་ཅིག་མནོ་བའི་སྒང་ལས་ཏེ་བུང་འདི་རླུང་སླབ་པའི་སྒང་ལས་ཏེ་རླུང་འདི་ངན་པ་ཅིག་ཐོན་འོང་ལགས། རླུང་འདི་ངན་པ་ཅིག་ཐོན་པའི་སྒང་ལས་རླུང་འདི་ག་ཏེ་འགྱོ་འོང་ལགས། སྟེང་ལྷ་ལུ་འགྱོ་འོང་། ལྷ་འཁྲུགས་པས་ལགས། འོག་ཀླུ་ལུ་འགྱོ་འོང་། ཀླུ་འཁྲུགས་པས་ལགས། བར་མི་བར་བཙན་ལུ་འགྱོ་འོང་། བཙན་འཁྲུགས་པས་ལགས། ལྷ་ལུ་འགྱོཝ་ད་ལྷ་འཁྲུགས་ག་ཅི་འབད་འོང་མས་ལགས། ང་བཅས་ར་གི་ལོ་ཕྱུགས་རྟག་ཏུ་མི་ལེགས་ལགས། ཆར་ཆུ་དུས་སུ་མི་འབབ་ལགས། འོག་ཀླུ་ལུ་འགྱོ་ག་ཅི་འབད་འོང་ལགས། རྒྱུ་ནོར་ལོངས་སྤྱོད་དར་ཞིང་མི་རྒྱས་ལགས། ང་བཅས་ར་གི་འཇིག་རྟེན་གྱི་ཁམས་ནང་ལུ་ག་ཅི་འབད་རུང་དཔལ་འབྱོར་གྱི་གནས་སྟངས་འབད་རུང་ག་ཅི་འབད་རུང་དཀའ་ངལ་ཐོན་མི་འདི་ཨ་ནི་ཚུ་ཨིན་ལགས། བར་ཕྱོགས་བཙན་ལུ་འགྱོ་ག་ཅི་འབད་འོང་ལགས། མི་ནད་ཕྱུགས་ནད་འདི་ཚུ་བཏང་འོང་ལགས། མི་ནད་ཕྱུགས་ནད་ཟེར་མི་འདི་ག་ཅི་སྨོ། མི་ནད་ཟེར་བ་ཅིན་ང་བཅས་མི་ལུ་འགོ་བའི་གི་ནད་གཞི་འདི་ཚུ་མི་ནད་ཟེར་སླབ། ཕྱུགས་ནད་ཟེར་བ་ཅིན་སྒོ་ཁ་གི་རྟ་ནོར་སེམས་ཅན་འདི་ཚུ་ལུ་འབུ་བའི་གི་ནད་གཞི་འདི་ལུ་ཕྱུགས་ནད་ཟེར་སླབ་ཨིན་ལགས། ད་ཨ་ནི་ང་བཅས་མི་དང་རྟ་ནོར་སེམས་ཅན་འདི་ཚུ་ལུ་འབུ་བའི་གི་ནད་གཞི་འདྲ་མིན་སྣ་ཚོགས་ཀོ་བིཌ་19་ཨིན་ལོ་ཟེར་འདྲ་མིན་སྣ་ཚོགས་ལེ་ཤ་ཐོན་དོ་མེན་ན། ད་ཨ་ནི་ཚུ་ག་ར་ང་བཅས་ར་གི་རླུང་ངན་པ་འདི་ད་ཨ་ནི་གིས་ཏེ་ག་ར་ནང་ལུ་ཏེ་ས་འོག་ས་སྟེང་ས་བླ་གསུམ་ནང་ཁྱབ་པའི་གི་ད་ཨ་ནི་ཁྱབ་སྟེ་དེ་ཚུ་མ་ཉན་པའི་སྒང་ལས་བཟའ་ཚང་ནང་དུ་འཁྲུག། མི་སྡེ་དང་མི་སྡེ་གི་བར་ན་འཁྲུག། འཛམ་གླིང་དང་འཛམ་གླིང་གི་བར་ན་འཁྲུག། དམག་འཁྲུག་རྐྱབ་སྟེ་གི་སྦེ་ཏེ་ང་བཅས་ར་གི་འཛམ་བུ་གླིང་ག་ར་ཁྲག་གི་རྒྱ་མཚོ་ལུ་འཁྱིལ་འབད་མི་འདི་དོན་དག་ངོ་མ་ངོ་མ་འདི་བཅུད་ངོ་མ་འདི་ཨ་ནི་ང་བཅས་ར་གི་རླུང་བཙོག་པ་འདི་ལས་བརྟེན་ཏེ་བྱུངམ་མས་པ་ལགས། ད་ཨ་ནི་འབདཝ་ད་དེ་ནམ་ར་འབད་རུང་ང་བཅས་ཆོས་འབད་མི་ཆ་ཁྱབ་ཀྱིས་ཐུགས་ཁར་བསྣམ་དགོཔ་འདི་ང་བཅས་འབྲུག་པའི་མི་སེར་ག་ར་གིས་ཆོས་ཧ་གོ་ལགས། ཆོས་མཁྱེན་ལགས། ཆོས་གོ་མི་ཙང་ཙང་ཨིན་ལགས། བླམ་འདི་ཚུ་ག་ཏེ་ཆོས་གནང་དེས་ཟེར་ས་ཁོང་ཆོས་ཞུ་བར་འགྱོ་འོང་པ་ལགས། ཆོས་གོ་ལགས། དེ་འབདཝ་ད་ཆོས་འདི་ཞུ་ཚརཝ་ད་ལུ་འབྲུག་པའི་མི་གིས་ཆོས་འདི་ག་ཅི་གི་དོན་ལུ་ལག་ལེན་འཐབ་སྨོ་ཟེརཝ་ད་ང་དཔེ་བཟུམ་ཅིག་འབད་བ་ཅིན་ང་གིས་ཆོས་ཞུ་ཡི། ང་གིས་ཆོས་ཀྱི་གནས་ཚུལ་ཧ་གོ་ཡི། ཨ་ནི་ཆོས་ཀྱི་གནས་ཚུལ་ཧ་གོ་མི་འདི་ང་ར་གི་སེམས་ལུ་སྐྱོན་བལྟ་ནི་གི་དོན་ལུ་ལག་ལེན་མི་འཐབ་ལགས། ཕར་ལོགམ་འདི་གི་སྐྱོན་བལྟ་ནི་གི་དོན་ལུ་ལག་ལེན་འཐབ་མས་ཟེར་ཞུ་ནི། ག་ར་གིས་ཨ་ནི་རང་གིས་ཨ་ཙི་ཅིག་ཧ་གོ་བ་ཅིན་ཨ་ཁོ་གིས་འབད་བཞག་འདི་ང་ཤེས་མི་ང་དཔེ་ཆ་ནང་ལས་ཨ་ནི་ཐོན་འདུག། དེ་ད་ཁོ་འབད་བཞག་འགྲིག་ར་མི་འགྲིག་པ་ཏེ་ཟེར་ག་ལས་ངེ་གི་འབད་བཞག་འདི་དཔེ་ཆ་ནང་ལས་ཐོན་མི་འདི་དང་མི་འགྲིག་པས་སྨ་རེ་ཟེར་མི་འདི་ག་གིས་མི་མནོ་ལགས། ཁོ་གི་འབད་བཞག་འདི་དཔེ་ཆ་ནང་ལས་ཐོན་མི་འདི་དང་མི་འགྲིག་པས་ཟེར་མི་འདི་མནོ་ལགས། ཨ་ནི་ང་བཅས་ར་གི་ཆོས་འདི་རང་གི་སེམས་བཅོས་ཁ་རྐྱབ་ནི་གི་དོན་ལུ་ཨིན་པ་ལུ་དེ་མནོ་བསམ་མི་བཏང་པར་རོགས་ཀྱི་སྐྱོན་བལྟ་ནི་གི་དོན་ལུ་སྦེ་ལག་ལེན་འཐབ་འགྱོཝ་ད་ལུ་ཕུང་དཀྲོག་བརྡ་དཀྲོག་ངོ་མ་འདི་ཨ་ནི་གི་རྩ་བ་འགྱོཝ་མས་ཟེར། ཨ་ནི་འབདཝ་ད་ལུ་མགུ་སྐོར་ཕུང་དཀྲོག་བརྡ་དཀྲོག་ཟེར་དེ་འབད་ས་ཅིག་རུང་དོན་དག་ངོ་མ་འདི་ཨ་ནི་གཉིསཔོ་འདི་ལུ་རག་ལསཔ་བཟུམ་སྦེ་མཇལ་ཡི་ཟེར་ཞུ་ནི། ཨ་ནི་འདི་ང་བཅས་ག་ར་གིས་གཟབ་གཟབ་མཛད་དགོཔ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས་རིན་པོ་ཆེ། ད་ག་ར་མ་བཏུབ་པའི་གི་ལམ་སྟོན་དང་བསླབ་བྱ་བཀའ་སློབ་ཙང་ཙང་འབདཝ་ད་ད་རིས་ག་ར་མ་བཏུབ་པའི་གྲས་ཟེར་མི་གི་ཐུགས་བཞེད་དེ་སྦེ་གནང་ནི་གི་ཉེན་ཁ་འདུག་ལགས། ཨ་ནི་འབདཝ་ད་གཅིག་འདི་ད་ག་ཅི་ར་འབད་རུང་ཨིན་པ་ཨིན་མེན་པ་མེན་འབད་མི་སྡེ་ཚན་ཅིག་འདི་འདི་ར་ཐོན་ནི་འདུག་པ་ལགས་མི་སྡེ་ནང་ལུ། ཏེ་ཨིན་མི་འདི་ཨིན་ཟེར་གཏམ་ཁ་དྲང་མེན་མི་འདི་མེན་ཟེར་གཏམ་ཁ་དྲང་དོ་རུང་འདི་ཡང་དུམ་གྲ་ཅིག་མ་བཏུབ་པའི་གི་རིམ་པ་རེ་ཡོད་ག་ཟེར་ལགས། ལགས། ད་དེ་ང་བཅས་ར་ད་ལྟོ་གི་གནས་སྟངས་ལུ་བལྟ་བ་ཅིན་འདི་ཏེ་ཁྲལ་འདི་ཨ་ཙི་ཅིག་ཏེ་དེ་གིས་རྒུད་དོ་བཟུམ་སྦེ་ཚོར་འོང་ཟེར་ཞུ་ནི་ལགས། ཏེ་ལ་ལུ་ཅིག་འདི་རུང་ཁྲལ་རྒུད་མི་མི་འོང་། ཨིན་རུང་ལ་ལུ་ཅིག་དོ་རུང་དེ་གིས་ཨ་ཙི་ཅིག་ཁྲལ་ལུ་འདི་ཏེ་ཨ་ཙི་རྒུད་དོ་བཟུམ་སྦེ་ཚོར་འོང་། དེ་འབདཝ་ད་མཇུག་མཐའ་མཇུག་ཉིད་ལུ་རྫུན་པ་འདི་གིས་བདེན་པ་འདི་ལུ་ཏེ་བཀག་མི་ཚུགས་ཟེར་ཞུ་ནི་ལགས། ག་དེམ་ཅིག་ཨིནམ་ཨིནམ་དང་མེནམ་མེནམ་འདི་འབད་ཡར་སོང་མི་འདི་གིས་མཇུག་མཐའ་མཇུག་འདི་ལུ་དེ་ར་རྒྱལ་ཟེར་ཞུ་ནི། ད་ལྟོ་ཐལ་མོ་ཅིག་ཏེ་ང་བཅས་ག་ར་གིས་སླབ་འོང་ལགས། མི་ཁྲམ་འདི་ང་བཅས་ར་གི་མི་ཚེ་ནང་ལུ་བྱ་བ་ལམ་འགྲོ་མི་འགྱོ་ཟེར། མི་ཚེ་ནང་ལུ་བྱ་བ་ལམ་འགྲོ་འགྱོ་དགོ་པ་ག་དེ་སྦེ་ཨིན་རུང་ལྐོག་འབད་ཤེསཔ་ཅིག་དགོ་ཟེར། དེ་ང་བཅས་ར་སླབ་ཐངས་ཨིན་ལགས། དེ་འབདཝ་ད་འཛོལ་བ་ཨིན་ཟེར་ཞུ་ནི། ད་ལྟོ་ཁྲལ་གནས་སྐབས་ཅིག་ག་དེ་སྦེ་ཨིན་རུང་མཇུག་མཐའ་མཇུག་ཉིད་ལུ་མི་ཁྲམ་འདི་ར་ནཱ་འཐེན་མི་འདི་དེ་ར་འཐེན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གིས་ནམ་དང་ནམ་ར་འབད་དེ་འབད་ས་ཅིག་རུང་སྡེ་སྲིད་དབུ་མཛད་བསྟན་འཛིན་འབྲུག་རྒྱལ་གྱིས་ག་ཅི་གསུངས་ནུག་ཟེར་བ་ཅིན་ཁྲལ་འདི་ཅག་ཕུག་ཏུ་དགེ་བ་ཡིན་ཟེར། ཁྲལ་ཐེངས་པོ་ཅིག་ཏེ་སྟབས་བདེ་ཏོག་ཏོ་ཅིག་མེད་དེ་འབད་ས་ཅིག་རུང་ཕུགས་ལུ་ཏེ་དེ་ར་བཟང་ཟེར་གསུངས་གནང་ནུག་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གིས་ནམ་དང་ནམ་ར་འབད་ས་ཅིག་རུང་ཨིན་པ་ཨིན་མེན་པ་མེནམ་འདི་གི་ཐོག་ལས་སྦེ་ཏེ་ད་རྣམ་ཐོས་དྲང་པོ་བཤགས་ཏེ་གིས་སྦེ་ཏེ་འབད་ཚུགསཔ་ལུ་ཅིག་འབད་བ་ཅིན་ཏེ་དེ་ལུ་ཏེ་ང་བཅས་ར་གི་ཁྲལ་གནས་སྐབས་ཅིག་ག་དེ་སྦེ་ཨིན་རུང་མཇུག་ལུ་ཏེ་དེ་ར་ནཱ་འཐེན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ད་རེས་མི་སྡེ་ནང་ལུ་ཏེ་མི་སྡེ་གི་སྟབས་མ་བདེཝ་ཞུ་དགོ་ལེ་ཤ་ཞུ་དགོ་ནི་ཨིན་པས་ལགས། ཨིན་རུང་ཁག་ཆེཝ་ཆེཝ་ཚུ་གཙོ་རིམ་སྒྲིག་སྟེ་གིས་སྦེ་ འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འཕྲལ་ཁམས་ཅིག་ཁར་ཀུ་རི་གོང་རི་ཟམ་འདི་ལུ་རྡོ་འབུད་དེ་འོང་མི་ལུ་བརྟེན་དུམ་གྲ་ཅིག་ཉམས་བཅོས་འབད་དོ་ཡོདཔ་ལས་མིའི་ཚེ་སྲོག་ལུ་གཙོ་རིམ་བཟུང་སྟེ་ཤུལ་ལས་ཁྱབ་བསྒྲགས་མ་འབད་ཚུན་ཟམ་འདི་གི་ལྗིད་ཚད་མེ་ཊིག་ཊོན་24ལུ་མར་ཕབ་འབད་དེ་ཡོད་ཟེར་མས། ཐིམ་ཕུག་ཁྲོམ་གྱི་སྦུག་ལུ་ཡོད་པའི་དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལུ་བྱོན་པ་ལེགས་སོ། ང་བཅས་ཀྱི་ཚོང་ཁང་འདི་ནོར་འཛིན་ལམ་འབྲུག་པན་ཇབ་དངུལ་ཁང་གི་རྩ་བ་ལུ་ཆགས་ཏེ་ཡོདཔ་ཨིན། དབྱར་རྩྭ་དགུན་འབུབ་ཀྱི་ཚོང་ཁང་ནང་ལས་སྤུས་ཚད་ཅན་དེ་ཡང་འབྲུག་རྒྱལ་ཁབ་ནང་འཁོད་ལས་ཐོན་པའི་དབྱར་རྩྭ་དགུན་འབུབ་ཙང་ཙ་ར་ཡོདཔ་ཨིན། ཏེ་འདི་ནང་ལུ་བྱོན་མི་ལྟ་བཤལཔ་ཚུ་གིས་དབྱར་རྩྭ་དགུན་འབུབ་ཀྱི་ཇ་རིན་མེད་སྟོང་པ་སྦེ་བཞེས་ཚུགས། དེ་མ་ཚད་ཉིནམ་རིན་ཆད་མེད་པར་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7:30ཚུན་ནངས་པ་གི་དོན་ལུ་སྒོ་ཕྱེ་སྟེ་ར་ཡོད། མཁོ་མངགས་འབད་ནི་གི་དོན་ལུ་གཤམ་འཁོད་ཀྱི་ཨང་གྲངས་ནང་འབྲེལ་བ་འཐབ་ནི་དང་ཡང་ན་ང་བཅས་ཀྱི་ཚོང་ཁང་ནང་ལུ་བྱོན་གནང་། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་19དྲོ་པ་ཆུ་ཚོད་10:30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་ཐོག་ལུ་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཡོད་མི་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཆད་ལུས་མེད་པ་བྱོན་གནང་ཟེར་ཨིནམ་ད་དེ་གི་ཁ་གསལ་ཚུ་སྤྱི་ཟླ་6པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་ལུ་གཟིགས་ཚུགསཔ་མ་ཚད་ཡོངས་འབྲེལ་འཆར་སྒོ་www.bnb.bt དང་འབྲུག་རྒྱལ་ཡོངས་དངུལ་ཁང་གི་ཕེསི་བུཀ་པེཇ་ནང་ལུ་ཡང་གཟིགས་ཚུགས་ཟེར་ཨིན་མས། རིན་བསྡུར་གྱི་སྐབས་ལུ་འབྲུག་རྒྱལ་ཡོངས་དངུལ་ཁང་གི་མིང་ཐོག་ཁར་ཡོད་པའི་བུམ་ཐང་རྫོང་ཁག་བདེ་སྐྱིད་གླིང་ཁྲོམ་འོག་གི་ཁྲ་མང་110045DK1769ཅན་མ་ས་ཆ་སི་ཀོ་ཡར་ཕིཊ་4714ཅན་མ་ཁྱིམ་ཐོག་ཚད་གཅིག་འབད་མི་དང་ཁྲ་མང་110145DK1770ས་ཆ་སི་ཀོ་ཡར་ཕིཊ་4714ཅན་མ་ཟ་ཁང་གི་སྒྲིང་ཁྱིམ་ཐོག་ཚད་གསུམ་འབད་མི་འདི་ཡང་ཚོང་སྒྱུར་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024ལོའི་དབྱར་རྩྭ་དགུན་འབུབ་ཉོ་འདོད་ཡོད་མི་ཚུ་གིས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་7པའི་གི་སྤྱི་ཚེས་5གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་བསོད་ནམས་གཡུ་སྒྲོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་77678959གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་སྤ་རོ་སྟག་ཚང་ལུ་ལོ་ལྟར་རང་ཟླ་5པའི་གནམ་གང་ལུ་ཕུརཔ་གི་མཇལ་ཁ་གནང་སྲོལ་ཡོད་མི་དེ་གཞུང་གྲྭ་ཚང་ལྷན་ཚོགས་ཀྱིས་དད་ཅན་གྱི་མི་མང་ལུ་ཉེན་སྲུང་དང་ལྡན་པའི་ཉིན་གྲངས་གསུམ་གྱི་རིང་ཡར་སེང་འབད་དེ་རང་ཟླ་5པའི་གནམ་གང་ལས་རང་ཟླ་6པའི་ཚེས་2ཚུན་མཇལ་ཁ་གནང་ནི་ཟེར་མས། ཕུརཔ་གི་མཇལ་ཁ་འདི་ཡང་རང་ཟླ་5པའི་གནམ་གང་ལུ་འབད་བ་ཅིན་དྲོ་པ་ཆུ་ཚོད་4ལས་ཕྱི་རུ་ཆུ་ཚོད་5ཚུན་དང་རང་ཟླ་6པའི་ཚེས་1དང་2ལུ་ཨིན་པ་ཅིན་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་5ཚུན་གནང་འོང་ཟེར་མས། དེ་འབདཝ་ལས་དད་ཅན་གྱི་མི་སེར་ཡོངས་ཀྱིས་ཕུརཔ་འདི་མཇལ་བའི་སྐབས་གབ་ཏོ་རྐྱབ་ནི་ལས་འཛེམ་གནང་ཟེར་ཨིནམ་ད་གཞན་ཡང་པར་ཆས་དང་འགྲུལ་འཕྲིན་ཚུ་སྒོ་ཁ་ལས་ནང་ན་ལུ་རྩ་ལས་ར་འབག་མི་བཅུག་ནི་ཨིནམ་མ་ཚད་མཐའ་འཁོར་གྱི་ས་ཁོངས་ཚུ་ནང་ལུ་པར་རེ་བཏབ་པ་ཅིན་ཐུགས་རིག་སྒྲིམ་གནང་ཟེར་ཞུ་བ་འབདཝ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་དབང་འདུས་རྫོང་ཁག་ཨ་ཐང་རྒེད་འོག་ཟ་བ་ཁ་ལུ་དང་སྤུ་ན་ཁ་རྫོང་ཁག་ཀ་པི་ས་རྒེད་འོག་ནང་ལུ་ཨེ་ཕི་རི་ཀན་སུའིན་ཕི་བར་ཟེར་མི་ཐོན་ཏེ་ཡོདཔ་ཨིན་མས། དེ་ཡང་སྤྱི་ཟླ་6པའི་སྤྱི་ཚེས་29ལུ་གསར་སྦིས་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལུ་RT-PCRགི་ཐོག་ལས་ཤེས་རྟོགས་བྱུང་སྟེ་ཡོདཔ་ཨིན་མས། ཕག་ནད་དེ་བཟུམ་སྦེ་ཐོན་མི་དེ་གཙོ་བོ་ར་མི་ཚུ་གིས་ནད་གཞི་བཟུམ་སྦེ་ཕགཔ་དང་ཕགཔ་གི་ཐོན་སྐྱེད་ཚུ་ཚུལ་མིན་གྱི་ཐོག་ལས་ནང་འདྲེན་འབད་མི་ལུ་བརྟེན་ཏེ་ཨིནམ་ལས་ད་ལས་ཕར་དེ་བཟུམ་མའི་བྱ་སྤྱོད་འབད་ས་མཐོང་པ་ཅིན་ཐད་ཀར་ཨང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། ཕགཔ་གསོ་སྐྱོང་འཐབ་མི་ཚུ་ལུ་དམིགས་བསལ་གྱི་གོ་བ་བརྡ་སྤྲོད་ཚུ་འབད་དེ་ར་ཡོད་རུང་ནད་གཞི་ཐོན་པའི་ས་ཁོངས་ཚུ་ནང་ལུ་གཙང་སྦྲ་མེད་མི་ལུ་བརྟེན་བྱུང་སྟེ་ཡོདཔ་ཨིནམ་ལས་སྒེར་ར་གིས་རང་གི་ཁྱིམ་ནང་དང་ཡང་ན་ཟ་ཁང་ཚུ་ནང་ལས་ཐོན་པའི་བཞེས་སྒོ་ལྷག་མ་ཚུ་བྱིན་ནི་ལས་འཛེམ་དགོཔ་དང་ག་དེ་ཅིག་སྦེ་བྱིན་པ་ཅིན་དེ་ཚུ་ལེགས་ཤོམ་སྦེ་བཙོ་སྟེ་བྱིན་དགོ་ཟེར་མས། དེ་བཟུམ་སྦེ་རང་གིས་གསོ་བའི་ཕགཔ་དང་རི་ཕག་ཚུ་གི་བར་ན་འབྲེལ་བ་མེདཔ་སྦེ་བཞག་དགོཔ་དང་རང་གི་ཕགཔ་གསོ་སྐྱོང་ཁང་ནང་ལུ་ཕྱི་ཁ་ལས་མི་ཚུ་འོང་བཅུག་ནི་མི་འོང་ཟེར་ཨིན་མས། ག་དེ་ཅིག་སྦེ་ཕགཔ་ཚུ་ཤི་རྐྱེན་ར་བྱུང་པ་ཅིན་དེ་འཕྲོ་ལས་ཐད་ཀར་ཨང་1244གི་ནང་ལུ་འབྲེལ་བ་འཐབ་གནང་ཟེར་མས། དེ་མ་ཚད་རྩི་རང་དང་དབང་འདུས་མགར་ས་གི་གཞུང་ལམ་བདའ་སྟེ་ཤ་སྐྱེལ་འདྲེན་འབད་མི་སྣུམ་འཁོར་ཚུ་ནད་གཞི་འབུ་ནི་ལས་འཛེམ་ཐབས་ལུ་གོང་གི་ས་ཁོངས་ཚུ་ནང་ལུ་སྒུག་སྡོད་མ་གནང་ཟེར་མས། ག་དེ་ཅིག་སྦེ་གོང་གི་ཁྱབ་བསྒྲགས་དེ་ལུ་མ་གནས་པ་ཅིན་ལམ་ལུགས་ལྟར་དུ་ངོས་ལེན་དམ་དམ་སྦེ་ར་འབད་འོང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་བྱོན་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུམ་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ལུ་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་ཚོད་སྐྱེལ་འདྲེན་གྱི་ཞབས་ཏོག་ཕུལཝ་ཨིན། དེ་གིས་མ་ཚད་ང་བཅས་ཚོང་འབྲེལ་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རིན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་དང་དེ་ལས་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་དགའ་འཕེལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ནང་ལས་ཐོབ་ཚུགས་ཟེར་ཨིན་མས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་PNBགི་གདོང་ཕྱོགས་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77663311དང་@soul_cosmetics_love ཕེསི་བུཀ་ཨིན་སི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, I'm Chunuzuk Selden with the news in English. In the headlines. Parliament's Public Accounts Committee calls for strategy to tackle annual audit issues. New insurance scheme for medical referrals to India to cover 150 types of surgeries in 28 Indian states. And hazelnut farmers in Mongar see success with nationwide grafting program. Considering the recurrence of similar irregularities every year in the annual audit report, the Parliament's Public Accounts Committee recommended the government to develop a strategy to address the issue. However, a few members of parliament said that the committee should come up with a stringent measure or recommendation to hold people accountable. The audit findings saw almost 3 billion ngultrums worth of irregularities in the 2022-2023 financial year. Of the total irregularities, almost 40 million ngultrum was categorized under fraud and corruption. Similarly, more than 2 billion ngultrum under non-compliance to laws and rules and regulations, and over 550 million ngultrum under shortfalls, lapses, and deficiencies. However, the committee found that the total irregularities decreased by over 60% as compared to the 2021-2022 financial year. The committee noted that the nature of irregularities has become a pattern across agencies as they feature continuously in every audit report. During the 2022-2023 financial year, outstanding public work advances was the major reason for irregularities, followed by excess payment and wasteful expenditure, among others. The Public Accounts Committee proposed three recommendations. First is on the need for the government to develop a strategy to address issues on public expenditure such as excess payment and spending without work being done. Secondly, the committee has recommended the government to consult with the Civil Service Commission to review existing human resource gaps in public service delivery and ensure timely replacement in the 13th five-year plan. The committee's last recommendation is on the need for the government to expedite the policy decision over dam or barrage option for PHPA 1 at earliest with the relevant counterpart and ensure that the underground powerhouse and the erected electromechanical equipment do not pose challenges during the testing and commissioning time. These recommendations are in addition to the seven recommendations recommended by the Royal Audit Authority. However, some MPs said that with irregularities and recommendations remaining the same every year, there's a need to reform the system and find specific solutions. ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་ཐབས་བྱུས་འདི་མ་པ་ལས་ར་མེདཔ་བཟུམ་སྦེ་དེ་སྦེ་ང་ར་གིས་གོ་བ་དེ་སྦེ་ལེན་དོ་ཟེར་ཞུ་ནི་ལགས། What I understand is that it is not like we need new rules, regulations, and procedures, but the issue here is non-compliance. So what I suggest is to make these procedures stronger. གཏན་འཁེལ་བཟོ་སྟེ་སྒྲིང་སྒྲིང་སྦེ་ང་བཅས་ཀྱི་ཁ་ཐུག་ལས་ཏེ་བསྟར་སྤྱོད་འབད་དགོ་ཟེར་ཚུད་པ་ཅིན་ག་དེ་སྦེ་འཚམ་ག་ཟེར། The House unanimously endorsed the first two recommendations made by the committee through a show of hands. The deliberation will continue tomorrow. Samten Dolkar, BBS News. The National Council adopted three review reports and endorsed the 13th Five-Year Plan today. The review reports were on ས་སྟོང་and གུང་སྟོང་, the state of persons with disabilities, and compensation-related policies for human and wildlife conflict and crop damage due to natural calamities. The House also adopted the budget appropriation bill for the financial year 2024 to 2025 and the supplementary budget appropriation bill for the financial year 2023 to 2024. The members of the National Council unanimously adopted all 12 recommendations of the review report of ས་སྟོང་and གུང་སྟོང་. The Good Governance Committee's recommendations are on creating policies, including a national rice policy, land use and exchange policy, and programs and subsidies to support youth and farmers. ཏེ་པདྨ་དགའ་ཚལ་ཏེ་རྫོང་ཁག་གི་ཆེ་བསྟོད་ཅན་གྱི་འཐུས་མི་གིས། We have included a new recommendation as suggested by Pema Gatsal's MP to incorporate a national rice policy. Similarly, we have added a separate recommendation to provide facilities and amenities for people living in border areas. Additionally, as suggested by the members regarding credit access for youth, we have reviewed and worked on that recommendation. གི་ཞུ་བ་ད་ལམ་སྟོན་གནང་མི་དང་འཁྲིལ་ཏེ་འདི་ཚུ་ཡང་ང་བཅས་ཀྱིས་ནཱ་བཀོད་དེ་གི་སྦེ་ཡོད་ཟེར་ཞུ་ནི་ལགས། The National Council also unanimously adopted a strengthened review report on the state of persons with disabilities. The Social and Cultural Affairs Committee presented the report with recommendations to improve the lives of persons with disabilities. Similarly, the National Council adopted the recommendations of compensation-related policies for human and wildlife conflict and crop damage due to natural calamities. The Natural Resources and Environment Committee submitted six recommendations, which include harmonizing existing policies on compensation, strengthening the inter-sectorial task force for collaborative funding initiatives along with a dedicated budget, initiating an insurance scheme, allocating a sustainable compensation budget annually, strengthening the scientific approach of farming to build friendly coexistence, and initiating relocation of isolated settlements under the regular human-wildlife conflict in collaboration with the National Land Commission. The National Council will forward the recommendation to the government. Similarly, the National Council adopted the budget appropriation bill for the financial year 2024-2025 and the supplementary budget appropriation bill for the financial year 2023-2024. All 23 members present voted in favor of the two bills. The bills will now be returned to the National Assembly for further deliberations. The National Council endorsed the 13th Five-Year Plan following the adoption of the Economic Affairs Committee's five recommendations. The recommendations include the requirement of details on specific plans and program implementation for other sectors such as agriculture and livestock, tourism, and mining and manufacturing, among others. Further, the recommendations are on the need to strengthen human resources for the local government, ensuring timely completion of hydropower projects, and integrating the 15 billion ngultrum economic stimulus plan into the 13th Five-Year Plan. The recommendations will now be forwarded to the government. This is Deki Lhazom for BBS News. A four-day UNDP Global Research and Development Experimentation Codification Fest is underway in the capital. During the event, participants will exchange experiences and share innovative ideas, knowledge, and solutions for tackling several developmental challenges faced by the world. About 60 innovators and researchers from 53 countries are attending the event. The fest will feature sessions on Bhutan's innovation ecosystem and experimentation in private sector partnerships, amongst others. We have teams here from 53 countries. These are people who have been leading experiments in the circular economy, in digital transformation, in even advancing gender equality, all of these issues which we don't fully know exactly how to achieve the Sustainable Development Goals, but we need to design tests and prototypes on a small scale so that we can learn before we scale up and go big. We're all gathered here in Bhutan to document what we have learned about experimentation in sustainable development. of Bhutan Limited introduced a new medical insurance scheme for referrals to India yesterday. The scheme is aimed at reducing the burden of medical referral expenses in the country. The initiative will cover expenses for up to 150 types of surgeries across 28 states in India. The insurance is designed for Bhutanese citizens and residents who have lived in Bhutan for at least 6 months and who are aged between 18 and 70. The new scheme extends coverage to families as well. A family plan includes coverage for two adults and up to three children. According to RICB, the new insurance will ensure a hassle-free, cashless process, managing payments directly as long as expenses fall within the insured sum. The premium amount is determined by the insured amount, which ranges between 300,000 ngultrum to a million, and age of the insurer. Firstly, the premium is affordable and most importantly is payable in installments la, at your willingness la, at how much you are going to pay la, it depends upon your capacity la. This comprehensive insurance also covers hospital room rent, daily expenses, and medical costs incurred 30 to 60 days before and after hospital stays. Additionally, it includes domestic road ambulance charges and coverage for health expenses incurred at home. For the last 3 years, 787 patients has been referred. If you don't plan properly, then it will drain out the savings or the funds of the individual and family. Our main motive is to help the needy ones, and secondly, we want to lessen the burden of the government actually. Regarding the scope of coverage, he said that while currently focusing on 500 hospitals in India, future plans aims to extend services to Nepal and Thailand. Applications for the insurance can be made online or in person at RICB offices, with additional benefits such as free medical checkups every 2 years. According to the RICB, the government has spent over 500 million ngultrum between 2022 and last year on medical referral cases. Singye Dema, BBS News. The World Health Organization received a case of a human infected with avian influenza, also known as bird flu, from West Bengal in India. According to sources, four states in India have already reported cases among poultry. With the risk hovering in the neighboring states, the Bhutan Food and Drug Authority and the National Center for Animal Health are on high alert. The child in West Bengal who caught the virus was admitted to a local hospital with severe respiratory issues. According to the World Health Organization, animal flu viruses can also infect humans. Following the news, the National Center for Animal Health under the Livestock Department is watching the pattern of the disease emerging in the region and globally. So as the incidences of the cases in wildlife, wild birds, as well as domestic bird in Europe and Americas started happening, we have been watching it closely, and as it gradually came it to the Southeast Asia, we have sent out alert to our field offices to especially reinforcing the message on strengthening the biosecurity as well as good farm management practices in their respective jurisdiction. He added that all meat products entering the country is being regulated. Likewise, the Food and Drug Authority said that they ensuring everything that is imported and exported meets general public consumption quality. The authority also carries out import risk assessments. Authorities also activate border vigilance teams when outbreaks are reported in neighboring towns. We collaborate with Department of Livestock, then we create awareness to the farmers. We tell them that if there's unusual mortality, morbidity in farms, they to report to either to Bhutan Food Drug Authority officials or to Department of Livestock of Extension officials. Meanwhile, the National Center for Animal Health is advising poultry farmers to enhance farm biosecurity. The center says using protective clothing and disinfectant while entering and exiting the farm are some good farm practices. Since the current spread of disease is happening through wild birds, I think it's important that there is a protection that can ensure that wild bird and domestic birds does not come into contact. And definitely we should always restrict illegal or unauthorized entry of other people as well as vehicle into your farm. Some poultry farmers in the bordering areas said they are following farm hygiene practices as advised. अहिलेसम्म त राम्रै छ, यति बिमारहरू पनि आएको छैन। It is good so far. No diseases have been reported. We maintain hygiene on the farm by dipping our feet and washing our hands before entering the farm. We also put on a dress and face mask before entering the farm. मात्रै भित्र पस्छ हामी। यो सडसहरू 3-3 महिना। We are changing the sawdust once every 3 months. We also take the chicken waste from time to time and feed vitamins to chickens. Besides the two staff and the owner who comes to check sometimes, others are not allowed to enter from the gate. त्यहाँदेखि owner sometime आएर हेर्छ। The last outbreak of bird flu in the country was reported in Samtse last year. With additional information from Kiledem in Phuentsholing, Devika Pradhan for BBS News. Hazelnut growers in some districts have faced challenges in maintaining chill hours during winter months. This has led to reduced yields and, in some cases, no fruiting at all. A chill hour is the amount of cold hours a tree needs in winter for flowering and fruit production. However, the Mountain Hazelnuts Venture has been piloting climate grafting to address this issue by adapting hazelnut trees to the changing climate conditions. In this story, we will look at successful hazelnut ventures and growers' anticipation on the nationwide grafting program that aims to speed up nut production. Choni Wangmo from Yakpugang in Mongar began growing hazelnuts when Mountain Hazelnuts Venture first distributed the saplings. The 54-year-old works alone on a nearly 3-acre orchard without any assistance. Choni uses her nephew's previously barren land to plant hazelnut trees. Today, hazelnuts are her primary source of income. She says it has benefited her. The company provided us with saplings and we worked hard. Through the hard work, I have been able to increase my hazelnut production and income. This has benefited both me and the company. If the company had not provided us with hazelnut seedlings, the land would have remained barren. She added that she initially fetched only about 33 ngultrum a kilogram of hazelnuts. Now she earns 100 ngultrum a kilogram. Mountain Hazelnuts Venture's operations head for Lhuentse, Mongar, Trashiyangtse and Upper Trashigang said that Choni's orchard is thriving because of the equal distribution of both male and female varieties. ཏེ་ནཱ་གི་ཨོར་ཅརཌ་ནང་ལས་ཕར་འབད་བ་ཅིན་ང་བཅས་ཧེ་མ་ལས་བཙུགས་བཙུགསཔ་གི་ཤིང་ཨིན་ཟེར་ཞུ་ནི་ལགས། In this orchard, we distributed the initial batch of saplings at the beginning of the venture. Although it is the first batch of saplings, all trees are fruiting well, achieving 100% nut yield. This success is due to the presence of both female and male varieties of trees in the orchard. Meanwhile, some orchards are not fruiting well because they lack both male and female varieties. ད་ང་བཅས་ཀྱིས་ཕོ་དང་མོ་ཟེར་ག་ར་རིགས་མ་ཚང་ནི་འདི་གིས་མ་བཏབ་པ་ཨིན་ནི་འདི་གིས། The company began grafting in seven districts in 2022. This year, they expanded to a nationwide climate grafting program across 18 districts to replace non-productive hazelnut varieties with ones better suited to Bhutan's climate. The venture has also trained field officers in all 18 districts. Another grower from Mongar said that after the grafting program, the quality of nuts has improved and trees that previously did not bear fruit have started fruiting. After the successful grafting program, people look at our orchard as an example. After that, other orchards were also grafted. As of now, the trees are flowering and fruiting well. It started fruiting nuts after a year of grafting. Similarly, a farmers' cooperative at Khalong Chiwog in Mongar is reaping benefits from its 20-acre orchard. However, they have not participated in the grafting program yet. Members said they are awaiting results from other grafted orchards before starting the process with their own trees. We are hoping that it benefits the community, and we are brimmed with joy with the growth of the trees. The quantity of nuts is increasing annually, so we are happy. Meanwhile, according to the Mountain Hazelnuts Venture, the aftercare for grafted plant is crucial. As the grafted stem grows, the plastic wrap around it should be loosened. When the stem reaches almost a meter in height, it should be supported to protect it against wind and animals. ཏེ་ལོ་གཉིས་འགྱོ་ཡི་ལགས་ཨ་ནི་མཐུན་སྦྱོར་གྱི་ལས་རིམ་འདི། It has been 2 years since we started the grafting program. Therefore, those trees grafted in 2022 are fruiting nuts. Hereafter, growers need to take care of the grafted plants. The company provides strategies for fruiting, but it is the growers' responsibility to take care of the grafted trees and let them fruit well. འདི་གིས་སྦེ་ཏེ་བདག་འཛིན་འབད་དགོཔ་འདི་ཁག་ཆེ། Today, most of the growers sell their produce to the venture. The company has exported over 8,000 kilograms of hazelnuts to Australia in the past 2 years. Devika Pradhan for BBS News. In football, Samtse FC ran rampant to humble Phuentsholing Heroes FC 5-2 on their own turf earlier this evening. Phuentsholing took the lead in the 18th minute through a Nyima Yuzer header. However, Samtse FC came back strong with Kevin Bryce netting three goals and Dawa Tsering bagging a brace. Martins grabbed Phuentsholing's second with an assist from their goalkeeper, but by then Samtse FC were out of sight. This match served as a real wake-up call for Phuentsholing Heroes FC in their quest to finish in the top four. This completes match week 7, with Paro FC sitting pretty at the top with 19 points. Samtse FC climbed up to third with today's win. The opposite end of the table remains unchanged, with Dhaga United and Tsirang FC occupying the bottom slot. After an exhilarating match, this is what the Phuentsholing Heroes FC head coach had to say about his team's defeat today. We accept la defeat, because ང་བཅས་ཀྱིས་ཨ་ནེམ་ཅིག་མར་ཇིན་ནང་ལུ་འབད་བ་ཅིན་ང་བཅས་ཀྱིས་གཙོ་བོ་ར་ We accept the defeat. We primarily conceded in counter-attacks. We did not have quality strikers up front. That is what we were lacking. If we had scored the second goal, the match would have been different. ང་བཅས་ཀྱིས་སེ་ཀེནཌ་གོལ་འདི་ང་བཅས་ཀྱིས་བཙུགས་བཙུགསཔ་འབད་བ་ཅིན་འདི་ད་མེཆ་འདི་ཌིཕ་རེནསི་སྦེ་འགྱོ་འགྱོཝ་མས། A recap of the headlines now. Parliament's Public Accounts Committee calls for strategy to tackle annual audit issues. New insurance scheme for medical referrals to India to cover 150 types of surgeries in 28 Indian states. Hazelnut farmers in Mongar see success with nationwide grafting program. In the weather forecast from the NCHM, tomorrow will be mostly cloudy to cloudy with light rain expected over the country. And on Thursday and Friday, cloudy weather with light rain is expected over the country with moderate rainfall over southern and southeastern parts of the country. That is all from the newsroom. For more details and updates, visit bbs.bt and our social media pages. Thank you for watching. Take care and bye-bye. The Department of Surface Transport is undertaking essential re-strengthening and mitigation measures on the Kuri Gongri Bailey Bridge due to a recent rockfall incident at the left abutment site. To prioritize public safety, the bridge's load capacity has been temporarily reduced to 24 metric tons until further notice. The Ministry of Agriculture and Livestock hereby notifies the general public that there are confirmed outbreaks of African swine fever, ASF, at Zawakha, Athang Gewog, under Wangdue Phodrang Dzongkhag, and at Kabisa Gewog, under Punakha Dzongkhag. Following the report of morbidities and mortalities in these farms, the outbreak was confirmed through RT-PCR tests conducted on June 29th, 2024, at National Center for Animal Health, Serbithang. ASF is a highly lethal disease that affects pigs, often leading to significant disruptions in the livelihoods of pig farmers. The ASF outbreaks witnessed in Bhutan are typically a result of the movement of infected pigs and contaminated pigs products and practice of swill feeding. Therefore, we urge the general public and hoteliers to refrain from the illegal importation of pigs and pig products. Report any suspected illegal imports immediately through the toll-free number 1555 BFDA. Despite repeated advocacy and awareness to improve pig farm biosecurity, including better farm management and pig husbandry practices, we have observed that the majority of farms where outbreaks occurred have poor farm biosecurity and inadequate farming practices. It is imperative for pig farmers in the country to safeguard their pig farms and demonstrate due diligence in enhancing the biosecurity of their farms by implementing the following measures. Do not feed kitchen waste and waste from hotels and restaurants to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or through the toll-free number 1244. Additionally, the ministry also urges meat vans plying through the Tsering Wangdue Gasa highways to strictly avoid making any stops at these outbreaks areas to prevent contamination and the spread of the virus. Any person found not adhering to this notification shall be firmly dealt in accordance with the relevant laws of the country. The Department of Agricultural Marketing and Cooperatives informs all interested individuals holding valid trade license and wish to participate as buyer in Cordyceps Auction 2024 are thereby notified to register themselves with the Department of Agricultural Marketing and Cooperative, MOAL, Thimphu. The registration is open till 5th of July 2024. The registration forms can be accessed from www.moal.gov.bt. For registration and any clarification, kindly contact Miss Sonam Yuden, Assistant Economic Development and Marketing Officer at 77678959 during office hours. Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Pelden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual inside the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the RNR research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu2000 per liter and some sell it at cost of Nu1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before RNR research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long established method of beekeeping, according to Gem Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནཱ་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཚུ་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in a beekeeping business is very simple. A basic thing that you need to keep in your mind is how to handle honeybees. Gem Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Gem Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. བྲུཌ་བོགསི་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་སྡོད་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ལྗང་ཅིག་མེན་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སྤྱིར་བཏང་སོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very first spinning, honey will drip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place a filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140 सम्म चाहिँ। Samkhara Sipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sipjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तरी चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। रानी छ, रानी छ? रानी पाउँछ सर, रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यहीँ। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Department of Surface Transport is undertaking essential re-strengthening and mitigation measures on the Kuri Gongri Bailey Bridge due to a recent rockfall incident at the left abutment site. To prioritize public safety, the bridge's load capacity has been temporarily reduced to 24 metric tons until further notice. The Ministry of Agriculture and Livestock hereby notifies the general public that there are confirmed outbreaks of African swine fever, ASF, at Zawakha, Athang Gewog, under Wangdue Phodrag Dzongkhag, and at Kabisa Gewog, under Punakha Dzongkhag. Following the report of morbidities and mortalities in these farms, the outbreak was confirmed through RT-PCR tests conducted on June 29th, 2024, at National Center for Animal Health, Serbithang. ASF is a highly lethal disease that affects pigs, often leading to significant disruptions in the livelihoods of pig farmers. The ASF outbreaks witnessed in Bhutan are typically a result of the movement of infected pigs and contaminated pigs products and practice of swill feeding. Therefore, we urge the general public and hoteliers to refrain from the illegal importation of pigs and pig products. Report any suspected illegal imports immediately through the toll-free number 1555 BFDA. Despite repeated advocacy and awareness to improve pig farm biosecurity, including better farm management and pig husbandry practices, we have observed that the majority of farms where outbreaks occurred have poor farm biosecurity and inadequate farming practices. It is imperative for pig farmers in the country to safeguard their pig farms and demonstrate due diligence in enhancing the biosecurity of their farms by implementing the following measures. Do not feed kitchen waste and waste from hotels and restaurants to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or through the toll-free number 1244. Additionally, the ministry also urges meat vans plying through the Tsering Wangdue Gasa highways to strictly avoid making any stops at these outbreaks areas to prevent contamination and the spread of the virus. Any person found not adhering to this notification shall be firmly dealt in accordance with the relevant laws of the country. The Department of Agricultural Marketing and Cooperatives informs all interested individuals holding valid trade license and wish to participate as buyer in Cordyceps Auction 2024 are thereby notified to register themselves with the Department of Agricultural Marketing and Cooperative, MOAL, Thimphu. The registration is open till 5th of July 2024. The registration forms can be accessed from www.moal.gov.bt. For registration and any clarification, kindly contact Miss Sonam Yuden, Assistant Economic Development and Marketing Officer at 77678959 during office hours. Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Palden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next, On Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, I'm Chunuzuk Selden with the news in English. In the headlines. Parliament's Public Accounts Committee calls for strategy to tackle annual audit issues. New insurance scheme for medical referrals to India to cover 150 types of surgeries in 28 Indian states. And hazelnut farmers in Mongar see success with nationwide grafting program. Considering the recurrence of similar irregularities every year in the annual audit report, the Parliament's Public Accounts Committee recommended the government to develop a strategy to address the issue. However, a few members of Parliament said that the committee should come up with a stringent measure or recommendation to hold people accountable. The audit findings saw almost 3 billion ngultrums worth of irregularities in the 2022-2023 financial year. Of the total irregularities, almost 40 million ngultrum was categorized under fraud and corruption. Similarly, more than 2 billion ngultrum under non-compliance to laws and rules and regulations, and over 550 million ngultrum under shortfalls, lapses, and deficiencies. However, the committee found that the total irregularities decreased by over 60% as compared to the 2021-2022 financial year. The committee noted that the nature of irregularities has become a pattern across agencies as they feature continuously in every audit report. During the 2022-2023 financial year, outstanding public work advances was the major reason for irregularities, followed by excess payment and wasteful expenditure, among others. The Public Accounts Committee proposed three recommendations. First is on the need for the government to develop a strategy to address issues on public expenditure such as excess payment and spending without work being done. Secondly, the committee has recommended the government to consult with the Civil Service Commission to review existing human resource gaps in public service delivery and ensure timely replacement in the 13th Five-Year Plan. The committee's last recommendation is on the need for the government to expedite the policy decision over dam or barrage option for PHPA 1 at earliest with the relevant counterpart and ensure that the underground powerhouse and the erected electromechanical equipment do not pose challenges during the testing and commissioning time. These recommendations are in addition to the seven recommendations recommended by the Royal Audit Authority. However, some MPs said that with irregularities and recommendations remaining the same every year, there's a need to reform the system and find specific solutions. ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་ཐབས་བྱུས་འདི་མ་པ་ལས་ར་མེདཔ་བཟུམ་སྦེ་དེ་སྦེ་ང་ར་གིས་གོ་བ་དེ་སྦེ་ལེན་དོ་ཟེར་ཞུ་ནི་ལགས། What I understand is that it is not like we need new rules, regulations, and procedures, but the issue here is non-compliance. So what I suggest is to make these procedures stronger. གཏན་འཁེལ་ཚུ་འདི་སྒྲིང་སྒྲིང་སྦེ་ང་བཅས་ཀྱི་ཁ་ཐུག་ལས་ཏེ་བསྟར་སྤྱོད་འབད་དགོ་ཟེར་ཚུད་པ་ཅིན་ག་དེ་སྦེ་འཚམ་ག་ཟེར། The House unanimously endorsed the first two recommendations made by the committee through a show of hands. The deliberation will continue tomorrow. Samten Dolkar, BBS News. The National Council adopted three review reports and endorsed the 13th Five-Year Plan today. The review reports were on Satong and Gungtong, the state of persons with disabilities, and compensation-related policies for human and wildlife conflict and crop damage due to natural calamities. The House also adopted the budget appropriation bill for the financial year 2024 to 2025 and the supplementary budget appropriation bill for the financial year 2023 to 2024. The members of the National Council unanimously adopted all 12 recommendations of the review report of Satong and Gungtong. The Good Governance Committee's recommendations are on creating policies, including a national rice policy, land use and exchange policy, and programs and subsidies to support youth and farmers. ཏེ་པདྨ་དགའ་ཚལ་ཏེ་རྫོང་ཁག་གི་ཆེ་བསྟོད་ཅན་གྱི་འཐུས་མི་གིས། We have included a new recommendation as suggested by Pema Gatsal's MP to incorporate a national rice policy. Similarly, we have added a separate recommendation to provide facilities and amenities for people living in border areas. Additionally, as suggested by the members regarding credit access for youth, we have reviewed and worked on that recommendation. གི་ཞུ་བ་ཏེ་ལམ་སྟོན་གནང་མི་དང་འཁྲིལ་ཏེ་འདི་ཚུ་ཡང་ང་བཅས་ཀྱིས་ནཱ་ཁྱེར་ཏེ་གི་སྦེ་ཡོད་ཟེར་ཞུ་ནི་ལགས། The National Council also unanimously adopted a strengthened review report on the state of persons with disabilities. The Social and Cultural Affairs Committee presented the report with recommendations to improve the lives of persons with disabilities. Similarly, the National Council adopted the recommendations of compensation-related policies for human and wildlife conflict and crop damage due to natural calamities. The Natural Resources and Environment Committee submitted six recommendations, which include harmonizing existing policies on compensation, strengthening the inter-sectorial task force for collaborative funding initiatives along with a dedicated budget, initiating an insurance scheme, allocating a sustainable compensation budget annually, strengthening the scientific approach of farming to build friendly coexistence, and initiating relocation of isolated settlements under the regular human-wildlife conflict in collaboration with the National Land Commission. The National Council will forward the recommendation to the government. Similarly, the National Council adopted the Budget Appropriation Bill for the financial year 2024-2025 and the Supplementary Budget Appropriation Bill for the financial year 2023-2024. All 23 members present voted in favor of the two bills. The bills will now be returned to the National Assembly for further deliberations. The National Council endorsed the 13th Five-Year Plan following the adoption of the Economic Affairs Committee's five recommendations. The recommendations include the requirement of details on specific plans and program implementation for other sectors such as agriculture and livestock, tourism and mining and manufacturing, among others. Further, the recommendations are on the need to strengthen human resources for the local government, ensuring timely completion of hydropower projects and integrating the 15 billion ngultrum economic stimulus plan into the 13th Five-Year Plan. The recommendations will now be forwarded to the government. This is Deki Lhazom for BBS News. A four-day UNDP Global Research and Development Experimentation Codification Fest is underway in the capital. During the event, participants will exchange experiences and share innovative ideas, knowledge, and solutions for tackling several developmental challenges faced by the world. About 60 innovators and researchers from 53 countries are attending the event. The fest will feature sessions on Bhutan's innovation ecosystem and experimentation in private sector partnerships, amongst others. We have teams here from 53 countries. These are people who have been leading experiments in the circular economy, in digital transformation, in even advancing gender equality, all of these issues which we don't fully know exactly how to achieve the Sustainable Development Goals, but we need to design tests and prototypes on a small scale so that we can learn before we scale up and go big. We're all gathered here in Bhutan to document what we have learned about experimentation in sustainable development. The Royal Insurance Corporation of Bhutan Limited introduced a new medical insurance scheme for referrals to India yesterday. The scheme is aimed at reducing the burden of medical referral expenses in the country. The initiative will cover expenses for up to 150 types of surgeries across 28 states in India. The insurance is designed for Bhutanese citizens and residents who have lived in Bhutan for at least 6 months and who are aged between 18 and 70. The new scheme extends coverage to families as well. A family plan includes coverage for two adults and up to three children. According to RICB, the new insurance will ensure a hassle-free, cashless process, managing payments directly as long as expenses fall within the insured sum. The premium amount is determined by the insured amount, which ranges between 300,000 ngultrum to a million, and age of the insurer. Firstly, the premium is affordable and most importantly is payable in installments la, at your willingness la, at how much you are going to pay la, it depends upon your capacity la. This comprehensive insurance also covers hospital room rent, daily expenses, and medical costs incurred 30 to 60 days before and after hospital stays. Additionally, it includes domestic road ambulance charges and coverage for health expenses incurred at home. For the last 3 years, 787 patients has been referred. If you don't plan properly, then it will drain out the savings or the funds of the individual and family. Our main motive is to help the needy ones, and secondly, we want to lessen the burden of the government actually. Regarding the scope of coverage, he said that while currently focusing on 500 hospitals in India, future plans aims to extend services to Nepal and Thailand. Applications for the insurance can be made online or in person at RICB offices, with additional benefits such as free medical checkups every 2 years. According to the RICB, the government has spent over 500 million ngultrum between 2022 and last year on medical referral cases. Singye Dema, BBS News. The World Health Organization received case of a human infected with avian influenza, also known as bird flu, from West Bengal in India. According to sources, four states in India have already reported cases among poultry. With the risk hovering in the neighboring states, the Bhutan Food and Drug Authority and the National Center for Animal Health are on high alert. The child in West Bengal who caught the virus was admitted to a local hospital with severe respiratory issues. According to the World Health Organization, animal flu viruses can also infect humans. Following the news, the National Center for Animal Health under the Livestock Department is watching the pattern of the disease emerging in the region and globally. So as the incidences of the cases in wildlife, wild birds, as well as domestic bird in Europe and Americas started happening, we have been watching it closely, and as it gradually came it to the Southeast Asia, we have sent out alert to our field offices to especially reinforcing the message on strengthening the biosecurity as well as good farm management practices in their respective jurisdiction. He added that all meat products entering the country is being regulated. Likewise, the Food and Drug Authority said that they are ensuring everything that is imported and exported meets general public consumption quality. The authority also carries out import risk assessments. Authorities also activate border vigilance teams when outbreaks are reported in neighboring towns. We collaborate with Department of Livestock, then we create awareness to the farmers. We tell them that if there's unusual mortality, morbidity in farms, they to report to either to Bhutan Food Drug Authority officials or to Department of Livestock of Extension officials. Meanwhile, the National Center for Animal Health is advising poultry farmers to enhance farm biosecurity. The center says using protective clothing and disinfectant while entering and exiting the farm are some good farm practices. Since the current spread of disease is happening through wild birds, I think it's important that there is a protection that can ensure that wild bird and domestic birds does not come into contact. And definitely we should always restrict illegal or unauthorized entry of other people as well as vehicle into your farm. Some poultry farmers in the bordering areas said they are following farm hygiene practices as advised. अहिलेसम्म त राम्रै छ, यति बिमारहरू पनि आएको छैन। It is good so far. No diseases have been reported. We maintain hygiene on the farm by dipping our feet and washing our hands before entering the farm. We also put on a dress and face mask before entering the farm. मात्रै भित्र पस्छ हामी। यो सडसहरू 3-3 महिना। We are changing the sawdust once every 3 months. We also take the chicken waste from time to time and feed vitamins to chickens. Besides the two staff and the owner who comes to check sometimes, others are not allowed to enter from the gate. त्यहाँदेखि owner sometime आएर हेर्छ। The last outbreak of bird flu in the country was reported in Samtse last year. With additional information from Kiladim in Phuentsholing, Devika Pradhan for BBS News. Hazelnut growers in some districts have faced challenges in maintaining chill hours during winter months. This has led to reduced yields and, in some cases, no fruiting at all. A chill hour is the amount of cold hours a tree needs in winter for flowering and fruit production. However, the Mountain Hazelnuts Venture has been piloting climate grafting to address this issue by adapting hazelnut trees to the changing climate conditions. In this story, we will look at successful hazelnut ventures and growers' anticipation on the nationwide grafting program that aims to speed up nut production. Choni Wangmo from Yakpukang in Mongar began growing hazelnuts when Mountain Hazelnuts Venture first distributed the saplings. The 54-year-old works alone on a nearly 3-acre orchard without any assistance. Choni uses her nephew's previously barren land to plant hazelnut trees. Today, hazelnuts are her primary source of income. She says it has benefited her. The company provided us with saplings and we worked hard. Through the hard work, I have been able to increase my hazelnut production and income. This has benefited both me and the company. If the company had not provided us with hazelnut seedlings, the land would have remained barren. She added that she initially fetched only about 33 ngultrum a kilogram of hazelnuts. Now she earns 100 ngultrum a kilogram. Mountain Hazelnuts Ventures operations head for Lhuentse, Mongar, Trashiyangtse and Upper Trashigang said that Choney's orchard is thriving because of the equal distribution of both male and female varieties. ཏེ་ནཱ་གི་ཨོར་ཅརཌ་ནང་ལས་ཕར་འབད་བ་ཅིན་ང་བཅས་ཧེ་མ་ལས་བཙུགས་བཙུགསཔ་གི་ཤིང་ཨིན་ཟེར་ཞུ་ནི་ལགས། ཏེ། In this orchard, we distributed the initial batch of saplings at the beginning of the venture. Although it is the first batch of saplings, all trees are fruiting well, achieving 100% nut yield. This success is due to the presence of both female and male varieties of trees in the orchard. Meanwhile, some orchards are not fruiting well because they lack both male and female varieties. ད་ང་བཅས་ཀྱི་ཕོ་དང་མོ་ཟེར་ག་ར་རིགས་མ་ཚང་ནི་དེ་གིས་མ་བཏབ་པ་ཨིན་ནི་དེ་གིས། The company began grafting in seven districts in 2022. This year, they expanded to a nationwide climate grafting program across 18 districts to replace non-productive hazelnut varieties with ones better suited to Bhutan's climate. The venture has also trained field officers in all 18 districts. Another grower from Mongar said that after the grafting program, the quality of nuts has improved and trees that previously did not bear fruit have started fruiting. After the successful grafting program, people look at our orchard as an example. After that, other orchards were also grafted. As of now, the trees are flowering and fruiting well. It started fruiting nuts after a year of grafting. Similarly, a farmers' cooperative at Khalong Chiwog in Mongar is reaping benefits from its 20-acre orchard. However, they have not participated in the grafting program yet. Members said they are awaiting results from other grafted orchards before starting the process with their own trees. We are hoping that it benefits the community, and we are brimmed with joy with the growth of the trees. The quantity of nuts is increasing annually, so we are happy. Meanwhile, according to the Mountain Hazelnuts Venture, the aftercare for grafted plant is crucial. As the grafted stem grows, the plastic wrap around it should be loosened. When the stem reaches almost a meter in height, it should be supported to protect it against wind and animals. ཏེ་ལོ་གཉིས་འགྱོ་ཡི་ལགས་ནི་མཐུན་འགྱུར་གྱི་ལས་རིམ་འདི། It has been 2 years since we started the grafting program. Therefore, those trees grafted in 2022 are fruiting nuts. Hereafter, growers need to take care of the grafted plants. The company provides strategies for fruiting, but it is the growers' responsibility to take care of the grafted trees and let them fruit well. འདི་གིས་སྦེ་ཏེ་བདག་འཛིན་འབད་དགོཔ་འདི་ཁག་ཆེ། Today, most of the growers sell their produce to the venture. The company has exported over 8,000 kilograms of hazelnuts to Australia in the past 2 years. Devika Pradhan for BBS News. In football, Samtse FC ran rampant to humble Phuentsholing Heroes FC 5-2 on their own turf earlier this evening. Phuentsholing took the lead in the 18th minute through a Nyima Yuzer header. However, Samtse FC came back strong with Kevin Bryce netting three goals and Dawa Tsering bagging a brace. Martins grabbed Phuentsholing's second with an assist from their goalkeeper, but by then Samtse FC were out of sight. This match served as a real wake-up call for Phuentsholing Heroes FC in their quest to finish in the top four. This completes match week 7, with Paro FC sitting pretty at the top with 19 points. Samtse FC climbed up to third with today's win. The opposite end of the table remains unchanged, with Dhaga United and Tsirang FC occupying the bottom slot. After an exhilarating match, this is what the Phuentsholing Heroes FC head coach had to say about his team's defeat today. We accept la defeat, because ང་བཅས་ཨ་ནེམ་ཅིག་མར་ཇིན་ནང་ལུ་འབད་བ་ཅིན་ང་བཅས་ཀྱིས་གཙོ་བོ་ར་ We accept the defeat. We primarily conceded in counter-attacks. We did not have quality strikers up front. That is what we were lacking. If we had scored the second goal, the match would have been different. ང་བཅས་ཀྱིས་སེ་ཀེནཌ་གོལ་འདི་ང་བཅས་ཀྱིས་བཙུགས་བཙུགསཔ་འབད་བ་ཅིན་འདི་ད་མེཆ་འདི་ཌིཕ་རེནསི་སྦེ་འགྱོ་འགྱོཝ་མས། A recap of the headlines now. Parliament's Public Accounts Committee calls for strategy to tackle annual audit issues. New insurance scheme for medical referrals to India to cover 150 types of surgeries in 28 Indian states. Hazelnut farmers in Mongar see success with nationwide grafting program. In the weather forecast from the NCHM, tomorrow will be mostly cloudy to cloudy with light rain expected over the country. And on Thursday and Friday, cloudy weather with light rain is expected over the country with moderate rainfall over southern and southeastern parts of the country. That is all from the newsroom. For more details and updates, visit bbs.bt and our social media pages. Thank you for watching. Take care and bye-bye. The Department of Surface Transport is undertaking essential re-strengthening and mitigation measures on the Kuri Gongri Bailey Bridge due to a recent rockfall incident at the left abutment site. To prioritize public safety, the bridge's load capacity has been temporarily reduced to 24 metric tons until further notice. The Ministry of Agriculture and Livestock hereby notifies the general public that there are confirmed outbreaks of African swine fever, ASF, at Zawakha, Athang Gewog, under Wangdue Phodrag Dzongkhag, and at Kabisa Gewog, under Punakha Dzongkhag. Following the report of morbidities and mortalities in these farms, the outbreak was confirmed through RT-PCR tests conducted on June 29th, 2024, at National Center for Animal Health, Serbithang. ASF is a highly lethal disease that affects pigs, often leading to significant disruptions in the livelihoods of pig farmers. The ASF outbreaks witnessed in Bhutan are typically a result of the movement of infected pigs and contaminated pigs products and practice of swill feeding. Therefore, we urge the general public and hoteliers to refrain from the illegal importation of pigs and pig products. Report any suspected illegal imports immediately through the toll-free number 1555 BFDA. Despite repeated advocacy and awareness to improve pig farm biosecurity, including better farm management and pig husbandry practices, we have observed that the majority of farms where outbreaks occurred have poor farm biosecurity and inadequate farming practices. It is imperative for pig farmers in the country to safeguard their pig farms and demonstrate due diligence in enhancing the biosecurity of their farms by implementing the following measures. Do not feed kitchen waste and waste from hotels and restaurants to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or through the toll-free number 1244. Additionally, the ministry also urges meat vans plying through the Tsering Wangdue Gasa highways to strictly avoid making any stops at these outbreaks areas to prevent contamination and the spread of the virus. Any person found not adhering to this notification shall be firmly dealt in accordance with the relevant laws of the country. The Department of Agricultural Marketing and Cooperatives informs all interested individuals holding valid trade license and wish to participate as buyer in Cordyceps Auction 2024 are thereby notified to register themselves with the Department of Agricultural Marketing and Cooperative, MOAL, Thimphu. The registration is open till 5th of July 2024. The registration forms can be accessed from www.moal.gov.bt. For registration and any clarification, kindly contact Miss Sonam Yuden, Assistant Economic Development and Marketing Officer at 77678959 during office hours. Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Pelden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wildflowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of this stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. This is one of the domesticated local honeybees known as Apis cerana, generally found in southern central village of Bhutan. Before Ardent Research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. This long established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. Knowing the facts and disadvantages, the R&R Research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The R&R Research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep the honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. བྷྲུཌ་བོགསི་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་འགྱོ་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ལྗང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Game Thinley if there is any trick to handle honeybees like this. ཏེ་ང་བཅས་སེམས་ཅན་གསོ་ད་ལག་ལེན་འཐབ་ཐངས་ཅིག་སེམས་འདྲོག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chamber to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म आज यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Tsipjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. एक साल बस्यो सर यसमा। अहिले 9 दिन मात्रै भएछ। अहिले नयाँ बनाएको। नयाँ बनाएको यो चाहिँ। यो जुन पहिलाकै नौरियो छ, कलर पनि त्यही छ। कसरी चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ। रानी पाउँछ सर। रानी पाउँछ। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। यही। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. The Department of Surface Transport is undertaking essential re-strengthening and mitigation measures on the Kuri Gongri Bailey Bridge due to a recent rockfall incident at the left abutment site. To prioritize public safety, the bridge's load capacity has been temporarily reduced to 24 metric tons until further notice. The Ministry of Agriculture and Livestock hereby notifies the general public that there are confirmed outbreaks of African swine fever, ASF, at Zawakha, Athang Gewog, under Wangdue Phodrag Dzongkhag, and at Kabisa Gewog under Punakha Dzongkhag. Following the report of morbidities and mortalities in these farms, the outbreak was confirmed through RT-PCR tests conducted on June 29th, 2024, at National Center for Animal Health, Serbithang. ASF is a highly lethal disease that affects pigs, often leading to significant disruptions in the livelihoods of pig farmers. The ASF outbreaks witnessed in Bhutan are typically a result of the movement of infected pigs and contaminated pigs products and practice of swill feeding. Therefore, we urge the general public and hoteliers to refrain from the illegal importation of pigs and pig products. Report any suspected illegal imports immediately through the toll-free number 1555 BFDA. Despite repeated advocacy and awareness to improve pig farm biosecurity, including better farm management and pig husbandry practices, we have observed that the majority of farms where outbreaks occurred have poor farm biosecurity and inadequate farming practices. It is imperative for pig farmers in the country to safeguard their pig farms and demonstrate due diligence in enhancing the biosecurity of their farms by implementing the following measures. Do not feed kitchen waste and waste from hotels and restaurants to the pigs. Ensure other kitchen waste that are fed to the pigs are properly cooked before feeding. Prevent domestic pigs from coming into contact with wild pigs. Prevent visitors from entering the farm. Immediately report any suspicious pig deaths, both domestic and wild, to the nearest livestock extension center or through the toll-free number 1244. Additionally, the ministry also urges meat vans plying through the Tsering Wangdue Gasa highways to strictly avoid making any stops at these outbreaks areas to prevent contamination and the spread of the virus. Any person found not adhering to this notification shall be firmly dealt in accordance with the relevant laws of the country. The Department of Agricultural Marketing and Cooperatives informs all interested individuals holding valid trade license and wish to participate as buyer in Cordyceps Auction 2024 are thereby notified to register themselves with the Department of Agricultural Marketing and Cooperative, MOAL, Thimphu. The registration is open till 5th of July 2024. The registration forms can be accessed from www.moal.gov.bt. For registration and any clarification, kindly contact Miss Sonam Yuden, Assistant Economic Development and Marketing Officer at 77678959 during office hours. Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Pelden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་པ་གཞུང་སྐྱོང་ལེགས་ལྡན། གཞུང་སྐྱོང་ལེགས་ལྡན་ཟེར་མི་འདི་གཞུང་གི་སྲིད་བྱུས་དང་ལམ་ལུགས་ཚུ་ལུ་བརྟེན་ཏེ་འབྲུག་མི་རེ་རེ་བཞིན་ལུ་ཁེ་ཕན་དང་དགའ་སྐྱིད་འབྱུང་ནི། གཞུང་གི་ལས་རིམ་ཚུ་དྲང་བདེན་འགན་འཁྲི་ཅན་དེ་ལས་དྭངས་གསལ་གྱི་ཐོག་ལས་འབྲུག་མི་ག་ར་གྲལ་ཁར་གཏོགས་ཏེ་གཞུང་སྐྱོང་ལམ་ལུགས་ཡར་དྲག་གཏང་ནི་ལུ་རྩ་འགེངས་དགོ། ཏེ་གཞུང་གི་འཆར་གཞི་དང་སྲིད་བྱུས་ཚུ་རྒྱལ་ཁབ་མཐའ་དབུས་མེད་པའི་མི་སེར་ཚུ་གིས་ཧ་གོ་ཞིནམ་ལས་ཁྱིམ་གཅིག་ནང་གི་ནང་མི་བཟའ་ཚང་བཟུམ་སྦེ་མནོ་བསམ་གཅིག་སྦེ་བཏང་ལགཔ་གཅིག་ཁར་མཐུད་ཟེར་བའི་དཔེ་བཟུམ་ཐ་དམ་ཚིག་སྤྱི་བོར་བཀུར་ལས་རྒྱུ་འབྲས་ཕམ་མ་བཏབ་སྟེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་འདུན་ཚུ་སྒྲུབ་ནི་ལུ་གཙོ་བོ་བཏོན་དགོཔ་ཨིན། ལགས་ལགས། ད་ལྟོ་གི་སྙན་ཆ་འདི་དང་གཅིག་ཁར་ལུ་ཏེ་རྒྱལ་ཁབ་ཀྱི་ལུང་ཕྱོགས་ཁ་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཚུ་གིས་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་སྐོར་ལས་ཏེ་ཐུགས་ཀྱི་བཞེད་པ་ཅིག་ཡོད་མི་འདི་ཡང་དེམ་ཅིག་སྦེ་ཉན་གསན་ཚར་ཡི་ཟེར་ཞུ་ནི་ཨིན་ལགས། ད་ ད་ད་ལྟོ་བཟུམ་ཅིག་འབད་བ་ཅིན་རྒྱལ་ས་ལྟེ་བ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཏེ་ཉིན་མ་གི་ཆུ་ཚོད་2་ཀྲིག་ཀྲི་བརྡུང་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ཉིན་མ་ཆུ་ཚོད་2་ཀྱི་ལས་རིམ་གྱི་ཐོག་ནང་ལུ་འབད་བ་ཅིན་ཏེ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་རྒྱང་བསྒྲགས་ཞུ་ནི་གི་དུས་ཚོད་ཨིན་པས་ཟེར་ཞུ་ནི། འདི་དང་གཅིག་ཁར་ཏེ་རྒྱང་བསྒྲགས་ཀྱི་ལས་རིམ་འདི་ཚུ་འཕྲོ་མཐུད་དེ་གི་སྦེ་ཏེ་ཕུན་ཚོགས་སྟོབས་རྒྱས་ང་གིས་སྦེ་གོ་རིམ་